ལུ་གནོདཔ་མི་བཀལ་ནི་གི་དོན་ལས་འཆར་གཞི་ཚུ་བརྩམ་དགོཔ་འདུག། ཏེ་ག་དེམ་ཅིག་སྦེ་ཁོང་ར་འཁྱམ་སའི་ས་གོ་ཚུ་ལུ་གནོདཔ་བཀལ་བ་ཅིན་སྲོག་ཆགས་ཚུ་གཞན་མི་ས་གོ་ཚུ་ནང་གནས་སྤོ་འགྱོ་ནིའི་ཉེན་ཁ་འདུག། ནེ་རོག་ཏེ་སེམས་ཅན་ག་བ་བུ་ནི་ཨོམ་ཐ་གི་སྤང་ནི་ཨོམ་སོ་སོ་ག་གནས་སོར་ནི་འདི་ལས་བ་ཉེན་ཁ་ལ་མེད་ལགས། ཏེ་འཁྱམ་ས་ག་ཏེ་ག་ཏེ་ལུ་འཁྱམ་ས་ཨིན་ན་ཏེ་བདག་འཛིན་འཐབ་དགོཔ་ག་དེ་སྦེ་འཐབ་དགོཔ་ཨིན་ན་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ལུ་ཏེ་དཔེ་ཆ་བལྟ་བའི་ཞོར་ཁར་ལུ་ཏེ་ང་བཅས་ཀྱི་ཆེད་ཚན་ཅིག་ཡང་ཡོད་པས་ལགས། སའིནས་ཟེར། ཨ་ནི་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ཏེ་བཏོན་ཚུགསཔ་འོང་ཟེར་བའི་གི་ཏེ་ང་ར་གི་སེམས་ལུ་ཏེ་དེ་སྦེ་མནོ་དོ་ཟེར་ཞུ་ནི་ལགས། ཚེ་དབང་དང་ཁོ་རའི་ཆ་རོགས་ཚུ་གིས་ན་ཧིང་ལས་ཁ་གླིང་དང་བཀང་ལུང་ལུ་ཡོད་པའི་ཚོང་ཁང་དང་ཟ་ཁང་ཚུ་གུ་ལས་ཕར་ཕྱེམ་ལ་གི་པར་ཚུ་སྦྱར་ཏེ་དང་ཐབས་ལམ་མ་འདྲཝ་ཚུ་བཏོན་ཏེ་གོ་བ་བརྡ་སྤྲོད་ཚུ་སྤེལ་ཏེ་ར་ཡོདཔ་ཨིན་མས། ཏེ་ལཊ་ལའུསི་བྷུ་ཊཱན་གློ་རི་འདི་རྒྱལ་སྤྱིའི་རང་བཞིན་ཉམས་སྲུང་ཚོགས་སྡེའི་འོག་ལུ་རབས་ཆད་ནི་གི་ཉེན་ཁ་ཡོད་པའི་ཕྱེམ་ལ་ཅིག་སྦེ་ཐོ་བཀོད་འབད་དེ་ཡོདཔ་ད་ད་རེས་ཕྱེམ་ལ་འདི་ཡང་བཀྲ་ཤིས་གཡང་རྩེ་ལུ་ཡོད་པའི་བུམ་སྡེ་གླིང་རི་དྭགས་སྲུང་སྐྱོབ་ས་གོ་ནང་རྐྱངམ་ཅིག་མཐོང་དོ་ཡོདཔ་ཨིན་མས། ལཊ་ལའུསི་བྷུ་ཊཱན་གློ་རི་འདི་ཡང་རྒྱལ་ཡོངས་ཀྱི་ཕྱེམ་ལ་སྦེ་གཞུང་འབྲེལ་དུ་སྤྱི་ལོ་2012ལུ་ཆ་འཇོག་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། བསམ་རྩེ་ལུ་ཧིན་དུའི་ཆོས་ལུགས་འཛིན་མི་ཚུ་གིས་ད་རེས་ས་ཝན་པུ་ཇ་ཟེར་མི་དུས་སྟོན་འདི་བརྩི་སྲུང་འབད་ཡོདཔ་ད་དེ་ཁར་དད་ཅན་གྱི་མི་སེར་ཚུ་དང་གཅིག་ཁར་བསམ་རྩེ་རྫོང་བདག་གིས་ཡང་གྲལ་ཁར་གཏོགས་ནུག། ཏེ་ས་ཝན་ཟེར་མི་ཧིན་དུའི་ལྷ་འདི་ཡང་ལྷ་དབང་ཕྱུག་ལུ་སྐྱབས་ཞུ་མི་ཚུ་གི་དོན་ལས་རྩ་ཆེ་ཤོས་ཅིག་ཨིན་མས། ཧིན་དུའི་ཆོས་ལུགས་འཛིན་མི་ཚུ་གིས་ཟླཝ་གཅིག་གི་རིང་ས་ཝན་ཟེར་མི་དུས་སྟོན་འདི་བརྩི་སྲུང་འབད་དོ་ཡོདཔ་ད་དེ་སྒང་ཁོང་མང་ཤོས་ཅིག་གིས་ར་གཟའ་མིག་དམར་ཨ་རྟག་ར་བཞེས་སྒོ་ཚུ་མ་བཟའ་བར་སྡོད་དོ་ཡོདཔ་ཨིན་མས། ཏེ་བསམ་རྩེ་ལུ་ཡོད་པའི་ཤི་བ་ལ་ཡ་མན་དིར་གྱི་པཎྜི་ཏ་དང་འཁྲིལཝ་ད་དུས་ཅི་ས་ཝན་གྱི་དུས་སྟོན་འདི་ལོ་19གི་རྒྱབ་ལས་བརྩི་སྲུང་འབད་དོ་ཡོདཔ་ལས་དམིགས་བསལ་གྱིས་ར་ཏེ་གལ་ཆེ་ཤོས་ཅིག་ཨིན་ཟེར་བཤད་ཅི། དེ་གིས་སྦེ་དུས་སྟོན་འདི་ཡང་ཟླཝ་གཉིས་ཀྱི་རིང་བརྩི་སྲུང་འབད་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་5པའི་24གཟའ་ལྷགཔ་ལུ་དྲོ་པ་ཆུ་ཚོད་9དང་སྐར་མ་37ལས་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དམག་སྦྱོང་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་25གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་འབད་ནི་དེ་ལས་ལྷ་སྲུང་གསོལ་ནི་དང་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་6པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་8པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཚོགས་ཀྱི་སློབ་དཔོན་མཆོག་གི་བཀའ་རྒྱ་དང་འཁྲིལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་5པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་དྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་9གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་1790005དང་བསོད་ནམས་ཆོས་འཕེལ་དང་གཅིག་ཁར་17781008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17172677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612015དང་77487283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། ཅེ་ཅེ་ངེ་གེ། ར་བེན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ཉེ་དི། ཡ་ཏོ་ཡ་ཡ། ཉེ་ནི་གི་འདི་ཚེ་ཨིན་ད་ཏོ། ལབ་ད་ནི་མེ། ཁྱོད་ལབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ཉེ་དི་དིམ་ཅི་མེ་བཞག་ད་སེ་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཙི་ཙི་གུ་ནོ་དོ། དེ་སྦེ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོ་ཡི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་ འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་དམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉིན་བདག་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་ས་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་ཡང་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནཱ་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་གཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱི་ཡི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་བདུན་པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་འདི་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་བཞི་པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། ཏེ་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་འདི་ར། ཏེ་སྒྲོལ་མ་ཟེར་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཚུ་ཡང་ད་ཚོ་སྒྲུབ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ཏེ་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་བྱ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་ས་མནོ་བསམ་བཏང་། དེ་མེན་ཟེར་ད་ལྟ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་འདེབས་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་ཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསགས་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་མཆོད་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་བསིལ་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་པའི་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙ་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལམ་བསགས་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་100000གནང་ཡོདཔ་ཨིན་མས། ཏེ་སྒྲོལམ་འདི་བསགས་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་འདི་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། སྤྱིར་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱ་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱ་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་མདངས་སྒྲོལ་མ་ཟེར་ཞུཝ་མས་པ། ཏེ་ཡང་ལོ་ཏེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་ཏེ་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་མཐོ་འདི་ཚུ་རང་གི་རྒྱུད་ལ་སྐྱེས་པ་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས་ལགས། ད་ཨ་ནི་འདི་གཉིས་པ་འདི་ཨིན་མས་ལགས། རྗེ་བཙུན་སྒྲོལ་མ་ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ཏེ་ཨ་ནི་ཏེ་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པ་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12ཡོད་ཟེར་མས། ཕྱག་12འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12ཡོད་མེན་ན་ལགས། རྟེན་འབྲེལ་12འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དག་ཕྱག་12ཕར་བརྗོད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་ཏེ་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དང་འགྲོགས་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དབང་སྡུད་རིག་བྱེད་ལྷ་མོ་ཟེར་ང་བཅས་འབད་བ་ཅིན་རིག་བྱེད་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིག་བྱེད་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་ ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ཏེ་མོ་ལུ་སྒྲུབ་པ་ཅིན་དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་བསྡུ་ཚུགས་མས། ད་དྲུག་པ་སུམ་ཅུ་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ་དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་གྱི་རིགས་རྣམ་པར་འཇོམས་པ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་པ་ཟེར་མི་དོན་དག་ནི་མེན་པར་ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བཞི་གི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་ཏེ་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ཚུ་ག་ར་གིས་ཚུར་གནོད་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོད་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་མས། ནང་དོན་དུ་བལྟ་བ་ཅིན་ཏེ་རང་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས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 ་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་ར་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ར་ཞུཝ་མས་པ་ལགས། ཏེ་ཡང་ཅིན་གཞན་མི་བྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེཝ་ཐོན་པ་ཅིན་ད་ཁོང་མི་ཐོབ་ནི་མས། ཏེ་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞིནམ་ད་ཨ་ནི་སྦེ་སྒྲོལ་ལྗང་ཟེར་མི་གིརིན་ཏཱ་ར་ཟེར་མི་འདི་ཨིན་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡང་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་འགྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་སྦེ་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པ། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་བཟུམ་སྦེ་འདི་ཚུ་ཐོབ་ཚུགས་ཟེར་མས་ལགས། ད་10པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ་ད། ད་གོ་ས་སྦོམ་ཅིག་ཨིན་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཨིན་རུང་སྡུག་བསྔལ། ཕྱུགཔོ་ཨིན་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཟེར་སྨོ་ཟེར་ཨ་ནི་ད་ལྟོ་གི་སྒྲོལ་མ་འདི་10པ་འདི་མྱ་ངན་མེད་པའི་སྒྲོལ་མ་འདི་ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་གཡུལ་ས་ནོར་སྟེར་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ཏེ་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི་ད་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་ཏེ་མས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་སྟེ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་ཅིག་རྒྱུ་ནོར་འདི་ག་ར་ཐོབ་ཚུགས་ཏེ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གིས་ན་བཀྲ་ཤིས་དོན་གྱི་སྒྲོལ་མ་ཟེར་ཐོནམ་ཨིན། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་ཅིག་རུང་རང་གི་དོན་དུ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེད་པར་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕར་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པ་བྱེད་པའི་དོན་དུ་ལུ་ཕྱག་དྲུག་ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས་མོ་ལུ་གསོལ་བ་བཏབ་པ་ཅིན། ད་15་འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོལ་མ་ཟེར་ཞུཝ་ཨིན་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོལ་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་སྟབས་མ་བདེཝ་མེད་པ། བཟའ་ཚང་འདི་ཚུ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་སོགས་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ཏེ་མས། ཏེ་ཨ་ནི་དང་འབད་ནི་འདི་གིས་ཏེ་མོ་ལུ་ཨ་ནི་གསོལ་བ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཡོད་ཟེར་མས་ལགས། ད་16་པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོལ་མ་ཟེར་མས་པ་ལགས། ཡང་ན་སྒྲོལ་མ་འབར་བའི་འོད་ཅན་ཟེར་ཞུཝ་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས་ཡར་ཕར་སོང་། ད་17་པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་འདི་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ཏེ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དེ་མས་ལགས། ད་18་པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ལགས། ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་ཚུ་ད་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་ཌྲགསི་འདི་ཚུ་ཨིན་མས་པ། ཏེ་ཨ་ནི་ཚུ་ག་ར་གིས་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ད་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆི་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེ་ལེ་ཤ་འབད་མི་ཨ་ནི་ཚུ་ཡང་གནོད་མི་ཚུགས་ཟེར་མས་མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19་པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུར་ཁ་གདོན་ལྷ་སྲིན་འདི་ཅིག་གི་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུར་ཁ་གདོན་རིགས་འདི་ཚུ་ག་གིས་ཀླུ་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20་པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོཝ་མས་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏི་རུ་ཇག་སི་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21་པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟོ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་པ་ལས་དེ་ལས་བརྟེན་ཏེ་རང་ནི་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་ནས་འགྱོཝ་ཨིན་ཟེར། དེ་ལུ་ལྟ་ར་མི་ཚུགས་ཞུ་ར་མེད་བསྟི་ར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལཝ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས་གསུངས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལམ་བསག་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་ དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམོ་ཚུ་ཨིན་མས། འདི་ནང་ལུ་བཟོ་རིག་13གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལམ་བསག་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ཨིན་ན་ད་ནཱ་སྒྲོལམ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལམ་སྦེ་འགོ་བཙུགས་སྦེ་ནཱ་འཇམ་ལྷག་འགོ་བཙུགས་ང་བཅས་འདི་གནས་ཚང་ས་འབད་ནི་འདི་གིས་ཏེ་རུ་ནཱ་སྒྲོལམ་སྦེ་འགོ་བཙུགས་ཏེ་གནང་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལས་ལེགས་ཤོམ་སོང་ཡི་ཞུ་ནི། ད་སྒྲོལམ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ཨིན་རུང་རང་སོ་ད་གནམ་མེད་ས་མེད་དེ་དད་པ་དང་དམ་ཚིག་པུ་ར་སྐྱེ་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་ཏེ་སྒྲོལམ་འབད་ནི་འདི་སྒྲོལམ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལམ་བཏང་མ་འོང་མས་ལགས། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོཝ་མས་ལགས། འགོ་དང་པ་ལུ་དམ་པའི་ཆོས་དང་མཇལ་རྒྱུ་ཅིག་སྐྱེ་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེ་འཕོ་ལས་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཟེར་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་ཚེ་མ་ཤི་ཚེ་བར་དུ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རོགས་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ཨ་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་རྫོང་སར་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་འདི་ཏེ་ལྟ་བུ་ད་ལྟོ་ཅིག་འབད་བ་ཅིན་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལམ་སྨོན་ལམ་ང་བཅས་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འདི་བསགས་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་བསགས་པའི་སྐབས་ལུ་ཟད་འགྲོ་འབུམ་17དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་འདི་ཚོགས་པ་གི་ཏི་རུ་ཡོད་ནི་འདི་གིས་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་ཡིད་ཆེས་འོང་ནི་གི་དོན་ལུ་ཅང་ཞུ་ཞུ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་ད་དགེ་བ་མཛད་པའི་གི་ཞིག་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་ཞིག་མ་ཚད་གཞན་ལ་གྲགས་ཟེར་ཨ་ནི་ཁྱབ་བསྒྲགས་བཏང་ནི་མེན། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོག་ཟེར་སླབ་ཨིན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མེན་པ་ཟད་འགྱོཝ་མེན་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་འདི་ང་བཅས་ཚོགས་པ་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ་དགོ། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་ཛི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལེན་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་དེ་ང་བཅས་འབྲུག་པའི་མི་ཐིམ་ཕུག་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་ཁལ་གཅིག་ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་དེ་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བཀལ་མི་དང་ལྕགས་ཚུ་ཡོད་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ར་ཡོད། ཏེ་སྟོང་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲང་མི་ལོ། གསོལ་ཇ་དྲང་མི་ལོ། དེ་ལས་སོ་སོ་དྲང་མི་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་ཉིས་བརྒྱ་རེ་སྟོང་ཕྲག་རེ་རེ་ནི་ཕུལ་མི་ཡོད་པས། ད་ཏེ་ད་འདི་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་ཏེ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་སྒྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་དེ་གིས་མས་པ། ཏེ་ཨ་ནི་འབད་ནི་དེ་གིས་ང་གིས་ད་ཨ་ནི་ལཱ་འདི་ཚུ་སྒྲུབ་འབདཝ་ད་ལུ་ག་ར་སྒྲུབ་ཚུགས་ཅི་གནམ་མེད་ས་མེད་དགའ་ཡི་ཞུ་ནི་ལགས། ཏེ་སྒྲོལམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་ཡུལ་གསར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་སྒྲོལམ་བསག་ནིའི་ལས་རིམ་འདི་ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངལ་རངས་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཚོགས་ཀྱི་སློབ་དཔོན་མཆོག་གི་བཀའ་རྒྱ་དང་འཁྲིལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་འབྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179-300-5དང་བསོད་ནམས་ཆོས་འཕེལ་དང་གཅིག་ཁར་1778-10008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཀ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་འབྲི་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17172677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་1761-201་5དང་77487283་དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་འདི། ཡ་ ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མས། ཁྱོད་སླབ་ད་མི་ཉན་ཡ། ང་ཅིག་འུ་སྡུག་ཅི། སེམས་ཅན་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། ཅེ་ཅེ་ངེ་གེ། ཏན་ཏན་ཡོད་ཅི། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། ཨ་ཙི་ཏན་ཏན་ཏན། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅི་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་རྒྱུད་གྲྭའི་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. རྒྱལ་པོ་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་བལ་པོའི་མཆོད་རྟེན་ལས་དཔེ་བླངས་ཏེ་བཀོད་འདྲ་ཞིང་བྱིན་རླབས་ཆེ་བའི་བྱ་རུང་ཁ་ཤོར་གྱི་མཆོད་རྟེན་འདི་ཡང་བཤད་སྲོལ་ཅིག་ལས་འབད་བ་ཅིན་དུས་རབས་16པའི་སྐོར་ཆ་སྐྱབས་རྗེ་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་མཆོག་གི་དངོས་སློབ་ཐུགས་སྲས་ཡོངས་ཀྱི་གཙོ་བོ་མཁས་དང་གྲུབ་པའི་བདག་ཉིད་རྣལ་འབྱོར་ཆེན་པོ་གྲུབ་ཐོབ་ཀུན་བཟང་རིན་ཆེན་ཡོངས་གྲགས་ལུ་གྲུབ་ཐོབ་ཀུན་བཟང་ཆོས་འཕེལ་གྱི་སློབ་མ་གྲུབ་ཐོབ་108ཀྱི་བརྟག་དཔྱད་ག་ནི་ཡང་མ་བྱས་པར་གྲུབ་ཐོབ་ཆེན་པོའི་གདུང་སྲས་སངས་རྒྱས་བཟང་པོ་ལུ་ངལ་མ་རངས་པར་མཐུ་དང་ནུས་པའི་ཐོག་ལས་འགྲན་བསྡུར་འབད་དེ་གནམ་ལྕགས་ཕབ་སྟེ་འབད་རུང་སྲས་ལུ་གནོད་མ་ཚུགས། ཨིན་རུང་ཡབ་ཀྱིས་བླམ་ལུ་ངོ་ལོག་པའི་ཉེས་པ་ལུ་གཟིགས་ཏེ་བཤགས་སྦྱང་གི་དོན་ལུ་མཆོད་རྟེན་108བཞེངས་བཅུག་པའི་ལོ་རྒྱུས་བཤད་སྲོལ་བཞིན་མོང་སྒར་རྫོང་ཁག་གི་མངའ་འོག་ལུ་ཡོད་པའི་བྱ་རུང་ཁ་ཤོར་གྱི་མཆོད་རྟེན་ཚུ་གྲུབ་ཐོབ་ཚུ་གིས་བཞེངས་གནང་ཡོད་པའི་ལོ་རྒྱུས་འདུག། གཏམ་རྒྱུད་ཅན་གྱི་མཆོད་རྟེན་འདིའི་མཐའ་བསྐོར་ཏེ་ཀ་ལན་ཌུ་ལ་དང་ཌི་ཨན་ཐཱས་ལ་སོགས་པའི་མེ་ཏོག་ཚུ་བཙུགས་ཡོད་པའི་མཐའ་མར་ཉམས་དགའ་བའི་རྩྭ་ཐང་སྔོ་ལྗང་དང་ལྡནམ་ཚུ་གི་སྦུག་ལུ་འབྲུག་རྒྱལ་མཚན་མེ་ཏོག་འགྲེམས་སྟོན་གྱི་ཨིང་སྐད་ཐོག་གི་ངོ་རྟགས་ཅིག་མེ་ཏོག་སྣ་ཚོགས་ཀྱིས་བརྒྱན་ཏེ་འཇའ་ཆི་ཆི་སྦེ་བཟོ་ཡོད་མི་འདི་གཟིགས་ཚུགས། འབྲུག་རྒྱལ་མཚན་མེ་ཏོག་འགྲེམས་སྟོན་ཐེངས་བདུན་པའི་ཡན་ལག་སྦེ་ལམ་འགྱོ་ས་དང་མེ་ཏོག་ལྡུམ་ར་ཚུ་སྨྱོ་མེད་ས་ཆ་ཚུ་ལེགས་བཅོས་ཡར་རྒྱས་བཏང་སྟེ་མཛེས་ཏོག་ཏོ་སྦེ་བཟོ་ཡོད་མི་འདི་གིས་མ་དོ་བར་སྣུམ་འཁོར་མར་ཁུ་བླུག་སའི་ས་གོ་ནང་ལས་ཕར་ཡང་ཀ་ལན་ཌུ་ལ་ལ་སོགས་པའི་མེ་ཏོག་ཚུ་བཙུགས་ཏེ་ཡོད། ག་ཅི་བ་ཡང་བྱ་ཐབས་བདེ་བའི་ས་གོ་དེའི་མཇུག་ལུ་མཆོད་རྟེན་ལྟ་བུའི་མི་ཁ་བྱཝ་མ་ཚད་སེམས་བདེ་བའི་ངང་ལུ་བསྐྱལ་ཐབས་ལུ་མཐོང་ཚུགས་པས་ཟེར་ཞུ་ནི། ལས་རིམ་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ཁྲོམ་སྡེ་གི་ས་གོ་ནང་ལུ། ཐིམ་ཕུག་ཁྲོམ་སྡེ་གི་ས་གོ་ནང་ལུ་རྐང་སྟོང་སྦེ་འགྱོ་མི་ཚུ་གིས་ཉེན་སྲུང་གི་དོན་ལས་ས་འོག་གི་ལམ་གཉིས་བཟོ་སྟེ་ཡོད་མི་དེ་གཡོག་ལེགས་ཤོམ་སྦེ་བཀོལ་མ་ཚུགས་པར་འདུག། སྤུ་ན་ཁ་ལུ་སྦེ་འགོ་འདྲེན་འཐབ་མི་T20ཨམ་སྲུའི་ཀྲི་ཀེཊ་ཀྱི་འགྲན་བསྡུར་ནང་ལས་ཧིཊས་ཀར་ཝ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། ཐིམ་ཕུག་ཁྲོམ་སྡེ་གི་ས་གོ་ནང་ལུ་སྣུམ་འཁོར་ཚུ་རྒྱུན་འགྲུལ་འཐབ་པའི་སྐབས་གྱལ་ནང་སྒུག་དགོཔ་མི་ཐོན་ནི་དང་རྐང་སྟོང་སྦེ་འགྱོ་མི་ཚུ་གི་ཉེན་སྲུང་གི་དོན་ལས་ས་འོག་གི་ལམ་གཉིས་བཟོ་སྟེ་ཡོད་མི་དེ་གཡོག་ལེགས་ཤོམ་སྦེ་བཀོལ་མ་ཚུགས་པར་འདུག། ཏེ་མི་ཚུ་གིས་འབྲུག་རྒྱང་བསྒྲགས་ལུ་སླབ་མི་ནང་ལུ་ས་འོག་གི་ལམ་ཚུ་ལག་ལེན་འཐབ་ངོ་བདེ་ཏོག་ཏོ་མེད་པའི་ཁར་ཉེན་སྲུང་དང་ལྡནམ་སྦེ་ཡང་མིན་ནུག་ཟེར་ཨིན་མས། ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་ཕྱགས་སྙིགས་འཛིན་སྐྱོང་གི་དཀའ་ངལ་དང་གཞན་མི་གནད་དོན་ཚུ་ལས་བརྟེན་ཏེ་ལམ་དེ་ཚུ་ལེགས་ཤོམ་སྦེ་གཡོག་བཀོལ་ནི་ནང་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། ཏེ་དེ་མ་ཚད་ཁྲོམ་སྡེ་གིས་བཀོད་མི་ནང་ལུ་ད་རེས་ཡོད་པའི་ས་འོག་གི་ལམ་ཚུ་ལེགས་བཅོས་འབད་དེ་རྒྱ་སྐྱེད་བཏང་ནི་ནང་ཡང་ལཱ་ཁག་བཏངམ་མས་ཟེར་ཨིན་མས། ས་འོག་གི་ལམ་གཉིསཔོ་དེ་ཡང་རྡོ་འབུམ་ལམ་དང་དེ་བཟོ་སྟེ་ཡོདཔ་ད་དེ་ཡང་ལམ་གཅིགཔོ་དེ་ཆུ་རྩོད་ཁང་གི་འོག་ལུ་དང་སོ་སོ་དེ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་འོག་ལུ་ཡོདཔ་ཨིན་མས། ཏེ་ལམ་གཉིསཔོ་དེ་ཡང་འགྲོ་སོང་དངུལ་ཀྲམ་ས་ཡ་3་བཏང་སྟེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བཟོ་བའི་ཤུལ་མ་སྤྱི་ལོ་2010་ལུ་ཐིམ་ཕུག་ཁྲོམ་སྡེ་ལུ་རྩིས་སྤྲོད་ནུག། ད་རེས་ལམ་དེ་ཚུ་ལག་ལེན་འཐབ་མི་དེ་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ཨིན་མས། ཨ་ཙི་ཅིག་ཨ་ནི་ཁམས་ལུ་སི་སི་འདུག་སྨོ། ཨ་ནི་ཨ་ཙི་ཅིག་ཨ་ནི་ཀི་ལི་ནིང་འབད་བ་ཅིན་སྨོ། ཨ་ནི་པུ་ར་ལུ་ཨ་ནི་ཨ་ལུ་ལུ་མི་སྦོམ་ལུ་ར་པུ་ར་ལུ་ཨ་ནི་སྨོ་ལེགས་ཤོམ་མི་ཤེས། ཨ་ནི་ ཨན་ཌར་ཀོརོ་སིང་འདི་ཨ་ཙི་སེཕ་མིན་འདུག། ཨ་ལུ་འདི་ཚུ་གི་དོན་ལུ་འདི་ཨ་ཙི་ཨན་ཊའི་ཌི་སྦེ་འདུག། ཁམས་ལུ་སི་སི་འདུག། ཆུ་ཆབ་གསང་འདི་ཚུ་ཡང་སྒྲིམ་ནི་མས། དེ་ལས་ཨ་ནི་ཏམ་ཁུ་སྔོ་ཟེ་འདི་ཚུ་གི་ཨ་ནི་བརཌསི་འདི་ཚུ་ཡང་མཐོངམ་མས། ཨ་ནི་མེན་འདི་སེཕ་མིན་འདུག་ཟེར། ང་འདི་ད་རེས་དང་པ་འབད་རུང་སེཕ་མ་མཐོང་ལགས། ཆུ་རྩོད་ཁང་གི་འོག་ལུ་ཡོད་པའི་ལམ་འདི་ཆུ་ཤོག་དང་འདམ་གྱི་དེ་ལས་ཏམ་ཁུའི་ཚིག་རོ་བཟུམ་གྱི་ཕྱགས་སྙིགས་ཚུ་གིས་གང་སྟེ་ཡོདཔ་མ་ཚད་ཉེ་འདབས་ཀྱི་ཆུ་གཡུར་བ་ཚུ་ནང་ལས་ཆར་ཆུ་འདི་ཡང་ལམ་འདི་བདའ་སྟེ་འབབ་དོ་ཡོདཔ་ཨིན་མས། ཏེ་རྐང་སྟོང་སྦེ་འགྱོ་མི་ཚུ་དང་འཁྲིལཝ་ད་ལམ་འདི་ཁར་གློག་མེ་ཚུ་བཙུགས་ཏེ་མེདཔ་ལས་སྟབས་མི་བདེ་བས་ཟེར་བཤད་ཅི། དེ་ལུ་ཁྲོམ་སྡེ་གིས་བཀོད་མི་ནང་ས་འོག་གི་ལམ་བདའ་སྟེ་གློག་མེ་བཙུགས་མི་ཚུ་མི་ཚུ་གིས་ཨརཝ་རྐུ་འབག་དོ་ཡོདཔ་མ་ཚད་མེདཔ་ཡང་བཏང་དོ་ཡོདཔ་ལས་དུས་དང་དུས་སུ་ལུ་ཉམས་བཅོས་འབད་ནི་དང་ཚབ་མ་ཚུ་བཙུགས་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། ད་རུང་མི་ཚུ་གིས་ལམ་འདི་ཚུ་ཕྱགས་སྙིགས་ཀྱིས་གང་སྟེ་འདུག་ཟེར་བའི་ཉོགས་བཤད་བཀོད་མི་གི་ཐད་ཁར་ཁྲོམ་སྡེའི་མཐའ་འཁོར་ལས་ཚན་གྱིས་ས་འོག་གི་ལམ་ཚུ་བདུན་ཕྲག་གཉིས་ཀྱི་བར་ན་ཚར་རེ་ཕྱགས་བདར་རྐྱབ་དོ་ཡོདཔ་ཨིན་མས། དེ་མ་ཚད་ཕྱགས་སྙིགས་ཚུ་བཀག་ནི་གི་དོན་ལས་ན་གཞོན་སྡེ་ཚན་ཅིག་ལུ་ས་འོག་གི་ལམ་ཚུ་ནང་ཚོང་ལཱ་ཡང་འབད་བཅུག་ནུག། ཨིན་རུང་ཕྱགས་སྙིགས་ཀྱི་དཀའ་ངལ་འདི་འཛིན་སྐྱོང་འཐབ་མ་ཚུགས་པའི་ཁར་ཚོང་ལཱ་ཚུ་ཡང་སྒོ་བསྡམ་དགོཔ་ཐོན་ནུག། ཏེ་ཐིམ་ཕུག་ཁྲོམ་སྡེའི་བཟོ་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་ས་འོག་གི་ལམ་གཉིསཔོ་འདི་རྒྱ་སྐྱེད་བཏང་ནི་གི་ཐད་ཁར་ཉེ་འདབས་ལས་ཕར་ཁྱིམ་ཚུ་རྐྱབ་ཡོད་ནི་དེ་གིས་ཐོ་ཕོག་སྟེ་ཡོད་ཟེར་ཨིན་མས། ད་རུང་བཟོ་རིག་འགོ་དཔོན་འདི་གིས་བཤད་མི་ནང་ས་འོག་གི་ལམ་ཚུ་འོས་འབབ་དེ་ཅིག་ར་མེདཔ་ལས་འཁོར་ལམ་གྱི་ཐོག་ཁ་ལས་སྦེ་ཟམ་ཚུ་རྐྱབ་ནི་གི་ཐབས་ལམ་ཚུ་ལུ་ལྟ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། སྒོ་ནོར་ལས་ཁུངས་ཀྱི་འོག་ལུ་ཡོད་པའི་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བ་དང་འཁྲིལཝ་ད་ན་ཧིང་གི་ལོ་རྐྱངམ་ཅིག་ནང་ར་ཏེ་སེམས་ཅན་དང་འབྲེལ་བའི་གི་ནད་གཞི་ཁག་200་མ་ལངམ་ཅིག་ཐོན་ཏེ་ཡོདཔ་ཨིན་མས། ཏེ་སྤྱི་ལོ་2021་དང་2022་ཀྱི་བར་ན་འབད་བ་ཅིན་ནད་གཞི་ཁག་45་ལས་བརྒལ་མ་ཐོན་མས། ཏེ་ད་རེས་རྒྱལ་ཁབ་ནང་ལུ་སྒོ་ནོར་སེམས་ཅན་དང་འབྲེལ་བའི་གི་ནད་གཞི་ཚུ་ཡར་སེང་འགྱོ་སྟེ་ར་ཡོད་རུང་སྒོ་ནོར་གྱི་ཁྱད་ཆོས་པའི་གི་དཀའ་ངལ་འདི་ཡང་ཏེ་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། རྒྱལ་ཁབ་ནང་སྒོ་ནོར་དང་འབྲེལ་བའི་ནད་གཞི་ཚུ་ཡང་ཨེཕ་རི་ཀན་སུའིན་ཕི་བར་དང་ཁ་ཚ་རྐང་ནད་དེ་ལས་ལམ་པི་སི་ཀིན་ཌི་ཟིས་དང་ཆུ་ནད་ཚུ་བརྩིས་ཏེ་གཞན་མི་ནད་གཞི་ཚུ་ཐོན་དོ་ཡོདཔ་ཨིན་མས། ཏེ་ན་ཧིང་སྒོ་ནོར་གྱི་ནད་གཞི་ཚུ་ལས་བརྟེན་སེམས་ཅན་སྟོང་ཕྲག་5་མ་ལངམ་ཅིག་ཤི་ཡོདཔ་ད་དེ་ཚུ་གི་གྲས་ལས་3700་ལྷགཔ་ཅིག་འདི་བྱམོ་ཚུ་ཨིན་མས། དེ་དང་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ད་རེས་རྒྱལ་ཁབ་ནང་སྒོ་ནོར་གྱི་དྲུང་འཚོ་34་ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དུས་ཅི་སྒོ་ནོར་གྱི་དྲུང་འཚོ་བདུན་གྱིས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་ད་རེས་རྒྱལ་ཁབ་ནང་སྒོ་ནོར་གྱི་དྲུང་འཚོ་རྐྱངམ་ཅིག་མེན་པར་སྒོ་ནོར་རྒྱ་སྐྱེད་འགོ་དཔོན་ཚུ་མ་ལངམ་པའི་དཀའ་ངལ་ཡང་ཐོན་དོ་ཡོདཔ་ཨིན་མས། སྤྱི་ལོ་2022་ལོའི་ཞི་གཡོགཔ་གི་གནས་སྡུད་སྙན་ཞུ་དང་འཁྲིལཝ་ད་ན་ཧིང་སོ་ནམ་དང་སྒོ་ནོར་ཞབས་ཏོག་སྡེ་ཚན་ནང་ལས་མི་80་གིས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་གྱིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་འབད་མི་ཅིག་ཨིནམ་ད་དེ་ཡང་བརྒྱ་ཆ་20་དེ་ཅིག་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་སོ་ནམ་དང་སྒོ་ནོར་བློན་པོ་དང་གཅིག་ཁར་ཏེ་རྒྱལ་ཁབ་ནང་ལུ་སྒོ་ནོར་གྱི་དྲུང་འཚོ་མ་ལངམ་མི་གི་དཀའ་ངལ་དང་ད་ལས་ཕར་གཞུང་གི་ཁ་ཐུག་ལས་ཐབས་ལམ་ཚུ་ག་ཅི་ར་བཏོན་དོ་ཡོདཔ་ཨིན་ན་གི་སྐོར་ལས་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ད་རེས་ནངས་པ་ང་བཅས་ར་སྒོ་ནོར་གྱི་དྲུང་འཚོ་འདི་མ་ལངམ་པའི་དཀའ་ངལ་ཐོན་ཏེ་ཡོད་ཟེར་ཨིན་པས་ལགས། ཏེ་དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་མི་རྗེ་གིས་གསུང་གནང་པ་ཅིན་ལགས། ད་ ཏེ་ང་བཅས་ར་རྒྱལ་ཁབ་ཀྱི་མི་རློབས་ཀྱི་བརྒྱ་ཆ་ལས་འབད་རུང་ཡོདཔ་ཅིག་50%ལང་མི་ལགས་ཅིག། ཏེ་ང་བཅས་མི་སེར་སོ་ནམ་པ་དང་ཏེ་འདི་དང་འདྲ་བའི་གི་ཏེ་ཡོདཔ་ཅིག་སོ་ནམ་པ་80%་90%གིས་ཏེ་སྒོ་ནོར་འཚོ་སྐྱོང་འཐབ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་སྒོ་ནོར་འདི་ཏེ་ང་བཅས་ར་གྲོང་གསེབ་ཀྱི་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་ཅན་གྱི་ཏེ་མཐུན་རྐྱེན་ཅིག་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་གནས་སྟངས་ནང་བཟུམ་འབད་བ་ཅིན་ཏེ་ང་བཅས་ར་སྒོ་ནོར་གྱི་གནས་སྟངས་འདི་སྒོ་ནོར་འཚོ་སྐྱོང་གི་གནས་སྟངས་འདི་གནམ་མེད་ས་མེད་དཀའ་ཐུབ་ཅན་ཅིག་དཀའ་ངལ་ཅན་ཅིག་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་དང་པ་ཏེ་ད་སྒོ་ནོར་གྱི་རིགས་ག་ར་ནང་ནད་གཞི་ཐོན། ད་ཨ་ནི་གི་ད་སྒོ་ནོར་སེམས་ཅན་རིགས་ཐབས་ག་ར་ལུ་ནད་གཞི་ཨ་ནི་བཟུམ་སྦེ་དཀའ་ངལ་ཐོན་སྡོད་པའི་གི་ནམ་དུས་ཁར་ར་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་སྒོ་ནོར་གྱི་གྲུང་ཚོགས་ཏེ་ཁྱད་ཆོས་འདི་གནམ་མེད་ས་མེད་དཀོན་དྲགས་སྦེ་སྡོད་སྦེ་ཏེ་གནམ་མེད་ས་མེད་དཀའ་ཐུབ་སྦོམ་ཅིག་ར་བྱུང་དོ་ཟེར་ཞུ་ནི་ལགས། ད་སྒོ་ནོར་གྱི་གྲུང་ཚོགས་ད་ཁྱད་ཆོས་འདི་ཡོདཔ་ཅིག་15་16དེམ་ཅིག་ཨིན་མས་ལགས། ཏེ་དེ་ལས་སྒོ་ནོར་གྱི་གྲུང་ཚོགས་སྤྱིར་བཏང་ཡང་ཏེ་ང་བཅས་བསྡོམས་ཀྱིས་43དེ་ཅིག་ལས་བརྒལ་མེད་ས་འདི་གི་ནང་ལས་ཏེ་ད་བདུན་ཕྲག་གཉིས་དེ་ཅིག་གི་སྔོན་མ་ལས་ར་ཏེ་སྒོ་ནོར་གྲུང་ཚོགས་བཞི་དེ་ཅིག་ཏེ་དགོངས་ཞུ་གི་ཡི་གུ་བཙུགས་ཏེ་ཡོདཔ་ད་ལུ་ང་བཅས་ལྷན་ཁག་ལུ་འདི་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ད་སྒོ་ནོར་གྱི་གྲུང་ཚོགས་དང་གྲུང་ཚོགས་ཁྱད་ཆོས་འདི་ཚུ་རྐྱངམ་ཅིག་མེན་པར་ཏེ་ང་བཅས་ར་རྒེད་འོག་ནང་ལས་ཕར་མི་སེར་གྱི་ཞབས་ཏོག་ཞུ་མི་གི་སྒོ་ནོར་འགོ་དཔོན་སྒོ་ནོར་རྒྱ་སྐྱེད་འགོ་དཔོན་འདི་ཚུ་ཡང་གནམ་མེད་ས་མེད་ཏེ་ད་རེས་མར་གྱངས་ཁ་མར་བབས་འགྱོ་སྟེ་གིས་སྦེ་ཏེ་རྒེད་འོག་ལེ་ཤ་ཅིག་ནང་ང་བཅས་སྒོ་ནོར་རྒྱ་སྐྱེད་འགོ་དཔོན་བཀྲམ་སྤེལ་འབད་མ་ཚུགས་པར་བཏང་མ་ཚུགས་པར་སྦེ་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་དཀའ་ཐུབ་བྱུང་སྟེ་ཡོད་ཟེར་ཞུ་ནི་ལགས། ལགས། ད་མི་སེར་ཚུ་ལུ་ད་དེ་བཟུམ་གྱི་སྒོ་ནོར་གྱི་ཤི་རྐྱེན་བྱུང་ཨ་ནི་འབདཝ་ད་ལུ་ད་སོ་ནམ་ལྷན་ཁག་གི་ཁ་ཐུག་ལས་རྒུད་འཐུས་དང་ཨ་ནི་བཟུམ་གྱི་སྲིད་བྱུས་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། སྔོན་མ་ཨ་ཙི་རེ་ཏེ་ད་ཨེན་ཌོ་མེནཊ་ཕཱནཌ་ཟེར་ནང་ལས་ཏེ་རྒུད་འཐུས་ཟེར་མེན་པར་སེམས་གསོ་བཟུམ་ཅིག་གི་ནེམ་རེ་སྤྲོད་སྲོལ་འདུག་ལགས། དེ་ཚུ་མ་དངུལ་གཞི་བཙུགས་འབད་མི་ཚུ་ག་ར་རྫོགས་ནེམ་སྦེ་སྦེ་ཏེ་ད་ལྟོ་ཡོད་རུང་མེད་རུང་ཏེ་ང་བཅས་ར་མི་སེར་འདི་ཚུ་ལུ་གྱོང་གུད་སྦོམ་སྦེ་ར་ཕོག། སྟབས་མ་བདེཝ་སྦོམ་སྦེ་དཀའ་ཐུབ་སྦོམ་སྦེ་ར་ཐོནམ་ད་ལུ་ད་རུང་མི་དབང་མངའ་བདག་རིན་པོ་ཆེ་གི་ཞབས་ལས་སྐྱིད་སྡུག་རེ་གནང་སྟེ་འདུག་ལགས། ད་ཨ་ནི་མེན་པའི་གི་ཏེ་གཞུང་གི་ཁ་ཐུག་ལས་འདི་ད་ལྟོ་ཏེ་རྒུད་འཐུས་ཀྱི་ཐད་ཁར་འབད་བ་ཅིན་ཏེ་ག་ནི་ཡང་ཕུལ་ནི་གི་ལམ་ལུགས་མིན་འདུག་ཟེར་ཞུ་ནི་ལགས། ཏེ་ད་ད་རེས་གཞུང་གིས་ཏེ་ང་བཅས་ཅིག་ང་བཅས་ར་སྔོན་མ་གི་སྲོལ་ཡོད་མི་གི་ཨེན་ཌོ་མེནཊ་ཕཱནཌ་ཟེར་མི་གི་ཨ་ནཱ་ལས་ཏེ་ཨ་ནི་སེམས་གསོ་འདྲ་བའི་གི་རྒུད་འཐུས་ཆུང་ཀུ་རེ་སྤྲོད་ནི་གི་ཨ་ནི་གི་དོན་ལུ་ཏེ་མ་རྩ་ཨ་ཙི་གཞི་བཙུགས་འབད་བའི་སྒང་ཡོད་ལགས། མ་པ་བསྡོམས་ཀྱིས་ང་བཅས་ཐེར་འབུམ་1་ས་ཡ་700དེ་ཅིག་འབོ་བའི་གི་ནང་ལས་ཏེ་ད་ལྟོ་ཏེ་ང་བཅས་ས་ཡ་93དེ་ཅིག་ལས་བརྒལ་འགྱོ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འགྱོཝ་ད་ལུ་ཏེ་གཅིག་ཨ་ནི་མས་ལགས། གཅིག་འདི་ང་བཅས་ར་ཉེན་བཅོལ་གྱི་ཏེ་ཚེ་སྲོག་ཉེན་བཅོལ་ཟེར་ད་ཨིན་ཤུ་རེནསི་གི་ནེམ་གྱི་ཐོག་ལས་འབད་ཞིནམ་ལས་ཏེ་མི་སེར་འདི་ཚུ་ལུ་དེ་བཟུམ་གྱི་གོ་སྐབས་ཅིག་ཕུལ་ནི་གི་ནེམ་ཡོདཔ་ད་ལུ་ཏེ་ད་ཨིན་ཤུ་རེནསི་འདི་ང་བཅས་ར་ནཱ་ནོར་གྱི་གྱངས་ཁ་ལས་འབད་རུང་ཉུང་དྲགས། དེ་ལས་འདི་བཟུམ་སྒོ་ནོར་གྱི་སེམས་ཅན་གཞན་འདི་ཚུ་འབད་རུང་གྱངས་ཁ་ཉུང་དྲགས། ཏེ་ད་སོ་ནམ་གྱི་འབད་བ་ཅིན་ས་གཞི་རྒྱ་ཆུང་ཀུ་སྦེ་འབད་ནི་གི་ཏེ་ད་ལོ་ལྟར་གྱི་ཨ་ནི་སྔོན་མ་ཚུ་རྟིང་ལས་ཏེ་ད་ཨ་ནི་ཉེན་སྲུང་གི་མ་དངུལ་ཐོབ་ནི་གི་དོན་ལུ་སྔོན་མ་ཕར་ཉེན་བཅོལ་གྱི་འཐུས་བཙུགས་དགོ་པས་ལགས། ད་ཨ་ནི་འཐུས་བཙུགས་ནི་འདི་ད་ཨ་ཙི་ཅིག་ཚད་གཞི་སྦོམ་སུ་ཅིག་ཕོག་འོང་པའི་སྒང་ལས་ཏེ་ང་བཅས་ར་མི་སེར་འདི་ཚུ་གིས་འདི་སྤྲོད་མི་ཚུགས་པས་ཟེར་ཞུ་ནི། ཨ་ནི་འབད་ནི་གི་གཞུང་གི་ཁ་ཐུག་ལས་ཏེ་ད་ང་བཅས་ར་གོང་ཚད་བགོ་བཤའ་གི་ཐོག་ལས་འབད་ཞིནམ་ལས་ཏེ་ད་མི་སེར་གྱིས་སྤྲོད་ཚུགས་མི་ཅིག་མི་སེར་གྱིས་སྤྲོད། དེ་གི་ལྷག་ལུས་འདི་ཏེ་གཞུང་གིས་སྤྲོད་ནི་གི་དོན་ལུ་ཏེ་འདི་ཚུ་ང་བཅས་ད་རུང་ང་བཅས་ར་མཐུན་ལམ་ཡོད་པའི་གི་ཏེ་ད་ལས་འགུལ་ལས་སྣ་དང་དེ་ལས་ཏེ་ད་གྲོགས་རམ་བྱིན་མི་གི་ཏེ་རྒྱལ་སྤྱི་གི་ལས་སྣ་འདི་ཚུ་ནང་ལས་ཕར་ཏེ་དེ་གི་གྲོགས་རམ་རེ་འཚོལ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་གནད་དོན་ངོ་མ་འདི་ར་ད་སྒོ་ནོར་གྱི་གྲུང་ཚོགས་མ་ལང་པའི་དཀའ་ངལ་འདི་ཨིན་པས་ལགས། གཞུང་གི་ཁ་ཐུག་ལས་ཡང་ན་ལྷག་པར་དུ་སོ་ནམ་ལྷན་ཁག་གི་ཁ་ཐུག་ལས་འདི་ཚུ་སེལ་ནི་གི་ཐབས་ལུ་ག་དེ་སྦེ་ར་ཕྱག་ལཱ་གནང་དོ་ག་ཅིག། ཏེ་སྒོ་ནོར་གྱི་གྲུང་ཚོགས་ཟེརཝ་ད་ལུ་ཏེ་ཉིན་གྲངས་གཅིག་གཉིས་ཅིག་ཟླ་ངོ་གཅིག་གཉིས་ཅིག་ལོ་གཅིག་དང་གཉིས་ཏེ་སྦྱོང་བརྡར་འབད་འབད་ཏེ་གྲུང་ཚོགས་མི་བཏུབ་པས་ལགས། ཏེ་ང་བཅས་ར་མི་གི་གྲུང་ཚོགས་བཟུམ་སྦེ་ར་ལོ་ལྔ་ལྔ་དྲུག་དྲུག་རེ་ཏེ་ད་དཔེ་ཆ་ཤེས་ཡོན་སྦྱང་སྟེ་གིས་སྦེ་ཏེ་ད་གྲུང་ཚོགས་འབད་དགོ་པས། དེ་ལས་འདི་ལས་བརྒལ་ཏེ་གིས་སྦེ་ཏེ་ད་རུང་ཁྱད་ཆོས་ཀྱི་སྦྱོང་བརྡར་ལེ་ཤ་འབད་འབད་ཏེ་དེ་སྦེ་འབད་དགོཔ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་འཇམ་ཏོང་ཏོ་སྦེ་དཀའ་ངལ་སེལ་ནི་གི་ཐབས་ལམ་འདི་མིན་འདུག་ཟེར་ཞུ་ནི་ལགས། ད་སྒོ་ནོར་གྲུང་ཚོགས་ཅིག་དགོངས་ཞུ་བྱཝ་ད་དེ་གི་ཚབ་མ་བཙུགས་ནི་འདི་ཏེ་འཇམ་ཏོང་ཏོ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ད་ཡུན་བརྟན་གྱི་དོན་ལུ་ཏེ་ང་བཅས་ར་ནཱ་ད་ལྷན་ཁག་གི་ཏེ་ད་མི་སྟོབས་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ལས་ཏེ་ང་བཅས་ཞི་གཡོག་ལྷན་ཚོགས་དང་དེ་བཟུམ་སྦེ་ང་བཅས་ར་རྒྱལ་གཞུང་གཙུག་ལག་སློབ་ཁང་གི་ཁ་ཐུག་ལས་ཏེ་ད་ང་བཅས་ར་མ་འོངས་པའི་གི་གྲུང་ཚོགས་སྦྱོང་བརྡར་འབད་ནི་གུ་ཏེ་བརྩོན་ཤུགས་བསྐྱེད་དགོ་པའི་གི་སྐོར་ལས་ང་བཅས་དེ་སྦེ་ར་གསོལ་འདེབས་ཞུ་སྟེ་ཡོད་ཟེར་ཞུ་ནི་ལགས། ད་རེས་གནས་སྐབས་ཀྱི་དཀའ་ངལ་སེལ་ནི་གི་དོན་ལུ་ཏེ་ང་བཅས་ད་ལ་ལུ་ཅིག་རུང་དགོངས་ཞུ་ལོ་གྲངས་ཚང་སྟེ་གིས་སྦེ་གཡོག་ནང་ལོ་གྲངས་ཚང་སྟེ་གིས་སྦེ་དགོངས་ཞུ་འབད་དེ་བཞུགས་མི་འདི་ཚུ་ཏེ་ག་ཅི་ལོ་ལོག་སྟེ་གིས་སྦེ་ཏེ་ད་ང་བཅས་ར་ཁག་འབག་གི་ཏེ་ཀོན་ཊེཀ་གི་ནེམ་ནང་སྦེ་ཏེ་བྱོན་གནང་ཟེར་གསོལཝ་བཏབ་དོ་ཟེར་ཞུ་ནི་ལགས། ཏེ་དེ་ལས་བརྒལཝ་ད་ཏེ་ང་བཅས་ར་ ལ་ལུ་ཅིག་གནམ་མེད་ས་མེད་ཁྱད་ཆོས་སྦྱོང་བརྡར་མ་དགོ་པར་གཡུས་སྒོ་ནང་ལས་ཕར་དཔེར་ན་ང་བཅས་ར་སྒོ་ནོར་གྱི་སོན་བཀྲམ་སྤེལ་ཁབ་རྐྱབ་ནི་འདི་ཚུ་གི་ཐད་ཁར་ཡོདཔ་ད་འདི་གནམ་མེད་ས་མེད་སྦྱོང་བརྡར་ནེམ་འབད་མི་དགོ་པས། ཏེ་ཨ་ནི་ནང་རོགས་སྒེར་སྡེ་གི་ཁ་ཐུག་ལས་འདི་གི་ཏེ་སྦྱོང་བརྡར་དུམ་གྲ་རེ་འབད་ཞིནམ་ལས་ཏེ་སྤྲོ་བ་སྐྱེ་མི་ཡོད་དེ་འབད་རུང་ཏེ་ང་བཅས་ར་གཡུས་སྒོ་ནང་ལས་ཕར་ན་གཞོན་འདི་ཚུ་སྤྲོ་བ་སྐྱེ་མི་ཡོད་དེ་འབད་རུང་ཏེ་ཨ་ནི་བཟུམ་མའི་གི་སྦྱོང་བརྡར་རེ་ཕུལ་ཞིནམ་ལས་ཏེ་འདི་གི་ཞབས་ཏོག་འདི་ཏེ་འཕྲོ་མཐུད་དེ་ཕུལ་ནི་གི་ཏེ་ལས་འགུལ་འདི་ཚུ་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། བསམ་རྩེ་ལུ་ཧིན་དུའི་ཆོས་ལུགས་འཛིན་མི་ཚུ་གིས་ད་རེས་ས་ཝན་པུ་ཇ་ཟེར་མི་དུས་སྟོན་འདི་བརྩི་སྲུང་འབད་ཡོདཔ་ད་དེ་སྒང་དད་ཅན་གྱི་མི་སེར་ཚུ་དང་གཅིག་ཁར་བསམ་རྩེ་རྫོང་བདག་གིས་ཡང་གྲལ་ཁར་གཏོགས་ནུག། ཏེ་ས་ཝན་ཟེར་མི་ཧིན་དུའི་ལྷ་འདི་ཡང་ལྷ་དབང་ཕྱུག་ལུ་སྐྱབས་ཞུ་མི་ཚུ་གི་དོན་ལས་རྩ་ཆེ་ཤོས་ཅིག་ཨིན་མས། ཧིན་དུའི་ཆོས་ལུགས་འཛིན་མི་ཚུ་གིས་ཟླཝ་གཅིག་གི་རིང་ས་ཝན་ཟེར་མི་དུས་སྟོན་འདི་བརྩི་སྲུང་འབད་དོ་ཡོདཔ་ད་དེ་སྒང་ཁོང་མང་ཤོས་ཅིག་གིས་ར་གཟའ་མིག་དམར་ཨ་རྟག་ར་བཞེས་སྒོ་ཚུ་མ་བཟའ་བར་སྡོད་དོ་ཡོདཔ་ཨིན་མས། ཏེ་བསམ་རྩེ་ལུ་ཡོད་པའི་ཤི་བ་ལ་ཡ་མན་དིར་གྱི་པཎྜི་ཏ་དང་འཁྲིལཝ་ད་དུས་ཅི་ས་ཝན་གྱི་དུས་སྟོན་འདི་ལོ་19གི་རྒྱབ་ལས་བརྩི་སྲུང་འབད་དོ་ཡོདཔ་ལས་དམིགས་བསལ་གྱིས་ར་གལ་ཆེ་ཤོས་ཅིག་ཨིན་ཟེར་བཤད་ཅི། དེ་གིས་སྦེ་དུས་སྟོན་འདི་ཡང་ཟླཝ་གཉིས་ཀྱི་རིང་བརྩི་སྲུང་འབད་ནི་ཨིན་མས། ཨ་རྟག་འབད་བ་ཅིན་རང་ལུགས་ཀྱི་མདའ་རྩེད་འགྲན་བསྡུར་ཚུ་བཞེས་སྒོ་མ་འདྲཝ་ཚུ་དང་གཅིག་ཁར་མདའ་རྩེདཔ་དང་ཞབས་ཁྲ་རྐྱབ་མི་དེ་ལས་ལྟདམོ་བལྟ་མི་ཚུ་འཛོམས་ཏེ་སྤྲོ་སྟོན་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ཨིན་མས། ཨིན་རུང་བཀྲ་ཤིས་སྒང་ཁ་གླིང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ས་ཨིན་པ་ཅིན་བྱ་ཡི་རིགས་བལྟ་མི་ཅིག་གིས་ལཱཌ་ལའུསི་བྷུ་ཊཱན་གློ་རི་ཟེར་མི་རྒྱལ་ཡོངས་ཀྱི་ཁྱིམ་ལཱའི་སྐོར་ལས་གོ་བ་སྤེལ་ནི་གི་གོ་སྐབས་ལེན་ཏེ་འདུག། ཏེ་དེ་ཡང་བྱ་ཡི་རིགས་བལྟ་མི་ཅིག་ཨིན་མི་ཚེ་དབང་ནོར་བུ་གིས་རས་རྐྱང་ཚུ་ལག་ལེན་འཐབ་སྟེ་མདའ་རྩེདཔ་དང་ལྟདམོ་བལྟ་མི་ཚུ་ལུ་ཁྱིམ་ལཱ་འདི་རྩ་ཆེ་ཧིང་དང་ཉམས་སྲུང་འབད་དགོ་པའི་གི་སྐོར་ལས་གོ་བརྡ་ཚུ་སྤེལ་ནུག། ཉིནམ་གཅིག་གི་འགྲན་བསྡུར་འདི་ནང་མདའ་རྩེདཔ་20ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཚེ་དབང་ནོར་བུ་དང་ཁོ་རའི་ཆ་རོགས་ཚུ་གིས་དེ་ཁར་འཛོམས་མི་ཚུ་ལུ་ཁྱིམ་ལཱ་འདི་གི་དགེ་བ་དང་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གོ་བ་བརྡ་སྤྲོད་ཚུ་འབད་ནུག། ཏེ་ལཱཌ་ལའུསི་བྷུ་ཊཱན་གློ་རི་ཟེར་མི་རྒྱལ་ཡོངས་ཀྱི་ཁྱིམ་ལཱ་འདི་འགོ་དང་པ་ར་ན་ཧིང་ཁ་གླིང་དང་ཡུན་ཧྥུ་ལ་གི་བར་ན་ས་གནས་སོ་སྐོམ་ལུ་མཐོང་ཡོདཔ་ཨིན་མས། ཏེ་གནས་ས་གི་ས་གོ་ཅིག་ག་ཏེ་ག་ཏེ་འདི་ག་ཅི་སྦེ་ཁག་ཆེཝ་ཨིན་ན་བདག་འཛིན་ག་དེ་སྦེ་འཐབ་དགོཔ་ཨིན་ན་འདི་མཁྱེན་དགོཔ་འདུག། ད་གཉིས་པ་ཟེརཝ་ད་ཨ་ནི་སེམས་ཅན་ལས་བརྟེན་ཏེ་སྦེ་ཏེ་ང་བཅས་འབྲུག་རྒྱལ་ཁབ་ལུ་ག་ཅི་ཕན་ཐོགས་ཚུགས་ག་འདི་གོ་བརྡ་སྤྲོད་སྤེལ་ཚུགས་ནི་མས་ཟེར་ཞུ་ནི། ད་འདི་བཟུམ་སྦེ་ཏེ་ན་གཞོན་ཚུ་འདི་ལུ་ཏེ་འདི་བཟུམ་སྦེ་ལྷབ་སྦྱང་འབད་ནི་སྤྲོ་བ་ཡོད་པ་ཅིན་ཏེ་འདི་གནས་ས་གི་ས་གོ་ཅིག་ཤེས་དགོ་པས་ལགས། འདི་ག་ཏེ་ག་ཏེ་རང་རྐྱང་ཤེས་པ་མི་བཏུབ་པས་ཟེར། འདི་ཏེ་མི་མང་ལུ་ཕན་ཐོགས་ནི་མས་ཟེར། ཏེ་ཨ་ནི་འབད་ཞིནམ་ལས་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ཨོམ་ཨེ་ཏེ་ནི་རང་ག་ས་ཁོངས་ས་གནས་ཧང་ཏེ་ཅམ་ཨོ་ཐ་ནང་ག་རང་ཏེ་ནི་འཆར་གཞི་བརྩམ་ནི། ང་བཅས་ཀྱི་ནགས་ཚལ་ནང་ལས་ཕར་ཡོད་པའི་སྲོག་ཆགས་ཀྱི་རིགས་ཚུ་ལུ་གནོདཔ་མི་བཀལ་ནི་གི་དོན་ལས་འཆར་གཞི་ཚུ་བརྩམ་དགོཔ་འདུག། ཏེ་ག་དེམ་ཅིག་སྦེ་ཁོང་ར་འཁྱམ་སའི་ས་གོ་ཚུ་ལུ་གནོདཔ་བཀལ་བ་ཅིན་སྲོག་ཆགས་ཚུ་གཞན་མི་ས་གོ་ཚུ་ནང་གནས་སྤོ་འགྱོ་ནིའི་ཉེན་ཁ་འདུག། ནི་རོགས་ཏེ་སེམས་ཅན་ག་བ་བུ་ནི་ཨོམ་ཐ་གི་སྤང་ནི་ཨོམ་སོ་སོ་ག་གནས་སོར་ནི་དེ་ལས་ག་བ་ཉེན་ཁ་ལ་མེད་ལགས། ཏེ་འཁྱམ་ས་ག་ཏེ་ག་ཏེ་ལུ་འཁྱམ་ས་ཨིན་ན་ཏེ་བདག་འཛིན་འཐབ་དགོཔ་ག་དེ་སྦེ་འཐབ་དགོཔ་ཨིན་ན་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ལུ་ཏེ་དཔེ་ཆ་བལྟ་བའི་ཞོར་ཁར་ལུ་ཏེ་ང་བཅས་ཀྱི་ཆེད་ཚན་ཅིག་ཡང་ཡོད་པས་ལགས། སའིནསི་ཟེར། ཨ་ནི་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ཏེ་བསྟན་ཚུགསཔ་འོང་ཟེར་བའི་གི་ཏེ་ང་ར་གི་སེམས་ལུ་ཏེ་དེ་སྦེ་མནོ་དོ་ཟེར་ཞུ་ནི་ལགས། ཚེ་དབང་དང་ཁོ་རའི་ཆ་རོགས་ཚུ་གིས་ན་ཧིང་ལས་ཁ་གླིང་དང་བཀང་ལུང་ལུ་ཡོད་པའི་ཚོང་ཁང་དང་ཟ་ཁང་ཚུ་གུ་ལས་ཕར་ཕྱེམ་ལ་གི་པར་ཚུ་སྦྱར་ཏེ་དང་ཐབས་ལམ་མ་འདྲཝ་ཚུ་བཏོན་ཏེ་གོ་བ་བརྡ་སྤྲོད་ཚུ་སྤེལ་ཏེ་ར་ཡོདཔ་ཨིན་མས། ཏེ་ལཱཌ་ལའུསི་བྷུ་ཊཱན་གློ་རི་འདི་རྒྱལ་སྤྱིའི་རང་བཞིན་ཉམས་སྲུང་ཚོགས་སྡེའི་འོག་ལུ་རབས་ཆད་ནི་གི་ཉེན་ཁ་ཡོད་པའི་ཕྱེམ་ལ་ཅིག་སྦེ་ཐོ་བཀོད་འབད་དེ་ཡོདཔ་ད་ད་རེས་ཕྱེམ་ལ་འདི་ཡང་བཀྲ་ཤིས་གཡང་རྩེ་ལུ་ཡོད་པའི་བུམ་སྡེ་གླིང་རི་དྭགས་སྲུང་སྐྱོབ་ས་གོ་ནང་རྐྱངམ་ཅིག་མཐོང་དོ་ཡོདཔ་ཨིན་མས། ལཱཌ་ལའུསི་བྷུ་ཊཱན་གློ་རི་འདི་ཡང་རྒྱལ་ཡོངས་ཀྱི་ཕྱེམ་ལ་སྦེ་གཞུང་འབྲེལ་དུ་སྤྱི་ལོ་2012ལུ་ཆ་འཇོག་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐའི་ལེནཌ་གི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡ་གི་ཨོ་ལིམ་པིག་ཚོགས་སྡེའི་ཡོངས་ཁྱབ་ཞལ་འཛོམས་ཐེངས་42པའི་ནང་ལུ་གྲལ་ཞུགས་གནང་ནུག། ཏེ་མི་དབང་རྒྱལ་པོའི་སྲས་མཆོག་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་ཨིནམ་ད་ཞལ་འཛོམས་འདི་ཡང་གཟའ་ཉིམ་གི་ཚེ་འགོ་འདྲེན་འཐབ་ཡོདཔ་ཨིན་མས། ཞལ་འཛོམས་འདི་ནང་ལུ་ཐའི་ལེནཌ་གི་འགོ་དཔོན་དང་ཨེ་ཤི་ཡ་གི་རྒྱལ་ཡོངས་ཨོ་ལིམ་པིག་ཚོགས་པ་ཚུ་གི་ངོ་ཚབ་དེ་ལས་རྒྱལ་སྤྱིའི་ཨོ་ལིམ་པིག་ཚོགས་པའི་འགོ་དཔོན་དང་རྒྱལ་སྤྱིའི་རྩེད་རིགས་ཚོགས་པ་ཚུ་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་ཀྱི་སྐབས་ལུ་ཀུ་ཝེཊ་གི་རྒྱལ་པོའི་སྲས་ཤེག་ཏ་ལཱལ་ཕ་ཧཱད་ཨལ་ས་བཱ་མཆོག་འདི་ཨེ་ཤི་ཡ་གི་ཨོ་ལིམ་པིག་ཚོགས་སྡེའི་གཙོ་འཛིན་གསརཔ་སྦེ་བཙག་འཐུ་གྲུབ་ནུག། དེ་བཟུམ་སྦེ་མི་དབང་རྒྱལ་པོའི་སྲས་མཆོག་གིས་གཟའ་སྤེནམ་གི་ཚེ་ཨེ་ཤི་ཡ་གི་ཨོ་ལིམ་པིག་ཚོགས་སྡེའི་བཀོད་ཚོགས་ཀྱི་ཞལ་འཛོམས་ནང་ཡང་གྲལ་ཞུགས་གནང་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲས་མཆོག་གིས་རྩེད་རིགས་ཚོགས་པ་མ་འདྲཝ་ཚུ་གི་འགོ་དཔོན་ཚུ་དང་གཅིག་ཁར་རྩེད་རིགས་གོང་འཕེལ་གྱི་དོན་ལས་འོས་འབབ་ཀྱི་མཉམ་འབྲེལ་དང་གནད་དོན་མ་འདྲཝ་ཚུ་གི་སྐོར་ལས་གསུང་གྲོས་ཚུ་གནང་ནུག། སྤུ་ན་ཁ་ཀླད་ཀྱི་ཐང་ཀྲི་ཀེཊ་རྩེད་ཐང་ནང་སྦེ་ཏེ་འགོ་འདྲེན་འཐབ་མི་T20ཨམ་སྲུའི་ཀྲི་ཀེཊ་ཀྱི་འགྲན་བསྡུར་ནང་ལས་ཧིཊས་ཀར་བ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ད་རེས་མཐའ་དཔྱད་རྩེད་འགྲན་ནང་ལུ་སྡེ་ཚན་དེ་གིས་བདེ་ཆེན་ཆོས་གླིང་གི་ན་གཞོན་སྡེ་ཚན་དེ་རན་31གིས་ཕམ་བཏང་ཡོདཔ་ཨིན་མས། ཧིཊས་ཀར་བ་གིས་འགོ་ཐོག་ལུ་བེ་ཊིང་རྐྱབ་ནི་སྦེ་གདམ་ཁ་རྐྱབ་མི་དང་བསྟུན་རན་113བཟོ་ཚུགས་ནུག། ཨིན་རུང་བདེ་ཆེན་ཆོས་གླིང་ན་གཞོན་སྡེ་ཚན་གྱིས་རན་81ལས་བརྒལ་བཟོ་མ་ཚུགས་པས། ཏེ་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་འགྲན་བསྡུར་དེ་ནང་ལུ་རྫོང་ཁག་དྲུག་ནང་ལས་རྩེད་འགྲན་པ་112ཡོད་མི་སྡེ་ཚན་བརྒྱད་ཀྱིས་དོ་འགྲན་འབད་ནུག། དེ་ནང་ལས་རྩེད་འགྲན་པ་དྲག་ཤོས་14གདམ་ཁ་རྐྱབ་སྟེ་ICC Women's T20གི་གོ་སྐབས་རྩེད་འགྲན་གྱི་དོན་ལས་དགེ་ལེགས་ཕུག་ལུ་ཡོད་པའི་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་ཟླ་ངོ་གཅིག་གི་རིང་སྦྱོང་བརྡར་ཚུ་བྱིན་ནི་ཨིན་མས། ཏེ་ICC Women's T20གི་གོ་སྐབས་རྩེད་འགྲན་འདི་ཤུལ་མ་གི་ཟླ་མཇུག་ཁར་ལུ་མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཇ་པཱན་གྱི་ལྷོ་ནུབ་ས་གནས་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ས་རུད་ཆད་དེ་སྦེ་མི་དག་པ་ཅིག་བསད་དེ་ཡོདཔ་མ་ཚད་ལ་ལུ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གིས་སྙན་ཞུ་དང་འཁྲིལ་བ་ཅིན་དབང་འཛིན་ཚུ་གིས་མི་ཁྲི་ཕྲག་ལས་བཅད་མི་ཚུ་ཁོང་ར་གི་ཁྱིམ་ནང་ལས་ས་གནས་གཞན་ཁར་འགྱོ་དགོཔ་སྦེ་སླབ་ཡོདཔ་མ་ཚད་སྲོག་སྐྱབས་ཀྱི་དོན་ལུ་ཡང་དམག་མི་ཚུ་བཏང་སྟེ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་འཛམ་གླིང་གི་ས་གནས་ཁག་ཚུ་ནང་ལུ་ཨ་རྟག་དང་མ་འདྲ་བའི་ཆརཔ་རྐྱབ་སྟེ་ཡོད་པའི་ས་གནས་ཚུ་གི་གྲས་ལས་གཅིག་ཇ་པཱན་ལུ་ཨིན་མས། ཅུ་མཚོ་གླིང་གི་ཕུ་ཀུ་ཨོ་ཀ་དང་ཨོའི་ཏ་རྫོང་སྡེ་ཚུ་ནང་ཉེན་ཁ་ཆེ་སུ་ཡོདཔ་སྦེ་ཉེན་བརྡ་འབད་ནུག། ཏེ་ཀིའུ་ཤུ་ལུ་ཕུ་ཀུ་ཨོ་ཀ་དང་ས་ག་དེ་ལས་ཨོའི་ཏ་རྫོང་སྡེ་ཚུ་ནང་ལུ་ཆུ་ལ་ལུ་ཅིག་ཆུ་རུད་ཐོན་ཏེ་ཡོདཔ་ད་ལ་ལུ་ཅིག་ཆུ་རུད་ཐོན་ས་ས་སྦེ་ཡོདཔ་ཨིན་མས། ཏེ་དབང་འཛིན་ཚུ་གིས་རྫོང་སྡེ་དེ་ཚུ་གི་ས་གནས་ཁག་ཚུ་ནང་ལུ་ས་རུད་ཆད་ནི་གི་ཉེན་བརྡ་ཡང་འབད་ནུག། དེ་བཟུམ་སྦེ་ཧོན་ཤུ་གི་ཧི་རོ་ཤི་མ་རྫོང་སྡེ་ནང་ལུ་ཡང་མི་སེར་ཚུ་ཁྱིམ་གྱི་སྟེང་ཐོག་ལུ་སྡོད་དགོཔ་སྦེ་སླབ་སྟེ་ཡོདཔ་ཨིན་མས། སྲུང་སྐྱོབ་ལྷན་ཁག་གིས་བཀོད་མི་ནང་སྲོག་སྐྱབས་ཀྱི་ལཱ་ནང་ཆ་རོགས་འབད་ནི་གི་དོན་ལས་དམག་མི་ཚུ་ཡང་བཏང་སྟེ་ཡོད་ཟེར་ཨིན་མས། ཏེ་NHK རྒྱང་བསྒྲགས་ལས་སྡེ་དང་འཁྲིལ་བ་ཅིན་ཧེ་མའི་ཟླཝ་ནང་ལས་ཆརཔ་མ་ཆད་པར་རྐྱབ་མི་དེ་གིས་ཆུ་གྱལ་ཁོང་རའི་ཚད་གཞི་ལས་བརྒལ་ལུས་དོ་ཡོདཔ་མ་ཚད་གྱལ་ནི་ཡོད་པའི་ས་ཆ་ལེ་ཤ་ཅིག་གུ་ལས་ས་རུད་ཆད་དེ་ཡོདཔ་ཨིན་མས། ཏེ་སྤྱི་ལོ་2017གྱི་སྤྱི་ཟླ་བདུན་པའི་ནང་ལུ་ཡང་ལུང་ཕྱོགས་དེ་ཚུ་ནང་ཆརཔ་ཤུགས་སྦེ་རྐྱབ་སྟེ་མི་བཅུ་ཕྲག་ལས་བཅད་དེ་བསད་ཡོདཔ་ཨིན་མས། དེ་བཟུམ་སྦེ་རྒྱ་གར་ལུ་ཡང་བྱང་ཕྱོགས་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་མི་དེ་གིས་མི་22ལུ་ཤི་རྐྱེན་བྱུང་ཡོདཔ་མ་ཚད་ས་རུད་དང་ཆུ་རུད་ཚུ་ཡང་ཐོན་དོ་ཡོདཔ་ཨིན་མས། ཏེ་བདུན་ཕྲག་ངལ་གསོ་གི་སྐབས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ད་རེས་སློབ་གྲྭ་ཚུ་ཡང་སྒོ་བསྡམས་ཏེ་ཡོདཔ་ད་ཧི་མ་ཅལ་པྲ་དེཤ་དང་ཨུ་ཏྲ་ཁཱནཌ་མངའ་སྡེ་ཚུ་ནང་ལུ་ཡང་དབང་འཛིན་ཚུ་གིས་མི་ཚུ་དོན་དག་མེད་པར་ཁོང་རའི་ཁྱིམ་གྱི་ཕྱི་ཁར་མ་ཐོན་ཟེར་སླབ་སྟེ་ཡོདཔ་ཨིན་མས། ཏེ་བྱང་ཕྱོགས་མངའ་སྡེ་པན་ཇབ་དང་ལྡི་ལི་དེ་ལས་ཨུ་ཏྲ་ཁཱནཌ་ཚུ་གི་ཁྲོམ་ཚུ་ནང་ལས་ཕར་ཡང་ཆུ་རུད་ཐོན་ཏེ་ཡོདཔ་ཨིན་མས། ད་རུང་དབང་འཛིན་ཚུ་གིས་ནིའུ་ལྡི་ལི་ལུ་ཆརཔ་གི་ཚད་འདི་ཧེ་མའི་ལོ་ཚུ་དང་ཕྱདཔ་ད་མཐོ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐིམ་ཕུག་ཁྲོམ་སྡེ་གི་ས་གོ་ནང་ལུ་རྐང་སྟོང་སྦེ་འགྱོ་མི་ཚུ་གི་ཉེན་སྲུང་གི་དོན་ལས་ས་འོག་གི་ལམ་གཉིས་བཟོ་སྟེ་ཡོད་མི་དེ་གཡོག་ལེགས་ཤོམ་སྦེ་བཀོལ་མ་ཚུགས་པར་འདུག། སྤུ་ན་ཁ་ལུ་སྦེ་འགོ་འདྲེན་འཐབ་མི་T20ཨམ་སྲུའི་ཀྲི་ཀེཊ་གི་འགྲན་བསྡུར་ནང་ལས་ཧིཊས་ཀར་ཝ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་ལྔ་པའི་24གཟའ་ལྷགཔ་ལུ་དྲོ་པ་ཆུ་ཚོད་9དང་སྐར་མ་37ལས་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་25དེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་འབད་ནི་དེ་ལས་ལྷ་སྲུང་གསོལ་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་འདུན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་འདུན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཚོགས་ཀྱི་སློབ་དཔོན་མཆོག་གི་བཀའ་རྒྱ་དང་འཁྲིལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་དྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29ཡི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179030005དང་བསོད་ནམས་ཆོས་འཕེལ་དང་གཅིག་ཁར་17780008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་མཐུད་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་འབྲི་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17172677དང་མཁོ་སྒྲུབ་འགོ་དཔོན་དང་གཅིག་ཁར་178495100ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི་དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176115དང་77487257283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། 1128། ར་བེན་1121མས་ཙེམ་ཙེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅི། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། 1128། ཨིན་ཅི་ཅི་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གི་ཤེས་ཡོན་ལེགས་བསྒྱུར་གྱི་བཅའ་ཁྲིམས་2022ཅན་མི་དགོངས་དོན་དང་འཁྲིལ་ཧེ་མ་ང་བཅས་ར་གི་རྒྱལ་ཁབ་ནང་ལུ་ལྷན་ཁག་10ཡོད་མི་འདི་ད་རེས་ལྷན་ཁག་དགུ་དགུ་ཕབ་སྦེ་ཞིནམ་ཕྱག་ལཱ་ཚུ་གནང་བའི་བསྒང་ར་ཡོད་ཟེར་ཞུ་ནི། འདི་ཚུ་གི་གྲས་ལས་ལྷན་ཁག་གཅིག་འདི་བཟོ་གྲྭ་དང་ཚོང་ལས་ལཱ་གཡོག་ལྷན་ཁག་འདི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ལྷན་ཁག་འདི་གི་སྐོར་ལས་དྲིས་ལན་འབད་ནི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ལྷན་ཁག་གི་དྲུང་ཆེན་བཀྲ་ཤིས་དབང་མོ་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ད་ནཱ་གིས་ང་ར་གི་ཁ་ཐུག་གི་ལས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྤྱི་ལོ་2023འགོ་བཙུགསཔ་ཅིག་ར་ང་བཅས་ར་ལྷན་ཁག་འདི་ཚུ་གི་མིང་འདི་ཚུ་ཡང་སོར། དེ་ལས་ཡིག་ཚང་ནང་ཕྱག་ལཱ་གནང་ཐངས་ཀྱི་རིམ་པ་འདི་ཚུ་ཡང་བསྒྱུར་བཅོས་འབད་དེ་གི་སྦེ་ཡོད་ཟེར། ཨིན་རུང་ཡང་ད་རེས་ཀྱི་བར་ན་འབད་རུང་ཡང་མི་གིས་ལེགས་ཤོམ་སྦེ་ཧ་མི་གོ་བས་ཟེར་ལགས། ཨ་ནི་འབདཝ་ད་དང་པ་ར་ངེ་གི་ཁ་ཐུག་ལས་དྲི་བ་འདི་དང་པ་ར་ནཱ་ལས་ལྷན་ཁག་གི་ངོ་སྤྲོད་ཅིག་དང་ད་རེས་བཟུམ་ཅིག་འབད་བ་ཅིན་ཕྱག་འགན་ཅིག་ག་ཅི་བཞེས་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག་ལགས། ཏེ་ལྷན་ཁག་གི་མིང་བཟུམ་ཅིག་འབད་བ་ཅིན་མིང་འདི་ཡང་གསརཔ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཟེར་Ministry of Industry, Trade, Commerce and Employment ཨིན་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ད་སྔོན་མ་འབད་བ་ཅིན་ང་བཅས་ལྷན་ཁག་གི་10འདི་དེ་ལས་ལས་ཁུངས་དང་ལས་སྡེ་འདི་ཚུ་ཕར་ཚུར་བརྡབ་སྦེ་ཏེ་གཞི་བསྒྱུར་འབད་ཞིནམ་ཏེ་ལྷན་ཁག་དགུ་དགུ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ལྷན་ཁག་ད་ཏེ་ང་ར་གིས་ཕྱག་ཞུ་མི་གི་ལྷན་ཁག་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་འོག་ལུ་ཏེ་ལས་ཁུངས་དང་ལས་སྡེ་10དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཡང་ཏེ་སྔོན་མ་འབད་བ་ཅིན་ལཱ་གཡོག་དང་མི་སྟོབས་ལྷན་ཁག་གི་འོག་ལས་ཨ་ནི་གི་འོག་ལས་ལས་ཁུངས་གཉིས་དང་དེ་ལས་སྔོན་མ་བསྟན་རྒྱས་ལྷན་ཁག་ལས་ཀྱི་འོག་ལས་ཡོད་པའི་གི་ལས་ཁུངས་ཁག་དག་པ་ཅིག་དང་དེ་ལས་བརྒྱུད་འབྲེལ་ལྷན་ཁག་ནང་ལུ་ཡོད་མི་གི་ལས་ཁུངས་དེ་ལས་བིག་མ་ཟེར་མི་ཅིག་དེ་ལས་རོགས་གཙུག་སྡེ་རོགས་རང་དབང་ཡོད་མི་ཏེ་གཉིས་གསུམ་དེ་ཅིག་ག་ར་བསྡོམས་སྦེ་འབདཝ་ད་ལུ་ད་རེས་ཨ་ནི་ལྷན་ཁག་གསརཔ་གི་འོག་ལུ་ལས་སྡེ་དང་ཏེ་ལས་ཁུངས་10དེ་ཅིག་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་རེས་ང་བཅས་ར་ལོ་རྒྱུས་ཅིག་ག་ཅི་ར་ཐོན་འབད་རུང་ཧེ་མ་ཤེས་ཡོན་ལེགས་བསྒྱུར་གྱི་བཅའ་ཁྲིམས་འདི་འགོ་མ་བཙུགས། ལྷན་ཁག་འདི་ཚུ་ལ་ལུ་མཉམ་སྡེབ་སྦེ་ལ་ལུ་ཕྱི་གསལ་ནང་གསལ་རྐྱབ་སྦེ་སྦེ་སོ་སོ་ཕྱེ་སྟེ་གི་སྦེ་གསརཔ་སྦེ་འགོ་མ་ཕྱེ་བའི་གི་ཧེ་མ་ལོ་རྒྱུས་ཅིག་ག་ཅི་སྡོད་ཡི་ཟེར་བ་ཅིན་ང་བཅས་ར་གཞུང་གི་གཙུག་སྡེ་འབད་རུང་ལྷན་ཁག་འབད་རུང་འདི་ཚུ་བར་ན་མཉམ་འབྲེལ་ལེགས་ཤོམ་མིན་འདུག་ཟེར། ལཱ་འབདཝ་ད་ལུ་དྭངས་གསལ་མིན་འདུག་ཟེར། འགན་འཁྲི་གི་རིམ་པ་འདི་ཚུ་ལེགས་ཤོམ་སྦེ་སྤྱོད་མ་ཚུགསཔ་ལས་བརྟེན་ཏེ་གི་སྦེ་ང་བཅས་ར་མི་མང་གི་ཞབས་ཏོག་སྤྲོད་ནི་ནང་ལུ་ཐོ་ཕོག་པའི་གི་ལོ་རྒྱུས་འདི་ཚུ་དེ་སྦེ་ར་ཤེས་ནི་ཡོད་ཟེར་ལགས། ཏེ་སྙན་ཞུ་འདི་ཚུ་ནང་ཡང་དེ་སྦེ་ར་ཐོན་ཏེ་གི་སྦེ་འདུག། ཨ་ནི་འབདཝ་ད་ད་རེས་ལྷན་ཁག་འདི་གཞི་བསྒྱུར་གྱི་རིམ་པ་དང་འཁྲིལ་ཏེ་གི་སྦེ་ད་རེས་གསརཔ་སྦེ་འགོ་བཙུགས་འབདཝ་ད་ལུ་ནཱ་གི་ལྷན་ཁག་གི་འོག་ལུ་ཨིནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ལས་ཁུངས་ར་ཁག་བདུན་བརྒྱད་ཅིག་དེ་གུ་དབང་འཛིན་གཉིས་གསུམ་ཅིག་འབདཝ་ད་ལུ་ཁག་10དེ་ཅིག་འདུག་ཟེར་ལགས། ཨ་ནི་འབདཝ་ད་འགན་ཁུར་ཡང་ལྗིད་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། འགན་ཁུར་གྱི་སྐོར་ལས་མ་ཞུ་བའི་གི་སྔོན་མ་ལགས། ནཱ་གིས་གསུང་དོ་བཟུམ་སྦེ་ཨིན་ལགས། ང་བཅས་གཞི་བསྒྱུར་དང་ལེགས་བསྒྱུར་འབད་དགོ་མི་གཙོ་བོ་གཅིག་འདི་ཏེ་ང་བཅས་ལྷན་ཁག་དང་ལས་སྡེ་འདི་ཚུ་སྔོན་མ་ཕྱག་ལཱ་གནངམ་ད་ལུ་རང་རང་སོ་གི་རྐྱངམ་གཅིག་ཏེ་མཉམ་འབྲེལ་གྱི་ཐོག་ལས་ཨ་ཙི་ཅིག་ལེགས་ཤོམ་སྦེ་འགྱོ་མ་བཏུབ། ཏེ་ཨ་ནི་འབདཝ་ད་ལུ་ཏེ་ཐབས་ལམ་འདི་ད་རེས་ཀྱི་གསརཔ་འདི་ཅིག་ག་ཅི་ཡོད་ག་ཟེར་བ་ཅིན་ཏེ་ང་བཅས་ཀྱི་ང་བཅས་ཞི་གཡོགཔ་ནང་ཨིན་པ་ཅིན་རུང་གཙོ་བོ་གཙོ་བོ་ར་ཨ་ནི་ཞི་གཡོགཔ་གི་ནང་ལས་རུང་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཨིན་མས་པ་ལགས། ཏེ་ཨ་ནི་གི་འོག་ལས་དོ་རུང་ང་བཅས་ཀྱིས་སྡེ་ཚན་སྡེ་ཚན་བཟོ་ཞིནམ་ཏེ་ཁོང་ཏེ་དྲུང་ཆེན་བཞི་ཏེ་མཉམ་འབྲེལ་དྲུང་ཆེན་ཟེར་ཞུཝ་མས་ལགས། Coordinating Secretary ཟེར་ལགས། ཏེ་ཨ་ནི་བཟུམ་གྱི་ཁོང་བཞི་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཡང་རུང་སྡེ་ཚན་བཞི་གུ་ང་བཅས་དབྱེ་བ་ཕྱེ་སྟེ་གི་ལགས། གཅིག་འདི་སྡེ་ཚན་གཅིག་འདི་ང་བཅས་དཔལ་འབྱོར་གྱི་ཏེ་གོང་འཕེལ་འགྱོ་ནི་གི་ དེ་ལས་དཔལ་འབྱོར་གྱི་སྡེ་ཚན་ཅིག། དེ་ལས་མི་སྡེ་གི་སྡེ་ཚན་ཅིག། དེ་ལས་ང་བཅས་སྲུང་སྐྱོབ་ཀྱི་སྡེ་ཚན་ཅིག་དང་གཞུང་སྐྱོང་གི་སྡེ་ཚན་སྦེ་འབདཝ་ད་ལུ་སྡེ་ཚན་ཁག་བཞི་སྦེ་ཏེ་ཁོང་གིས་མཉམ་འབྲེལ་གྱིས་ཏེ་འགོ་འདྲེན་འཐབ་མི་གི་བཟུམ་སྦེ་རུང་སོ་སོ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དཔལ་འབྱོར་གྱི་བཟུམ་ཅིག་འབད་བ་ཅིན་ང་བཅས་ལྷན་ཁག་བཞི་འདི་དཔལ་འབྱོར་གྱི་འོག་ལུ་ཚུདཔ་ཨིན་ཟེར་ཞུ་ནི། དེ་དང་འདྲཝ་སྦེ་ད་གཞན་དང་གཞན་རུང་ཨ་ནི་སྦེ་སྡེ་ཚན་བཟོ་སྟེ་གི་ཡོད་ཟེར། ཏེ་ང་བཅས་ཀྱི་སྡེ་ཚན་འདི་ནང་ལུ་ང་ར་གི་ལྷན་ཁག་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་སྡེ་ཚན་ནང་ཚུད་འོང་ཟེར་ཞུ་ནི་ལགས། ད་ལཱ་དང་ཨ་ནི་གི་འགན་ཁུར་ཞུ་དགོཔ་ཅིག་འབད་བ་ཅིན་ད་སྔོན་མ་བ་ལྷག་སྟེ་གི་ད་ཨ་ནི་གཟིགས་ཏེ་འབད་དེ་འབད་རུང་ར་ལས་ཁུངས་དང་ལས་སྡེ་ཏེ་ལེ་ཤ་ཁ་ལེ་ཤ་ཏེ་གཅིག་ཁར་བསྡོམས་སྦེ་འབདཝ་ད་ལུ་ཏེ་འགན་ཁུར་འདི་དང་འཁྲིལ་འཁྲིལཝ་གིས་གནམ་མེད་ས་མེད་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་གཞུང་གི་གཙུག་སྡེ་འབད་རུང་ལྷན་ཁག་འབད་རུང་ག་ཅི་ར་འབད་རུང་དོན་མཐར་ཐུག་ནི་ལུ་རྒྱལ་ཁབ་ནང་ལུ་ཕྱག་ལཱ་ག་ཅི་ར་གནང་རུང་ལེགས་ཤོམ་འགྱོ་དགོ་པ་ཅིན་གཅིག་འདི་མི་མང་གི་ཞབས་ཏོག་འདི་ཨིན་པས་ཟེར་ལགས། ད་རེས་གཙུག་སྡེ་འདི་ཚུ་གཞི་བསྒྱུར་སྦེ་ལེགས་བསྒྱུར་གྱི་ཕྱག་ལཱ་ཐེམ་ཐེ་ཁ་ལས་ཕར་གནང་འབདཝ་ད་ད་རེས་ནཱ་བཟོ་གྲྭ་དང་ཚོང་ལས་ལས་མི་ལས་ཁུངས་ལཱ་གཡོག་ལྷན་ཁག་གི་ནང་ཨིནམ་བཟུམ་ཅིག་འབད་བ་ཅིན་མི་མང་གི་ཞབས་ཏོག་གི་རིམ་པ་འདི་ཚུ་ནང་ལུ་ཁེ་ཕན་ཅིག་ག་དེ་སྦེ་བྱུང་སྟེ་ཡོད་ག་ཟེར་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ཡོདཔ་ཅིག་ཟླ་ངོ་ལྔ་དེ་ཅིག་ཡར་སོ་ནུག། ཨ་ནེམ་ཅིག་གི་ནང་འཁོད་ནང་ཚོར་དགོ་ནི་མེད་པ་ལགས། ད་ལེགས་བསྒྱུར་གནང་མི་དང་གཞི་བསྒྱུར་གནང་མི་དེ་གིས་ཁེ་ཕན་ཨ་ནི་བྱུང་དོ་ཟེར་མི་ཅིག་ག་ཅི་གསུང་ནི་ཡོད་ལགས། ད་མི་མང་གི་ཞབས་ཏོག་ལེགས་ཤོམ་སྦེ་བྱིན་ནི་གི་དེ་ལས་ལེགས་བཅོས་ག་དེ་དྲག་དྲག་འབད་ནི་གི་འདི་ད་སྔོན་མ་ལས་ར་རུང་བརྩོན་ཤུགས་བསྐྱེད་དེ་ག་ར་འདུག་ཟེར་ཞུ་ནི་ལགས། ད་ཨིན་རུང་ར་ད་རེས་ཀྱི་ད་ག་ར་རུང་འབྲེལ་བ་ཡོད་པའི་གི་ལས་སྡེ་ལས་ཁུངས་འདི་ཚུ་གཅིག་ཁར་འབག་འོང་སྦེ་འབདཝ་ད་ལུ་ཧེང་སྐལ་ར་མཉམ་འབྲེལ་འདི་ལེགས་ཤོམ་འགྱོ་དོ་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ང་ར་གི་ལྷན་ཁག་གི་འོག་ལུ་ཞུ་དགོཔ་ཅིག་འབད་བ་ཅིན་ད་རུང་ལས་ཁུངས་འདི་ཚུ་ད་མིང་དང་སྦྲགས་ཏེ་ཞུ་བ་ཅིན་ད་ཚོང་འབྲེལ་ལས་ཁུངས། དེ་ལས་བཟོ་གྲྭ་ལས་ཁུངས། དེ་ལས་ཏེ་ང་བཅས་བརྡ་དོན་དང་བརྡ་བརྒྱུད་དབང་འཛིན། དེ་ལས་རྡོ་དོན་དང་ཉོ་ཆ་དབང་འཛིན། དེ་ལས་བརྡ་བརྒྱུད་བཟོ་གྲྭ་གསར་གཏོད་བློ་རིག་འབྱུང་གནས་ཟེར་མི་ཨ་ནི་འདི་ཀི་རི་ཨེ་ཊིབ་ཨིན་ཌསི་ཊི་རི་དང་དེ་ལས་ཨིན་ཊེ་ལེག་ཅུ་ཨལ་པོརོ་པར་ཊི་གི་ཨིན་མས་པ་ལགས། དེ་དང་འདྲཝ་སྦེ་ང་བཅས་ཀྱི་འབྲུག་གི་གནས་ཚད་ལས་ཁུངས་འདི་ཚུ་ཡང་གཅིག་ཁར་ཨ་ནི་གི་འོག་ལུ་ཚུད། དེ་ལས་ལས་མི་སྔོན་མ་གི་དེ་ལས་མི་ལས་ཁུངས་དང་ལཱ་གཡོག་ལས་ཁུངས། དེ་ལས་ང་བཅས་གཅིག་འདི་ལྟ་བཤལ་ལས་ཁུངས་འདི་ཚུ་ཡང་ཏེ་གཅིག་ཁར་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་འདི་ད་སྔོན་མ་གི་ལཱ་གཡོག་ལྷན་ཁག་གི་འོག་ལུ་ཡོད་པའི་གི་ཏེ་ལཱ་གཡོག་ལས་ཁུངས་འདི་འདི་ནང་ལུ་འོག་ལུ་འདི་ཡོད་པ་ལགས། འདི་ནང་ལུ་འདི་ལཱ་གཡོག་ལྷན་ཁག་སྡོད་པའི་སྐབས་འདི་ལུ་ཏེ་ང་བཅས་ལག་རྩལ་བྱིན་ནི་གི་དེ་ལས་ཨ་ནི་ང་བཅས་ཀྱི་ཨ་ནི་ལས་ཁུངས་འདི་ཡང་ཏེ་གཅིག་ཁར་སྦེ་འབད་འབདཝ་ད་ལུ་འདི་ག་འདི་ག་དེ་སྦེ་སྡོད་དགོ་ཟེར་བ་ཅིན་ཏེ་ང་བཅས་སཔ་ལའི་སའིཌ་ཟེར་སླབ་ནི་འདུག་པ་ལགས། ད་ཅི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་མཐའ་མཇུག་ལུ་མི་ངོམ་གཅིག་གིས་ད་ལཱ་གཡོག་ཐོབ་ནི་གི་དོན་ལས་ཏེ་ལག་རྩལ་བྱིན་ནི་གི་རང་གི་ལྕོགས་གྲུབ་བཟོ་ནི་གི་ཏེ་ལཱ་གཡོག་འདི་ཚུ་གོ་སྐབས་ལེན་ནི་གི་ཏེ་རང་གི་ལྕོགས་གྲུབ་བཟོ་ནི་གི་ད་གཅིག་ཁར་ཏེ་ལཱ་གཡོག་ཏེ་སཔ་ལའི་སའིཌ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་རེས་ཏེ་ལཱ་གཡོག་ལས་ཁུངས་འདི་ད་ཨ་ནི་བཟོ་གྲྭ་ཁྲི་ཁང་གི་དང་དེ་ལས་ཚོང་འབྲེལ་ལས་ཁུངས་དང་དེ་ལས་ལྟ་བཤལ་ལས་ཁུངས་དང་ཨ་ནི་ཚུ་གཅིག་ཁར་བསྡོམས་སྦེ་འབདཝ་ད་ལུ་ཏེ་མང་ཤོས་ར་ད་ཌི་མཱནཌ་སའིཌ་ནང་ལས་ཡར་སོ་ཡི་ཟེར། ཏེ་ཌི་མཱནཌ་སའིཌ་ལས་བཟོ་དགོ་མི་འདི་ད་གཡོག་གི་གོ་སྐབས་བཟོ་དགོ་པས་ལགས། ད་གཡོག་ལག་རྩལ་བྱིན་དེ་ལས་ཏེ་ཨ་རོགས་གཡོག་འཚོལ་མི་འདི་ཚུ་ལག་རྩལ་དང་ལྕོགས་གྲུབ་འདི་ཚུ་བྱིན་སྦེ་དོ་རུང་གཡོག་གི་གོ་སྐབས་མེད་པ་ཅིན་དོ་རུང་གཡོག་རོགས་ལཱ་གཡོག་ལས་ཁུངས་ཀྱིས་ཏེ་རོགས་གཡོག་གི་ཨ་ནི་སྦེ་འདུག་མས་ཟེར་དེ་ལས་ཕར་གཡོག་གི་ཨ་ནི་སྦེ་ཨིན་མས་མས་ཟེར་བཏངམ་ད་ཨ་ཙི་ཅིག་གཡོག་གི་གོ་སྐབས་མེད་པ་ཅིན་ཏེ་ཨ་ནི་གིས་ཡང་ཏེ་སྟབས་མ་བདེཝ་འོང་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ད་རེས་ཀྱི་འདི་བསྒྱུར་བཅོས་ཅིག་ཏེ་ལེགས་བསྒྱུར་དེ་ལས་ཁེ་ཕན་ཅིག་འདི་འདི་གུ་ཡར་སོ་ཡི་ཟེར་ཞུ་ནི་ལགས། ཏེ་དཔེར་ན་འབད་བ་ཅིན་ད་ལཱ་གཡོག་རོགས་ལས་ཁུངས་ཀྱི་ཧོངས་ལས་ཏེ་རོགས་ན་གཞོན་ཨིན་རུང་རོགས་གཡོག་འཚོལ་མི་འདི་ཚུ་གཡོག་འཚོལ་བར་འོངམ་ད་ལུ་ད་གཞན་དང་གཞན་ང་བཅས་ལས་ཁུངས་གཅིག་ཁར་ཡོད་མི་འདི་ཚུ་ལུ་ད་ཨ་ནཱ་ལས་གཡོག་འཚོལ་དོ། ད་ཁྱོད་ཀྱི་སྲིད་བྱུས་ལས་ཐད་ལས་འབད་དེ་འབད་རུང་ར་ཞབས་ཏོག་ལས་ཐད་དེ་འབད་དེ་འབད་རུང་ར་ཨ་ཙི་ཅིག་ལེགས་ཤོམ་སྦེ་བྱིན་ཚུགས་པ་ཅིན་ང་བཅས་སྒེར་སྡེ་དང་ཏེ་སྒེར་སྡེ་གི་རྐྱངམ་ཅིག་ང་བཅས་ཀྱི་ཨ་ནི་བཟོ་གྲྭ་ཁྲིམས་ཁང་འདི་ཚུ་ག་ར་ཡར་དྲག་བཏང་སྦེ་འབད་བ་ཅིན་དེ་ལས་ གཡོག་གི་གོ་སྐབས་བཟོ་ཚུགས་ནི་མས་ཟེར་ཨ་ནི་བསྟུན་གྲོས་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་ཁེ་ཕན་ཅིག་ཚོར་ཡི་ཟེར་ཞུ་ནི། ལགས་ལགས། ད་ཧེ་མ་བཟུམ་ཅིག་འབད་བ་ཅིན་ལཱ་གཡོག་ལྷན་ཁག་ཟེར་སྡོདཔ་ད་ལུ་ང་བཅས་ར་ལཱ་གཡོག་ལྷན་ཁག་གི་འགན་ཁུར་ཅིག་མི་སྡེ་ནང་ལུ་ལཱ་གི་དགོས་མཁོ་དང་བསྟུན་པའི་གི་རིག་རྩལ་སྤྲོད་ནི་འདི་ཨིན་ཟེར་ལགས། ད་རེས་ལཱ་གཡོག་ལྷན་ཁག་ལཱ་གཡོག་ལས་ཁུངས་སྦེ་ལཱ་གཡོག་ལས་ཁུངས་ཅིག་ལོགས་སུ་སྦེ་གཞི་བཙུགས་འབདཝ་ད་ལུ་དེ་ནི་གི་བར་ན་འགན་ཁུར་མ་འདྲཝ་ག་ཅི་ཡོད་ག་ཟེར་ལགས། ཧེ་མ་རིག་རྩལ་བྱིན་མི་འདི་དང་ད་རེས་ལཱ་གཡོག་སྤྲོད་མི་སྦེ་མི་གིས་ཧ་དེ་སྦེ་གོ་ནི་གི་ཉེན་ཁ་འདུག། ཨ་ནི་ནི་དུམ་གྲ་ཅིག་ཟེར། ཨ་ནི་ལཱ་གཡོག་ལས་ཁུངས་འདི་སྔོན་མ་ཡང་དེ་ཟེར་ཞུ་ནི་ལགས། ལགས། ད་རིག་རྩལ་སྤྲོད་མི་གི་ད་ལས་ཁུངས་འདི་ད་ཨ་ནི་ལེགས་བསྒྱུར་འབད་འབདཝ་ད་ལུ་ད་རེས་འབདཝ་ད་ལུ་རུང་ཤེས་རིག་ལྷན་ཁག་དང་གཅིག་ཁར་བསྡབ་ཡར་སོ་ཡི་ཟེར། ཏེ་ཨ་ནི་ཡང་འགྱོ་མི་ག་ཅི་སྨོ་ཟེར་བ་ཅིན་ད་ཤེས་རིག་ལྷན་ཁག་ལུ་ཏེ་སྤྱིར་བཏང་ཏེ་ཤེས་རིག་གི་རྐྱངམ་ཅིག་མེན་པར་ལག་རྩལ་བྱིན་ནི་གི་ཡང་རུང་ཏེ་རུང་ན་གཞོན་འདི་ཚུ་ལུ་ཏེ་སྟབས་གཅིག་ཁར་སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་བྱིན་དགོ་པས་ཟེར། མར་ལས་རུང་སློབ་གྲྭ་ནང་ལས་ར་འགོ་བཙུགསཔ་ད་ར་རུང་ཕྱི་ཁར་མ་ཐོན་ཚུན་ཚོད་ཀྱི་ཏེ་རུང་སྤྱིར་བཏང་གི་ཆོས་ཚན་རྐྱངམ་ཅིག་མེན་པར་ལག་རྩལ་གྱི་ཆོས་ཚན་ཡང་མཉམ་འབྲེལ་སྦེ་འགྱོ་བ་ཅིན་ཏེ་རུང་ལཱ་གི་གོ་སྐབས་ལེན་ནི་གི་ཡང་ཏེ་ལེགས་ཤོམ་འགྱོ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ཕར་ལཱ་གཡོག་ལྷན་ཁག་ག་ཅི་ལོ་ད་ཤེས་རིག་ལྷན་ཁག་ལུ་བསྡབས་ཏེ་ཡོད་ཟེར་ཞུ་ནི། ད་རེས་ཀྱི་འདི་ད་ལཱ་གཡོག་ལས་ཁུངས་འདི་ཏེ་ཤེས་རིག་ལྷན་ཁག་དང་གཅིག་ཁར་མེན་པར་ད་ལྟོ་གི་ང་བཅས་ཀྱི་ནཱ་གི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ནང་ལུ་བསྡབས་ཏེ་གིས་ཡོད་ཟེར་ཞུ་ནི། ལགས་ལགས། ད་གཅིག་འདི་ང་བཅས་ར་མི་མང་གི་ཞབས་ཏོག་འདི་ཚུ་འཇོན་ཐང་ཅན་སྦེ་འགྱོ་མ་ཚུགས་མི་གཅིག་འདི་ང་བཅས་ར་གི་རྒྱལ་ཁབ་ཟེརཝ་འབད་ནི་མིན་འདུག། གཙུག་སྡེ་ཡིག་ཚང་ག་ཅི་ནང་འབད་རུང་འགན་འཁྲི་བཀལ་ནི་གི་ལམ་ལུགས་ཅིག་ཧིང་སངས་ས་མིན་འདུག་ཟེར། ད་རེས་ཞི་གཡོག་ལེགས་བསྒྱུར་འབད་གཞི་བསྒྱུར་འབད་དགོ་མི་གི་དམིགས་གཏད་ཅིག་འགན་འཁྲི་གི་ལམ་ལུགས་ཅིག་ཧིང་སངས་ས་བཟོ་ཚུགས་པ་ཅིན་མནོ་བའི་གི་རེ་བ་བསྐྱེད་མི་ཡང་དེ་སྦེ་ཡོད། ཁྲིམས་བརྩམས་ཏེ་གིས་སྦེ་འཕྲལ་མཁོའི་དཔྱད་ཡིག་སྦེ་ཚོགས་ཁང་ནང་ལུ་གསུང་གྲོས་གནང་བའི་སྐབས་ལུ་ཡང་འདི་ཚུ་ལོ་རྒྱུས་འདྲ་མི་འདྲ་ལེ་ཤ་བྱུང་ཡི་ཟེར་ལགས། ད་རེས་ག་དེ་སྦེ་ཐལ་ཏེ་ཡོད་ག་ཟེར་ལགས། ད་རེས་འགན་འཁྲི་གི་ལམ་ལུགས་འདི་དམ་དམ་སྦེ་འབད་ཚུགས་པའི་གི་གནས་སྟངས་ཅིག་གུ་ལྷོད་དེ་ཡོད་ག་ཟེར་ནི་ཅིག་ཟེར་ན་ཟེར། ད་འགན་འཁྲི་འདི་ད་འགན་ཁུར་དང་འཁྲིལ་འཁྲིལ་བའི་གི་འགན་འཁྲི་འདི་ཡོད་ར་ཡོད་ཟེར་ཞུ་ནི་ལགས། ཏེ་ད་སྔོན་མ་འབད་བ་ཅིན་ད་ཅི་ནཱ་གིས་གསུང་ཡང་གསུངས་ཏེ་ཏེ་ང་བཅས་ལས་སྡེ་དང་ཏེ་དབང་འཛིན་ལ་ལུ་གསུམ་གསུམ་དེ་ཅིག་ནཱ་ཚུདཔ་སྦེ་འབདཝ་ད་ལུ་སྔོན་མ་འབད་བ་ཅིན་ད་ཨ་ནི་དབང་འཛིན་འདི་ཚུ་འདི་རང་རང་ས་སྦེ་ཏེ་འབད་དེ་ནུག་ཟེར་ཞུ་ནི། ལྷན་ཁག་ག་གི་འོག་ལུ་ཡང་མེན་པར་དེ་ལས་རང་གི་ཡར་གྱི་སྐྱེད་ཚོང་ཚོགས་པ་ཟེར་ཅིག་འདུག། ཨ་ནི་གུ་ཏེ་ག་ཅི་བསྟུན་གྲོས་འབད་རུང་ར་ཐག་བཅད་རུང་ར་ཨ་ཕི་གི་ཅིག་འབད་ཨིན་པས། ད་རེས་ཀྱི་ལེགས་བསྒྱུར་གྱི་ནང་ལུ་ཅིག་འདི་ཨ་ནི་ཡོད་ཟེར་ཞུ་ནི། ད་ཨ་ནི་སྔོན་མ་གི་དབང་འཛིན་ཡོད་མི་འདི་ཚུ་ཆ་མཉམ་ད་ལྷན་ཁག་དགུ་གི་འོག་ལུ་ཏེ་དྲུང་ཆེན་གྱི་འོག་ལུ་སྦེ་ཏེ་ག་ཅི་ཏེ་ག་དེམ་ཅིག་འགྱོ་མ་བཏུབ་པ་ཅིན་ཏེ་ང་བཅས་དྲུང་ཆེན་འདི་ཚུ་ལུ་ཏེ་དཔག་ཏུ་མཁྱེན་སྦེ་ཏེ་འགན་འཁྲི་ར་ཕོག་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་ཨིན། ལགས་ལགས། གཅིག་འདི་ད་རེས་ཞི་གཡོག་ལེགས་བསྒྱུར་འབད་དགོ་མི་གི་གནད་དོན་ཅིག་མི་མང་གི་ཞབས་ཏོག་ཡར་དྲག་བཏང་ནི་འཇོན་ཐང་ཅན་གྱི་ཞབས་ཏོག་ཕུལ་ནི་འདི་ཚུ་ཨིན་པས་ཟེར། ཨིནམ་ད་ལུ་ལོགས་ཅིག་ཁ་ལུ་ཞབས་ཏོག་འདི་ཚུ་འཇོན་ཐང་ཅན་སྦེ་ཕུལ་དགོ་པ་ཅིན་མི་སྟོབས་གུ་ལེགས་ཤོམ་དགོ་པས། མི་སྟོབས་ཀྱི་ཁྱད་རིག་མི་སྟོབས་ནང་ལུ་ཉམས་མྱོང་ཡོད་མི་འདི་ཚུ་ཁག་ཆེ་བས་ཟེར། ཨིནམ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་དཔྱད་པ་ཅིན་ཡིག་ཚང་གཅིག་དང་གཉིས་ཟེརཝ་མེན་པར་ཐེམ་ཐད་ཁར་ལས་ཕར་དགོངས་ཞུ་འབད་མི་གི་གནས་སྟངས་འདི་དཀའ་ངལ་ཚབས་ཆེ་ཏོག་ཏོ་ཅིག་སྦེ་ར་ཡོད་ཟེར། ཨ་ནི་འབདཝ་ད་ད་རེས་ལྷན་ཁག་ལུ་བཟུམ་ཅིག་འབད་བ་ཅིན་འདི་ཚུ་གི་གདོང་ལེན་དང་དཀའ་ངལ་ཅིག་ཡོད་ག་མེད་ག་ཅིག་གསལ་གནང་ཟེར་ལགས། འདི་དཀའ་ངལ་འདི་ཡོད་ཟེར་ཞུ་ནི། ཏེ་ག་ར་རུང་རང་རང་སོ་གི་བློ་འདོད་དང་བསྟུན་ཏེ་གིས་རུང་གོ་སྐབས་ག་ཏེ་ས་རུང་འགྱོཝ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ལྷན་ཁག་ནང་ཐོན་འགྱོ་འགྱོ་ས་ར་ཡོད་ཟེར་ཞུ་ནི་ལགས། ཏེ་རུང་མ་འགྱོ་ཟེར་སླབ་པ་ང་ར་ཧོན་ཏོ་ལས་འདི་གསོལཝ་བཏབ་དོ་ལགས། ད་འགྱོ་ནི་ཨིན་རུང་ར་ཨ་ཙི་ཅིག་ཨ་ནེམ་ཅིག་ཁར་ལུ་ང་བཅས་ག་ར་ལེགས་བསྒྱུར་གྱི་ད་གཞི་བསྒྱུར་གྱི་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ལཱ་འབད་མི་དགོ་པས། ཏེ་ལཱ་ཕྱག་ལཱ་གནང་མི་འདི་ཚུ་མེདཔ་སྦེ་ཏེ་ཐོན་ཡར་སོང་པ་ཅིན་ཏེ་དཀའ་ངལ་ཐོན་ནི་མས། ཏེ་ཨ་ཙི་ཅིག་ཏེ་ག་ར་གིས་ལེགས་ཤོམ་སྦེ་ཐུགས་བཞེད་གནང་སྦེ་ཏེ་ཨ་ཙི་ཅིག་ལོ་གཉིས་གསུམ་དེ་ཅིག་ཕར་ཕུད་བཞག་རུང་ར་ཏེ་ཨ་ནི་སྦེ་འབད་ན་ཟེར་ང་ར་ཧོན་ཏོ་ལས་གསོལཝ་འདི་བཏབ་སྟེ་ར་ཡོད་ལགས། ཨིན་རུང་ར་ཁོང་གིས་རང་རང་སོ་གི་སྟབས་བདེཝ་མ་བདེཝ་ཨེ་འབོ་ནི་མས། ཐོན་ཏེ་ཏེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་གིས་ཏེ་ང་བཅས་དཀའ་ངལ་ཕོག་སྟེ་གི་ཡོད་ལགས། ད་ཨིན་རུང་ར་ང་བཅས་ནཱ་ཡོད་མི་ཆ་ཁྱབ་ཀྱིས་རུང་གནམ་མེད་ས་མེད་རྩ་འགེངས་ཏེ་ཕྱག་ཞུ་སྟེ་གི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་སྐབས་འདི་ང་བཅས་མི་མང་ཞབས་ཏོག་ཕུལ་སྦེ་འབདཝ་ད་ལུ་ཐང་ཐད་ཤོར་དོ་འོང་། དེ་འབདཝ་ད་ལུ་ཏེ་ང་བཅས་ཀྱིས་ཐང་ཆད་སྣང་བ་བཅུག་སྦེ་བཞག་སྟེ་གི་མེན་པར་འབད་ཞིན་ན་མ་པ་ལས་ར་ཏེ་སྐབས་མི་སྟོབས་མ་ལང་སྦེ་འབདཝ་ད་ལུ་ཁྱབ་མ་ཚུགསཔ་ཅིག་ཏེ་འབོ་འོང་ཟེར། ཨིན་རུང་ར་ང་བཅས་ཧོན་ཏོ་ལས་འདི་ག་དེ་དྲག་དྲག་མི་མང་གི་ཞབས་ཏོག་འདི་ཕུལ་ནི་གི་ དེ་ལས་ཏེ་ང་བཅས་གསུང་གྲོས་ཡང་གནང་དོ། ཏེ་ག་ཏེ་ལས་ང་བཅས་གནས་སྐབས་འཐེན་ཏེ་གི་འབད་དེ་འབད་རུང་ར་ངེ་གནས་སྐབས་གསརཔ་རེ་ཡོད་པ་ཅིན་ཏེ་འཐེན་ད་གེ་ཟེར་ཏེ་ཨ་ནེ་སྦེ་ར་གསུང་གྲོས་གནང་སྟེ་གི་ཡོད་ཟེར་ཞུ་ནི་ལགས། ལགས་ལགས། གཅིག་འདི་ད་རེས་བསྟན་རྒྱས་ལྷན་ཁག་དང་ལག་གཡོག་ལྷན་ཁག་གཉིས་གཅིག་ཁར་བརྡབ་བརྡབ་པའི་གི་ཚོར་སྣང་འདུག་ཟེར་ལགས། ད་ཅི་ནཱ་ལས་ངོ་སྤྲོད་གནངམ་ད་དེ་སྦེ་བརྡབ་བརྡབ་པའི་གི་ཚོར་སྣང་འདི་ང་ར་ལུ་ཡང་བྱུང་ཡི་ཟེར་ལགས། ལས་ཁུངས་མང་ཧེང་བཟུམ་ཅིག་གཅིག་ཁར་བརྡབ། བསྟན་རྒྱས་ལྷན་ཁག་གི་མིང་འདི་འཐུ་འབདཝ་ད་ལུ་ལྷན་ཁག་གཉིས་གཅིག་ཁར་བརྡབ་འབདཝ་ད་ལུ་ལྷན་ཁག་འདི་གཉིས་བརྡབ་པའི་སྐོར་ལུ་ཡང་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་པའི་གི་ལས་ཁུངས་ལེ་ཤ་གཞི་བཙུགས་འབད་བ་གིས་མ་ཚད་དབང་འཛིན་གཉིས་གསུམ་ཅིག་བཀལ་འབད་མི་དེ་གིས་ད་རེས་ལཱ་འབད་ནི་ནང་ལུ་ཐོ་ཅིག་མི་ཕོག་པས་ག་ཟེར་ལགས། ང་བཅས་ར་ལྷན་ཁག་གཅིག་གི་འོག་ལུ་ལས་ཁུངས་ལེ་ཤ་སྦེ་ལྟ་རྟོག་འབད་དགོ་པས། འཛིན་སྐྱོང་འཐབ་དགོ་པས། བདག་སྐྱོང་གི་རིམ་པ་འདི་འདི་ར་སྒྲིག་འགྱོཝ་ད་ལུ་ལཱ་འབད་ནི་ནང་ལུ་གདོང་ལེན་ཅིག་ག་དེ་སྦེ་བྱུང་དོ་ག་ཟེར་ལགས། ད་ཨ་ནི་འདི་མ་པ་ཨ་ནི་ཞུ་ཡོདཔ་ད་ལུ་ང་བཅས་ཀྱིས་ཕྱག་ལཱ་གནང་ཐངས་ཡང་འདུག་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་གོ་ས་སྡེ་རིམ་སྡེ་རིམ་སྦེ་ཏེ་ཨ་ནི་འདི་ཚུ་གི་ད་ཞུ་ཡོདཔ་ནང་ལུ་ཏེ་གོ་ས་འབད་བ་ཅིན་སྡེ་རིམ་རོགས་ཆེ་ཤོས་ར་དྲུང་ཆེན་ཨིན་མས་ལགས། དྲུང་ཆེན་གྱི་འོག་ལུ་དེ་ལས་ལས་སྡེ་གི་རོགས་ལས་ཁུངས་ཀྱི་ནང་ལུ་འགོ་དཔོན་མདོ་ཆེན་ལ་ལུ་ཡོངས་ཁྱབ་མདོ་ཆེན་ཟེར་ཨ་ནི་སྦེ་ཡོད་ལགས། ཏེ་ཨ་ནི་གི་འོག་ལུ་ད་རུང་རོགས་ཨ་ནི་སྡེ་རིམ་དང་པ་གི་ཡོད་མི་ནང་ལུ་ཅིཕ་ཟེར་འགོ་དཔོན་ཟེར་སོང་ཨ་ནི་སྦེ་བཟོ་སྟེ་གི་འདུག་པ་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་དྲུང་ཆེན་གྱི་ལཱ་འདི་ནང་ད་ལས་ཁུངས་ཀྱི་འགོ་དཔོན་ལུ་ཏེ་ལཱ་འདི་ཚུ་ག་དེ་སྦེ་བཀྲམ་སྤེལ་འབད་ནི་ཨིན་ན་ཏེ་ཨ་ནི་སྦེ་སྡོད་དགོ་པ་ལགས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་འདི་རང་རང་སོ་གི་ལས་ཁུངས་ཀྱི་ནང་ལུ་འགོ་དཔོན་ཆ་ཁྱབ་ཀྱིས་ལེགས་ཤོམ་སྦེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་དྲུང་ཆེན་འདི་ཚུ་ཡང་འཇམ་མས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ཕར་ལས་དང་ཐོག་ཞུ་ཚུར་ལས་དང་ཐོག་ཞུ་ནི་ཨིན་པ་ཅིན་ཏེ་ཨ་ནི་སྦེ་འབད་དགོ་པས་མེན་ཨ་ནི་སྦེ་འབད་དགོ་མས་ཟེར་ཏེ་སྐད་ཆ་སྦེ་ང་བཅས་ཀྱིས་འབད་དགོ་པས་འབད་དགོ་པས་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ག་ར་ད་ལྟོ་འདི་ང་བཅས་ལས་ཁུངས་ནང་ཡང་རུང་མདོ་ཆེན་དང་ཡོངས་ཁྱབ་མདོ་ཆེན་འདི་ཚུ་རུང་སྒྲིང་སྒྲིང་སྦེ་ག་ར་ལེགས་ཤོམ་སྦེ་ཕྱག་ཞུ་སྦེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་འདི་ལེགས་ཤོམ་འགྱོ་སྟེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་གཅིག་འདི་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ལས་ཁུངས་ཁག་ཆེ་ཏོག་ཏོ་ལེ་ཤ་ཡོད་པའི་གི་ནང་ལས་ད་རེས་ང་བཅས་དུས་ཚོད་དང་ཐད་ཀར་དུ་འབྲེལ་བ་ཡོད་མི་གི་གཙུག་སྡེ་གཉིས་འདི་ལས་ཁུངས་གཉིས་འདི་ག་ཅི་འདུག་ཟེར་བ་ཅིན་ཚོང་འབྲེལ་ལས་ཁུངས་དང་ང་བཅས་ར་བཟོ་གྲྭ་ལས་ཁུངས་འདི་ཨིན་པས་ཟེར། ཧེ་མ་གི་ལོ་རྒྱུས་འབད་རུང་ད་སྙན་ཞུ་འདི་ཚུ་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་གཙུག་སྡེ་འདི་ཚུ་མཉམ་འབྲེལ་མེདཔ་ལས་བརྟེན་ཏེ་གིས་སྦེ་ཚོང་ལཱ་ཅིག་འབད་དགོ་རུང་གནམ་མེད་ས་མེད་བྱ་སྒོའི་རིན་པ་མང་ནི་འདི་གིས་ཚོང་ལཱ་ཡང་འཇམ་ཏོག་ཏོ་སྦེ་འབད་མི་ཚུགས་པས་ཟེར་གྱི་ལོ་རྒྱུས། ཚོང་ལཱ་ཡང་འཇམ་ཏོག་ཏོ་སྦེ་འབད་མ་ཚུགས་པའི་གི་མཐོང་སྣང་ཡང་ལེ་ཤ་མཐོང་ཡི་ཟེར་ལགས། ད་རེས་འདི་ཚུ་གི་འདི་བཟུམ་མའི་གི་དཀའ་ངལ་སེལ་ནི་གི་ཐབས་ལམ་ཅིག་ག་ཅི་སྒྲིག་སྟེ་གིས་སྦེ་ཕྱག་ལཱ་གནང་དོ་ག་ཟེར་ལགས། ཨ་ནི་ཞི་གཡོགཔ་ལེགས་སྒྱུར་གྱི་དམིགས་པ་ཅིག་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་ར་ཏེ་གཙུག་སྡེ་དང་དེ་ལས་ལྷན་ཁག་ལས་ཁུངས་འདི་ཚུ་གཅིག་ཁར་དེ་ལས་མཉམ་འབྲེལ་གྱི་ཐོག་ལས་འབད་ནི་དང་དེ་ལས་ཏེ་ང་བཅས་འདི་ནང་ལུ་ཕྱག་ལཱ་གནང་མི་ཆ་ཁྱབ་འབད་དེ་འབད་རུང་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་འགན་འཁྲི་དང་འགན་ཁུར་དཔག་ཏུ་ཁེངས་བསྐྱེད་སྦེ་དེ་ལས་ཨ་ནི་སྦེ་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་སྔོན་མ་གི་མ་པ་མ་འབདཝ་ཟེར་ཅིག་འདི་མེན་སྨོ། ཏེ་ད་རེས་ལེགས་སྒྱུར་གྱི་ནང་ལུ་ང་བཅས་ག་ར་ད་ལཱ་སྔོན་མ་བ་སྔར་བ་ལྷག་སྟེ་གིས་ད་མནོ་བསམ་ཐེབས་ཏེ་ར་བཏང་སྦེ་ལགས། ཏེ་ག་དེ་སྦེ་ལེགས་བཅོས་ལགས་ག་དེ་སྦེ་འབད་ཚུགས་ཚུགས་ང་བཅས་ཀྱིས་ཕྱག་ཞུ་ཚུགས་ཚུགས་ཏེ་ཧེང་སྐལ་ར་ང་བཅས་ལུ་བརྩོན་ཤུགས་བསྐྱེད་དེ་གིས་ཨ་ནེ་སྦེ་འགྱུར་བཅོས་ཡར་སེང་གི་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཚོང་འབྲེལ་དང་བཟོ་གྲྭ་ཁྲིམས་ཁང་འདི་ཚུ་ཡར་དྲག་བཏང་ནི་གི་ཏེ་ང་བཅས་ཀྱི་འགན་ཁུར་འདི་གཞུང་གི་ཧོངས་ཏོ་ལས་འགན་ཁུར་འདི་ད་ཏེ་ཚོང་འདི་ང་བཅས་ཀྱིས་རྐྱབ་ནི་མེན་ལགས། རོགས་སྒེར་སྡེ་གིས་རྐྱབ་མས། དེ་འབདཝ་ད་ལུ་གནས་སྐབས་གསརཔ་གནས་སྐབས་ག་ཅི་ཨིན་རུང་རོགས་སྒེར་སྡེ་གིས་འབག་འོང་མས། ཏེ་ང་བཅས་ཀྱི་ཧོངས་ཏོ་ལས་འདི་ཏེ་ང་བཅས་ཀྱིས་ཞབས་ཏོག་བྱིནམ་ད་ལུ་ག་དེ་དྲག་དྲག་ཁོང་ལུ་རྒྱབ་སྐྱོར་འབད་ནི། ཏེ་འདི་གུ་ར་གཙོ་བཏོན་ཏེ་གིས་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ང་ར་གི་ལྷན་ཁག་ད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟུམ་ཅིག་འབད་བ་ཅིན་ག་ར་ཨ་ནི་གི་ལྷན་ཁག་གིས་རྐྱངམ་ཅིག་འབད་ཚུགས་པའི་གི་ཅིག་མེན་པས་ཟེར་ཞུ་ནི་ལགས། ད་གཞན་དང་གཞན་ལྷན་ཁག་དང་གཅིག་ཁར་འབྲེལ་བ་འཐབ་དགོཔ་འདུག། ལགས། ཏེ་དཔེར་ན་འབད་བ་ཅིན་ད་ཁྲལ་གྱི་སྐོར་ལས་འབད་བ་ཅིན་ཏེ་ཨ་ནི་དངུལ་རྩིས་ལྷན་ཁག་ཨིན་མས། དེ་དང་འདྲཝ་སྦེ་ཏེ་ང་བཅས་ཀྱི་རང་བཞིན་གནས་སྟངས་ཀྱི་ཏེ་ཆོག་ཐམ་དགོ་པས་ཨིན་པ་ཅིན་ ད་ལྟོ་ཨ་ནི་གསརཔ་ད་རུང་ཨ་ནི་ལྷན་ཁག་གསརཔ་ཅིག་ཡོད་པ་ལགས། ད་ནུས་ཤུགས་དང་རང་བཞིན་གྱི་ལྷན་ཁག་ཟེར། སོ་ཨ་ནི་བཟུམ་ཅིག་དང་མཉམ་འབྲེལ་འབད་དགོ་པས། ཏེ་ཨ་ནི་འབད་ནི་གི་དོན་ལས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀ་ལཱསི་ཊར་ཟེར་སྡེ་ཚན་སྡེ་ཚན་སྦེ་བཟོ་མི་འདི་འདི་ཨིན་ཟེར་ལགས། ལགས་ལགས། ད་ད་ཅི་ནཱ་ལས་སྒེར་སྡེ་གི་ལོ་རྒྱུས་ཅིག་ཐོན་འབདཝ་ད་ང་ར་འདི་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་པས་ཟེར་ལགས། ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་ནང་ལུ་སྒེར་སྡེ་གི་ཐད་ཁར་ལས་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་བརྒྱ་ཆ་60་དང་70་གི་བར་ན་དགོཔ་སྦེ་དཔལ་འབྱོར་གྱི་མཁས་མཆོག་དངུལ་རྩིས་ཀྱི་མཁས་མཆོག་ཚུ་གིས་དེ་སྦེ་གསུངམ་ཨིན་པས་ཟེར། ཨིན་རུང་ད་རིས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ཨིནམ་འདྲཝ་ཅིག་འབད་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལུ་སྒེར་སྡེ་གི་ཁ་ཐུག་ལས་ལྷན་ཐབས་འདི་བརྒྱ་ཆ་40་གི་ནང་འཁོད་འབདཝ་ད་ད་རེས་གཙུག་སྡེ་འདི་ཚུ་གཞི་བསྒྱུར་དེ་སྦེ་གནང་ལེགས་བསྒྱུར་གྱི་ཕྱག་ལཱ་འདྲཝ་མ་འདྲཝ་ཚུ་མཛད་མི་དེ་གིས་ནཱ་ལས་ཕར་སྒེར་སྡེ་གོང་འཕེལ་ལུ་ལྷན་ཐབས་ཅིག་འབྱུང་ཚུགས་པའི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར། ད་ང་བཅས་འཆར་གཞི་11་པ་གིས་ང་བཅས་འཆར་གཞི་བརྩམ་ནི་འགོ་བཙུགས་ཡི་ཟེར་ཟིན་བྲིས་འཐབ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཡང་ཏེ་ང་བཅས་ཏེ་སྒེར་སྡེ་ལུ་ར་ཏེ་ག་དེ་དྲག་དྲག་སྒེར་སྡེ་ཡར་རྒྱས་གཏང་ནི་གི་ཐབས་ལམ་དང་ཐབས་ཇུས་འདི་ཚུ་ཏེ་ཨ་ནི་འདི་ལུ་ར་གཙོ་བཏོན་ཏེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལྷན་ཁག་འདྲཝ་ཅིག་འབད་བ་ཅིན་གཅིག་འདི་ག་ཅི་འབད་དགོཔ་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཨིན། རོགས་ཚོང་རྐྱབ་མི་འདི་རོགས་སྒེར་སྡེ་ཨིན་མས། ཏེ་གནས་སྐབས་གསརཔ་ཨིན་རུང་ར་ཚོང་ག་ཅི་བཟུམ་ཅིག་བཙུགས་པ་ཅིན་ཏེ་དཔལ་འབྱོར་ལུ་ཕན་ཐོགས་ནི་ཨིན་མས་ག། འདི་ཚུ་འདི་རོགས་ཁེབ་ས་ག་དེ་སྦེ་བཟོ་ནི་ཨིན་ན་འདི་ཚུ་འོང་མས། ཏེ་ང་བཅས་གཞུང་གི་ཁོངས་གཏོགས་ལས་འདི་ཏེ་རྒྱབ་སྐྱོར་འདི་ག་ཅི་ཧོངས་ལས་ཨིན་མོ་ཟེར་བ་ཅིན་ཏེ་ཞབས་ཏོག་དང་དེ་ལས་སྲིད་བྱུས་ལམ་ལུགས་འདི་ཚུ་ཧིང་སངས་ས་སྦེ་ལེགས་ཤོམ་སྦེ་བཟོ་ནི་གི་ཨིན་མས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་འཆར་གཞི་13་པ་གི་ཟིན་བྲིས་ནང་ལུ་ཡང་ཏེ་ཨ་ནི་བཟུམ་གྱི་ཧིང་སངས་ས་སྦེ་བཀོད་དེ་གི་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་ང་བཅས་རྐྱངམ་གཅིག་གིས་བཟོཝ་ཨིན་ན་ཟེར་བ་ཅིན་ཏེ་ང་བཅས་ད་གོ་སྐབས་ག་ཏེ་ནམ་ར་ཐོབ་སྟེ་འབད་རུང་ར་ད་BCCI ཨིན་མས། ང་བཅས་ཀྱི་སྒེར་སྡེ་གི་གཙུག་སྡེ་འདི་ད་ཨ་ནི་བཟུམ་ཅིག་ཁར་བསྟུན་གྲོས་འབད་དེ་ག་དེ་སྦེ་འབདཝ་དྲག་ནི་ཨིན་མས་ག་ཟེར་ཏེ་ང་བཅས་ནཱ་ལས་ཕར་ད་འབད་དེ་འབད་རུང་ར་བསྟུན་གྲོས་ཀྱི་ཐོག་ལས་འབད་དེ་འབད་ར་འབད་ནི་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ད་སྒེར་སྡེ་གི་ལོ་རྒྱུས་ཐོན་འབདཝ་ད་ད་ལས་ཁུངས་ལྟ་བཤལ་ལས་ཁུངས་བཟུམ་ཅིག་ལུ་གཞི་བཞག་སྟེ་གི་སྦེ་ཞུ་བ་ཅིན་ལྟ་བཤལ་ལས་བརྟེན་ཏེ་གི་སྦེ་ལཱ་འབད་མི་སྒེར་སྡེ་ལེ་ཤ་ཡོད་སྨོ་ལགས། ད་རེས་ང་བཅས་ན་ཧིང་བཟུམ་ཅིག་འབད་བ་ཅིན་ལྟ་བཤལ་ལེགས་བསྒྱུར་གྱི་ཁྲིམས་དང་ལམ་ལུགས་སྲིད་བྱུས་གསརཔ་ལེ་ཤ་འགོ་བཙུགས་འབད་མི་ཚུ་གི་གྲས་ལས་གཅིག་འདི་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་འདི་ཨིན་ཟེར་ལགས། ད་རེས་ལྟ་བཤལ་དང་འབྲེལ་བའི་གི་ལོ་རྒྱུས་མི་སྡེ་ནང་ལས་ཕར་ལྟ་བཤལ་དང་འབྲེལ་བའི་ཁྲིམས་དང་སྲིད་བྱུས་ཚུ་ལག་ལེན་གཅིག་མཚུངས་མེད་པའི་གི་དཀའ་ངལ་དེ་ར་འདུག་ཟེར། དེ་ཚུ་ནང་ལུ་ལྷན་ཁག་གི་ཁ་ཐུག་ལས་ལྟ་རྟོག་དང་བདག་སྐྱོང་དང་འཛིན་སྐྱོང་ཅིག་སྒྲིང་སྒྲིང་གནང་མ་ཚུགས་པའི་གི་ཚོར་སྣང་བྱུང་མི་ལེ་ཤ་འདུག་ལགས། དེ་ཚུ་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ཟེར་ལགས། ཨ་ནི་ཁྲིམས་ལུགས་འདི་གཅིག་མཚུངས་སྦེ་མ་འབདཝ་ཐོན་མི་འདི་སྔོན་མ་མ་པ་ང་བཅས་ཀྱི་ལྟ་བཤལ་གྱི་བསྡུ་ལེན་གྱི་བཅའ་ཁྲིམས་ཟེར་2022ལུ་ཏེ་བཅའ་ཁྲིམས་ཆ་འཇོག་གྲུབ་ཅི་པ་ལགས་རོགས་སྤྱི་ཚོགས་ཀྱི། ཏེ་ཨ་ནི་གི་དབྱིན་ཟླ་དྲུག་པ་ཏ་རིག་21ལས་ཚུར་ད་འབད་བ་ཅིན་ག་ར་རོགས་ལྟ་བཤལ་གྱི་ད་ཡུན་བརྟན་གོང་འཕེལ་གྱི་གླ་ཡོན་ཟེར་མས། གླ་ཡོན་ཟེར་མས། ཨ་ནི་འདི་འཐུས་ཏེ་200ཉིནམ་རེ་རེ་ལུ་ཞག་རེ་རེ་ལུ་200ཌོ་ལར་200། ཏེ་ཨ་ནི་སྦེ་ཨིན་ལགས། ཏེ་ཨ་ནི་ལག་ལེན་འཐབ་པའི་གི་ཤུལ་ལས་ཏེ་རོགས་ལ་ལུ་ཏེ་སྔོན་མ་གི་སྔོན་མ་ལས་ར་རོགས་ཏེ་ག་ར་གྲ་སྒྲིག་སྦེ་བཟོ་སྟེ་ཡོད། དེ་འབདཝ་ད་ལུ་ནཱ་འོང་པའི་སྐབས་དེ་ལུ་ད་ཨ་ནི་སྲིད་བྱུས་བསྒྱུར་སྦེ་འབདཝ་ད་ལུ་རོགས་ཕྱི་གི་མི་འདི་ཚུ་ཏེ་ཨ་ཙི་ཅིག་སྟབས་བདེཝ་མ་བདེཝ་འདུག་ཟེར་ཏེ་ཨ་ནི་སྦེ་ཞུ་སྟེ་གི་སྦེ་རོགས་གཞུང་གི་ཁོངས་གཏོགས་ལས་ཨ་ནི་གཉིས་གསུམ་དེ་ཅིག་ལུ་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཤུལ་ལས་ང་བཅས་ལཱ་འབད་འབདཝ་ད་ལུ་འདི་ཚུ་གིས་ཨ་ཙི་ཅིག་སྟབས་མི་བདེ་ནི་ཨིན་མས། ཏེ་སྤྱིར་བཏང་ང་བཅས་ཀྱི་ལྟ་བཤལ་གྱི་འདི་ནང་ལུ་ཚོང་ལས་ནང་ལུ་རོགས་གཞན་འདི་ཚུ་འདི་ཏེ་ཌོ་ལར་200ནང་ལུ་ར་བཙོང་། ཏེ་ལ་ལུ་གིས་འདི་སྔོན་མ་གི་བཙོང་སྦེ་འབདཝ་ད་ལུ་མ་པ་ལས་ར་མ་ད་པུ་ལས་ར་སྟབས་མི་བདེ་སྟེ་འདི་ཟེར་སླབ་སྦེ་ང་བཅས་ལྷན་ཁག་གི་ཁ་ཐུག་ལས་ད་ག་ར་རོགས་ཨ་ནི་འདི་ཚུ་ཆ་མེད་བཏང་། ད་ག་ལུ་ཡང་མ་བྱིན་ཟེར་ཞུ་ནི་ལགས། ཏེ་ག་གིས་ཡང་ད་ནཱ་ནཱ་འབག་འོང་ད་མ་བཅུག་པས། ཏེ་ཨ་ནི་སྦེ་བཟོ་ད་ཡི་ཟེར་ཞུ་ནི། ལགས་ལགས། མ་པ་འདི་ཚུ་ད་རིས་ང་ར་གི་འཆར་གཞི་ནང་འདི་མེད། ཨིན་རུང་ལོ་རྒྱུས་ཐོན་པའི་ཞོར་ཁ་ལུ་སྦེ་དྲི་བ་ཅིག་ཞུ་ད་པས་ཟེར་ལགས། ད་གཅིག་འདི་ད་རེས་ལྷན་ཁག་གི་འོག་ལུ་ དོ་འགྲན་དང་ཉོ་སྤྱོད་ལས་འབྲེལ་དབང་འཛིན་ཟེར་ཧེ་མ་འབད་བ་ཅིན་ཉོ་སྤྱོད་ཉེན་སྲུང་ཡིག་ཚང་ཟེར་བསྟན་རྒྱས་ལྷན་ཁག་གི་འོག་ལུ་སྦེ་སྡོད་ཡི་ཟེར་ལགས། ད་རེས་ལྷན་ཁག་གཅིག་ཁར་བསྡབས་སྦེ་འབདཝ་ད་ལུ་ད་ད་རེས་ཀྱི་ཐད་ཁར་ཡོདཔ་ད་ལུ་དོ་འགྲན་ཟེར་ཉོ་སྤྱོད་ཟེར་ལས་འབྲེལ་དབང་འཛིན་ཟེར་མིང་ར་ལེ་ཤ་སྦེ་བཏགས་འབདཝ་ད་ལུ་དེ་ནང་ལུ་ཕྱག་ལཱ་གནང་ཐངས་ཀྱི་རིམ་པ་རེ་བསྒྱུར་བཅོས་ཅིག་འོངམ་འདྲས་མནོ་མི་གི་ཐུགས་ས་ཨ་ནི་བཟུམ་མའི་གི་དོགས་པ་བཞེས་མི་འདུག་ལགས། དེ་དོགས་སེལ་ཅིག་ག་ཅི་གནང་ནི་ཡོད་ལགས། འགན་ཁུར་དང་ཨ་ནི་འཁྲིལ་སྦེ་འབད་བ་ཅིན་ཅོག་ར་འཐད་ཟེར་ཞུ་ནི་ལགས། ཧེ་མ་ཡང་དེ་འབདཝ་ད་ལུ་འཕྲལ་འཕྲལ་སྐབས་ང་བཅས་ཀྱི་ལྟ་བ་དང་ལྟ་བ་འདི་ཨ་ནི་གི་རྐྱངམ་ཅིག་ལཱ་འབད་ཐངས་རྐྱངམ་ཅིག་མེན་པར་འབད་ཞིན་ན་ཏེ་མིང་ཡང་ག་དེ་སྦེ་བཏགས་དོ་ག་ཨ་ནི་ཧིང་སངས་ས་འགྱོ་ནི་གི་དོན་ལས་ད་རེས་མིང་བསྒྱུར་བཅོས་རྐྱབ་མི་འདི་ཅིག་འདི་ཨིན་ཟེར་ཞུ་ནི། ལགས། དེ་འབདཝ་ད་ལུ་རོགས་ཕྱག་ལཱ་གནང་ཐངས་འདི་འགན་ཁུར་དང་འདི་ཚུ་འདི་སྔོན་མ་ཅོག་འཐདཔ་སྦེ་ར་ཨིན་ཟེར་ལགས། ཏེ་ཨ་ནི་གི་ཕྱག་ལཱ་ངོ་མ་འདི་རོགས་ཨ་ནི་གི་ཡིག་ཚང་གི་ཕྱག་ལཱ་ངོ་མ་འདི་རོགས་ད་དཔེར་ན་འབད་བ་ཅིན་ང་བཅས་ཚོང་འབྲེལ་དང་ཉོ་མི་ཡང་ཡོད་བཙོང་མི་ཡང་ཡོད་པ་ལགས། ཏེ་ཨ་ནི་ཚོང་དང་ཚོང་ལས་འཛིན་དང་ཚོང་ལས་འཛིན་གྱི་བར་ན་ཡང་ཏེ་ཨ་ནི་སྦེ་འབདཝ་ད་ལུ་གཅིག་འདི་ཨ་ནི་ཡིག་ཚང་འདི་གིས་ད་དཔེར་ན་འབད་བ་ཅིན་ཚོང་བཙོང་མི་འདི་གིས་ཏེ་རོགས་ཚད་ལས་བརྒལ་ཏེ་གིས་ཏེ་གོང་རྐྱབ་སྦེ་འབད་བ་ཅིན་རོགས་ཉོ་མི་འདི་ལུ་སྟབས་མ་བདེཝ་འབྱུང་ཨིན་པ་ལགས། ད་ཨ་ནི་འབད་ནི་འདི་གིས་ད་ཨ་ནི་གི་སྲུང་སྐྱོབ་དང་ཨ་ནི་རོགས་འདི་ཚུ་འབད་ནི་གི་དོན་ལས་ཏེ་རོགས་ཨ་ནི་བདག་འཛིན་འཐབ་མི་ཏེ་བསྟར་སྤྱོད་འབད་མི་དགོ་པས་ལགས། སོ་ཨ་ནི་འབད་མི་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཟེར་དོ་འགྲན་ཟེར་མི་འདི་ཨ་ནི་ཨིན་མས་ལགས། ཀོམ་པི་ཊི་ཤཱན་ཟེར་མི་ལགས། ད་ཨ་ནི་འདི། ལགས་ལགས་ལགས། ད་འདི་ཚུ་ནང་ལུ་ལྟ་རྟོག་དང་དབྱེ་ཞིབ་ཚུ་ཡང་མ་བཏུབ་བཏུབ་སྦེ་གནང་དོ་འོང་མནོ་བའི་རེ་བ་དང་གཅིག་ཁར་ད་ག་ཅི་ར་འབད་དགོ་རུང་གཅིག་འདི་ང་བཅས་ར་གི་རྒྱལ་ཁབ་ནང་ལཱ་གཡོག་གི་གནས་སྟངས་འདི་ལེགས་ཤོམ་མེད་པའི་དཀའ་ངལ་འདི་ར་ཨིན་ཟེར། ད་ན་ཧིང་དུས་ཚོད་ད་རེས་མེད་ནངས་པ་མེད་ལོ་དུས་ཅི་སང་ཕོད་ཟེརཝ་མེན་པར་ལཱ་གཡོག་མེད་པའི་གི་གནས་སྟངས་འདི་རྒྱལ་ཁབ་ལུ་གདོང་ལེན་ཆེ་བའི་གི་གནས་སྟངས་ཅིག་གནད་དོན་ཅིག་སྦེ་ར་ཐོན་ཏེ་ཡོད་ཟེར། ཨ་ནི་འབདཝ་ད་བཅོས་བསྒྱུར་ག་ཅི་ར་འབད་དགོ་རུང་འབད་ལེགས་བསྒྱུར་ག་ཅི་ར་འབད་དགོ་རུང་འབད་མཐར་ཐུག་ནི་ལུ་དམིགས་གཏད་ཅིག་འདི་ལཱ་གཡོག་མེད་པའི་དཀའ་ངལ་སེལ་ནི་གུ་ར་བསྐྱེད་དགོ་པས་ཟེར་ལགས། རྒྱལ་ཁབ་ཀྱི་དཔལ་འབྱོར་ལས་བྱེད་རུང་མི་སྡེ་གི་དཀའ་ངལ་ལས་བྱེད་རུང་དེ་ཚུ་སེལ་ནི་གི་ཐབས་ལམ་ཅིག་ག་ཅི་བྱུང་དོ་ཟེར་ལགས། དེ་ཚུ་སེལ་ཚུགས་པའི་གི་ཐད་ཀར་གྱི་ཐབས་ལམ་ཅིག་ག་ཅི་སྟོན་ཏེ་གི་སྦེ་ཕྱག་ལཱ་གནང་དོ་ག་ཅི་ཟེར་གནང་ཤིག་ལགས། ལཱ་གཡོག་གི་དཀའ་ངལ་ཟེརཝ་ད་ལུ་ཏེ་མང་ཆེ་ཤོས་ཅིག་ང་བཅས་ཀྱི་ན་གཞོན་གྱི་ལཱ་གཡོག་གི་དཀའ་ངལ་ཟེར་ར་ཨིན་པས་ལགས། ལགས། ཏེ་འདི་བདེན་བདེན་ཟེར་ཞུ་ནི་ལགས། ཏེ་རོགས་ཨ་ནི་Labour Force Survey Report ཟེར་མི་2022ཀྱི་གཟིགསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ལཱ་གཡོག་མེད་པའི་གི་གནས་ཚད་འདི་ཡོདཔ་ཅིག་བརྒྱ་ཆ་ལས་བྱས་པ་ཅིན་5ལྷག་ཙམ་ཅིག་ཡར་སོང་འདུག་ཟེར། དེ་ལས་ན་གཞོན་གྱི་ནང་འཁོད་འབད་བ་ཅིན་ཏེ་བརྒྱ་ཆ་ལས་བྱས་པ་ཅིན་22དེ་ཅིག་ཡར་སོང་འདུག་ཟེར། འདི་འདི་སྔོན་མ་ནམ་ད་རིས་གནམ་མེད་ས་མེད་ཨ་ནི་སྐྱོ་དྲགས་ཡར་སོང་འདུག་ཟེར། འདི་ཡང་རོགས་ཀོ་བིཌ་ཀྱིས་འབད་འབད་དེ་ལས་ང་བཅས་དཔལ་འབྱོར་གྱི་ལཱ་འདི་ཚུ་ག་ནི་ཡང་འབད་མ་ཚུགསཔ་སྦེ་འབད་དེ་གིས་ཨིན་མས་ཟེར། ཏེ་ནཱ་ལས་ཕར་ད་འགྱོ་སྦེ་འབདཝ་ད་ལུ་གཅིག་འདི་ང་བཅས་ཀྱི་ན་གཞོན་གྱི་ཧོངས་ལས་ད་མ་པ་བཟོ་གྲྭ་ཁྲི་ཁ་ཡང་ལེ་ཤ་རྐྱབ་ནི་འདུག། ཚོང་འབྲེལ་ལེ་ཤ་འཐབ་ནི་འདུག། དེ་འབདཝ་ད་ལུ་ཏེ་ལཱ་གཡོག་ལཱ་གི་གོ་སྐབས་ཐོན་ཏེ་འབད་རུང་ར་ན་གཞོན་གྱི་སྤྲོ་བ་དང་གཅིག་ཁར་ཏེ་མ་ཐོབ་ནི་འདི་གིས་ཏེ་དཀའ་ངལ་ཨ་ནེ་སྦེ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མཐའ་མཇུག་ལུ་ང་བཅས་ཀྱི་ན་གཞོན་འདི་ཚུ་ལུ་ལཱ་གི་གོ་སྐབས་བཟོ་ནི་ཨིན་ཟེར་བ་ཅིན་ཁོང་གི་སྤྲོ་བ་ག་ཅི་འདུག་ག། ང་བཅས་ལུ་གོ་སྐབས་ག་དེ་སྦེ་ཏེ་བཟོ་གྲྭ་ཁྲི་ཁ་འདི་ཚུ་ལུ་ག་བཟུམ་ཅིག་ནང་ལུ་བཟོ་བ་ཅིན་འདི་གི་གོ་སྐབས་བཟོ་ནི་ཨིན་མས་ག་ཟེར་བལྟ་སྦེ་འབདཝ་ད་ལུ་ད་ཨ་ནི་འབད་ནི་འདི་གིས་ད་རིས་ཀྱི་ལས་ཁུངས་གསརཔ་ཅིག་བཟོ་སྟེ་གི་ཡོད་ཟེར་ཞུ་ནི་ལགས། ཨ་ནི་གི་མིང་འདི་ཡང་བརྡ་བརྒྱུད་བཟོ་གྲྭ་གསར་གཏོད་བློ་རིག་ཟེར། ཏེ་ཨ་ནི་ལས་ཁུངས་ཚུ་ཡོད་ཟེར་ཞུ་ནི་ལགས། ཨིང་སྐད་ནང་ཞུ་བ་ཅིན་ཏེ་Department of Media, Information, Creative Industry and Intellectual Property ཨིན་ལགས། ཏེ་ཨ་ནི་Creative Industry ཟེར་ཏེ་བཟོ་གྲྭ་གསར་གཏོད་ཟེར་མས་པ་ལགས། ཨ་ནི་འདི་ཚུ་ལུ་འདི་ང་བཅས་ཀྱིས་ད་ནཱ་ལས་ཕར་ད་གནམ་མེད་ས་མེད་ཤུགས་བཏོན་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ག་དེ་སྦེ་ཟེར་བ་ཅིན་ཨ་ནི་ནང་ལུ་ག་ཅི་ག་ཅི་ར་ཚུད་འོང་ག་ཟེར་བ་ཅིན་ཏེ་རོགས་ཞབས་བྲོ་རྐྱབ་ནི་གི་དང་དེ་ལས་ང་བཅས་འཁྲབ་རྩེད་འབད་ནི་གི་དང་དེ་ལས་གློག་མེ་ནང་ལུ་རྩེད་ནི་དང་དེ་ལས་རང་གི་ལགཔ་གི་ཨ་ནི་རོགས་རིག་རྩལ་ཨ་ནི་ཁྱད་ཆོས་དང་འཁྲིལ་ཏེ་གི་རོགས་ཨ་ནི་སྔར་སྲོལ་ལམ་ལུགས་ཨ་ནི་ང་བཅས་བཟོ་རིག་13ལ་ཨ་ནི་ཐོན་འོང་ལགས། ཏེ་ཨ་ནི་བཟུམ་གྱི་འདི་ཚུ་འབདཝ་ད་ལུ་ང་བཅས་ཀྱིས་ཏེ་བློ་རིག་གི་ཐོག་ལས་ཏེ་ག་ཅི་ར་ལཱ་འབད་དེ་འབད་རུང་ར་དེ་ལས་ཨ་ནི་ཌི་ཇི་ཊལ་ད་ཨ་ནི་བཟུམ་གྱི་འབདཝ་ད་ལུ་ད་ཨ་ནི་འདི་ཚུ་ལུ་གཙོ་བོ་བཏོན་ནི་གི་དོན་ལས་ལས་ཁུངས་ཚུ་གསརཔ་འདི་ར་བཟོ་སྟེ་གི་ཡོད། ཏེ་ནཱ་ལས་ཕར་ད་ཨ་ནི་འདི་ཚུ་གི་ཡང་ཏེ་དོ་རུང་ད་ཅི་ཞུ་དོ་བཟུམ་སྦེ་རོགས་སྒེར་སྡེ་འདི་ཚུ་འདི་ནང་ལུ་སྤྲོ་བ་ཡོད་བཅའ་མར་གཏོགས་སྦེ་འབད་བ་ཅིན་ཏེ་ང་བཅས་ཧོངས་ལས་ཏེ་རྒྱབ་སྐྱོར་རེ་འབད་ཏེ་ཨ་ནི་སྦེ་ཏེ་གཡོག་གི་གོ་སྐབས་བཟོ་ནི་གི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཅིག་ཟེར་ཞུ་ནི། ལགས་ལགས། དེ་ད་རེས་དུས་ཚོད་དང་བསྟུན་པའི་གི་ཐབས་ལམ་ཅིག་ཨིན་པས་ཟེར་ཞུ་ནི་ལགས། བརྡ་དོན་དང་འཕྲུལ་རིག་དེ་ལས་བརྡ་བརྒྱུད་ཚུ་གི་ཐོག་ཁ་ལས་སྦེ་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ཐབས་ཀྱི་ཐབས་ལམ་སྒྲིག་ཚུགས་པས་ཟེར། ད་ལྟོ་གི་འདི་ནང་བཞིན་གནས་ཚུལ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་གཏམ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ་ཟེར་ཞུ་ནི། གཏམ་གྱི་ནང་ཨིནམ་བཟུམ་ཅིག་འབད་བ་ཅིན་ང་བཅས་བཟོ་གྲྭ་དང་ཚོང་ལས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་འདི་ཚུ་གུ་གྲོས་བསྡུར་འབད་གེ་ཟེར་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་བཟོ་གྲྭ་དང་འབྲེལ་བའི་གི་སྟབས་མ་བདེཝ་ག་ཅི་ཡོད་ག། ཚོང་འབྲེལ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ག་དེ་སྦེ་ཡོད་ག་ཚུ་དྲི་ལན་འབད་དེ་གིས་སྦེ་འཕྲོ་མཐུད་དེ་གིས་སྦེ་དྲི་ལན་འབད་དེ་གིས་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ཟེར་ཞུ་ནི། ལས་རིམ་འདི་འཕྲོ་མཐུད་དེ་གཟིགས་གནང་ཟེར། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཚོགས་ཀྱི་སློབ་དཔོན་མཆོག་གི་བཀའ་རྒྱ་དང་འཁྲིལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་འབྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179030005དང་བསོད་ནམས་ཆོས་འཕེལ་དང་གཅིག་ཁར་17780008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་མཐུད་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་འབྲི་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17172677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་འཆང་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612015དང་774872783དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་23259། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གི་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617874444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་ད་ལྟོ་ཚུན་ཚོད་ར་སྒོ་ནོར་གྱི་གྲོང་ཚོ་བདུན་དགོངསམ་ཞུ་མི་དང་བསྟུན་ཏེ་རྒྱལ་ཁབ་ནང་ལུ་སྒོ་ནོར་ཁེ་ཕྱོགས་མ་ལང་མིའི་དཀའ་ངལ་འདི་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། ཐིམ་ཕུག་ཁྲོམ་སྡེ་གི་ས་གོ་ནང་ལུ་ལོ་10ལྷགཔ་ཅིག་གི་ཧེ་མ་རྐང་སྟོང་སྦེ་འགྱོ་མི་ཚུ་གི་དོན་ལས་ས་འོག་གི་ལམ་གཉིས་བཟོ་སྟེ་ཡོད་མི་འདི་གཡོག་ལེགས་ཤོམ་སྦེ་བཀོལ་མ་ཚུགས་པར་འདུག། སྤུ་ན་ཁ་ལུ་སྦེ་འགོ་འདྲེན་འཐབ་མི་T20ཨམ་སྲུའི་ཀྲི་ཀེཊ་གི་འགྲན་བསྡུར་ནང་ལས་ཧིཊས་གར་བ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། སྒོ་ནོར་ལས་ཁུངས་ཀྱི་འོག་ལུ་ཡོད་པའི་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བ་དང་འཁྲིལཝ་ད་ན་ཧིང་གི་ལོ་རྐྱངམ་ཅིག་ནང་ར་སེམས་ཅན་དང་འབྲེལ་བའི་གི་ནད་གཞི་200མ་ལངམ་ཅིག་ཐོན་ཏེ་ཡོདཔ་ཨིན་མས། ཏེ་སྤྱི་ལོ་2021དང་2022ཀྱི་བར་ན་འབད་བ་ཅིན་ནད་གཞི་ཁག་45ལས་བརྒལ་མ་ཐོན་མས། ད་རེས་རྒྱལ་ཁབ་ནང་ལུ་སྒོ་ནོར་སེམས་ཅན་དང་འབྲེལ་བའི་གི་ནད་གཞི་ཚུ་ཡར་སེང་འགྱོ་སྟེ་ར་ཡོད་རུང་སྒོ་ནོར་གྱི་ཁེ་ཕྱོགས་མ་ལང་མི་གི་དཀའ་ངལ་འདི་ཡང་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། རྒྱལ་ཁབ་ནང་སྒོ་ནོར་དང་འབྲེལ་བའི་ནད་གཞི་ཚུ་ཡང་ཨེཕ་རི་ཀན་སུའིན་ཕི་བར་དང་ཁ་ཚ་རྐང་ནད་དེ་ལས་ལམ་པི་སི་ཀིན་ཌི་ཟིས་དང་ཁྱོ་ནད་ཚུ་བརྩིས་ཏེ་གཞན་མི་ནད་གཞི་ཚུ་ཐོན་དོ་ཡོདཔ་ཨིན་མས། ཏེ་ན་ཧིང་སྒོ་ནོར་གྱི་ནད་གཞི་ཚུ་ལས་བརྟེན་སེམས་ཅན་སྟོང་ཕྲག་55མ་ལངམ་ཅིག་ཤི་ཡོདཔ་ད་དེ་ཚུ་གི་གྲས་ལས་3700ལྷགཔ་ཅིག་འདི་བྱམོ་ཚུ་ཨིན་མས། དེ་དང་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ད་རེས་རྒྱལ་ཁབ་ནང་སྒོ་ནོར་གྱི་གྲོང་ཚོ་34ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དུས་ཅི་སྒོ་ནོར་གྱི་གྲོང་ཚོ་བདུན་གྱིས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་ད་རེས་རྒྱལ་ཁབ་ནང་སྒོ་ནོར་གྱི་གྲོང་ཚོ་རྐྱངམ་ཅིག་མེན་པར་སྒོ་ནོར་རྒྱ་སྐྱེད་འགོ་དཔོན་ཚུ་མ་ལང་པའི་དཀའ་ངལ་ཡང་ཐོན་དོ་ཡོདཔ་ཨིན་མས། སྤྱི་ལོ་2022ལོའི་ཞི་གཡོགཔ་གི་གནས་སྡུད་སྙན་ཞུ་དང་འཁྲིལཝ་ད་ན་ཧིང་སོ་ནམ་དང་སྒོ་ནོར་ཞབས་ཏོག་སྡེ་ཚན་ནང་ལས་མི་80གིས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་གྱིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་འབད་མི་ཅིག་ཨིནམ་ད་དེ་ཡང་བརྒྱ་ཆ་20དེ་ཅིག་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་སོ་ནམ་དང་སྒོ་ནོར་བློན་པོ་དང་གཅིག་ཁར་རྒྱལ་ཁབ་ནང་ལུ་སྒོ་ནོར་གྱི་གྲོང་ཚོ་མ་ལང་མི་གི་དཀའ་ངལ་དང་ད་ལས་ཕར་གཞུང་གི་ཁ་ཐུག་ལས་ཐབས་ལམ་ཚུ་ག་ཅི་ར་བཏོན་དོ་ཡོདཔ་ཨིན་ན་གི་སྐོར་ལས་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ད་རེས་ནངས་པ་ང་བཅས་ར་སྒོ་ནོར་གྱི་གྲོང་ཚོ་འདི་མ་ལང་པའི་དཀའ་ངལ་ཐོན་ཏེ་ཡོད་ཟེར་ཨིན་པས་ལགས། ཏེ་དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་མི་རྗེ་གིས་གསུང་གནང་པ་ཅིན་ལགས། ཏེ་ང་བཅས་ར་རྒྱལ་ཁབ་ཀྱི་མི་རློབས་ཀྱི་བརྒྱ་ཆ་ལས་འབད་རུང་ཡོདཔ་ཅིག་བརྒྱ་ཆ་50ལང་མི་ལགས་ཅིག། ཏེ་ང་བཅས་མི་སེར་སོ་ནམ་པ་དང་ཏེ་འདི་དང་འདྲ་བའི་གི་ཏེ་ཡོདཔ་ཅིག་སོ་ནམ་པ་བརྒྱ་ཆ་80་90གིས་ཏེ་སྒོ་ནོར་འཚོ་སྐྱོང་འཐབ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་སྒོ་ནོར་འདི་ཏེ་ང་བཅས་ར་གྲོང་གསེབ་ཀྱི་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་ཅན་གྱི་ཏེ་མཐུན་རྐྱེན་ཅིག་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་གནས་སྟངས་ནང་བཟུམ་འབད་བ་ཅིན་ཏེ་ང་བཅས་ར་སྒོ་ནོར་གྱི་གནས་སྟངས་འདི་སྒོ་ནོར་འཚོ་སྐྱོང་གི་གནས་སྟངས་འདི་གནམ་མེད་ས་མེད་དཀའ་ཐུབ་ཅན་ཅིག་དཀའ་ངལ་ཅན་ཅིག་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་དང་པ་ཏེ་ད་སྒོ་ནོར་གྱི་རིགས་ག་ར་ནང་ནད་གཞི་ཐོན། ད་ཨ་ནི་གི་ད་སྒོ་ནོར་སེམས་ཅན་རིགས་ཐབས་ག་ར་ལུ་ནད་གཞི་ཨ་ནི་བཟུམ་སྦེ་དཀའ་ངལ་ཐོན་སྡོད་པའི་གི་ནམ་དུས་ཁར་ར་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་སྒོ་ནོར་གྱི་གྲོང་ཚོ་ཏེ་ཁྱད་ཆོས་འདི་གནམ་མེད་ས་མེད་དཀོན་དྲགས་སྦེ་སྡོད་སྦེ་ཏེ་གནམ་མེད་ས་མེད་དཀའ་ཐུབ་སྦོམ་ཅིག་ར་བྱུང་དོ་ཟེར་ཞུ་ནི་ལགས། ད་སྒོ་ནོར་གྱི་གྲོང་ཚོ་ད་ཁྱད་ཆོས་འདི་ཡོདཔ་ཅིག་15་16དེམ་ཅིག་ཨིན་མས་ལགས། ཏེ་དེ་ལས་སྒོ་ནོར་གྱི་གྲོང་ཚོ་སྤྱིར་བཏང་ཡང་ཏེ་ང་བཅས་བསྡོམས་ཀྱིས་43དེ་ཅིག་ལས་བརྒལ་མེད་ས་འདི་གི་ནང་ལས་ཏེ་ད་བདུན་ཕྲག་གཉིས་དེ་ཅིག་གི་སྔོན་མ་ལས་ར་ཏེ་སྒོ་ནོར་གྲོང་ཚོ་བཞི་དེ་ཅིག་ཏེ་དགོངས་ཞུ་གི་ཡི་གུ་བཙུགས་ཏེ་ཡོདཔ་ད་ལུ་ང་བཅས་ལྷན་ཁག་ལུ་ཏེ་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ད་སྒོ་ནོར་གྱི་གྲོང་ཚོ་དང་གྲོང་ཚོ་ཁྱད་ཆོས་འདི་ཚུ་རྐྱངམ་ཅིག་མེན་པར་ཏེ་ང་བཅས་ར་རྒེད་འོག་ནང་ལས་ཕར་མི་སེར་གྱི་ཞབས་ཏོག་ཞུ་མི་གི་སྒོ་ནོར་འགོ་དཔོན་སྒོ་ནོར་རྒྱ་སྐྱེད་འགོ་དཔོན་འདི་ཚུ་གནམ་མེད་ས་མེད་ཏེ་ད་རེས་མར་གྱངས་ཁ་མར་བབས་འགྱོ་སྟེ་གིས་སྦེ་ཏེ་རྒེད་འོག་ལེ་ཤ་ཅིག་ནང་ང་བཅས་སྒོ་ནོར་རྒྱ་སྐྱེད་འགོ་དཔོན་བཀྲམ་སྤེལ་འབད་མ་ཚུགས་པར་བཏང་མ་ཚུགས་པར་སྦེ་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་དཀའ་ཐུབ་བྱུང་སྟེ་ཡོད་ཟེར་ཞུ་ནི་ལགས། ལགས། ད་མི་སེར་ཚུ་ལུ་ད་དེ་བཟུམ་གྱི་སྒོ་ནོར་གྱི་ཤི་རྐྱེན་བྱུང་ཨ་ནི་འབདཝ་ད་ལུ་ད་སོ་ནམ་ལྷན་ཁག་གི་ཁ་ཐུག་ལས་རྒུད་འཐུས་དང་ཨ་ནི་བཟུམ་གྱི་སྲིད་བྱུས་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། སྔོན་མ་ཨ་ཙི་རེ་ཏེ་ད་ཨེན་ཌོ་མེནཊ་ཕཱནཌ་ཟེར་ནང་ལས་ཏེ་རྒུད་འཐུས་ཟེར་མེན་པར་སེམས་གསོ་བཟུམ་ཅིག་གི་ཨ་ནེམ་རེ་སྤྲོད་སྲོལ་འདུག་ལགས། དེ་ཚུ་མ་དངུལ་གཞི་བཙུགས་འབད་མི་ཚུ་ག་ར་རྫོགས་ཨ་ནེམ་སྦེ་སྦེ་ཏེ་ད་ལྟོ་ཡོད་རུང་མེད་རུང་ཏེ་ང་བཅས་ར་མི་སེར་འདི་ཚུ་ལུ་གྱོང་གུད་སྦོམ་སྦེ་ར་ཕོག། སྟབས་མ་བདེཝ་སྦོམ་སྦེ་དཀའ་ཐུབ་སྦོམ་སྦེ་ར་ཐོནམ་ད་ལུ་ཏེ་རུང་མི་དབང་མངའ་བདག་རིན་པོ་ཆེ་གི་ཞབས་ལས་སྐྱིད་སྡུག་རེ་གནང་སྲོལ་འདུག་ལགས། ད་ཨ་ནི་མེན་པའི་གི་ཏེ་གཞུང་གི་ཁ་ཐུག་ལས་འདི་ད་ལྟོ་ཏེ་རྒུད་འཐུས་ཀྱི་ཐད་ཁར་འབད་བ་ཅིན་ཏེ་ག་ནི་ཕུལ་ནི་གི་ལམ་ལུགས་མིན་འདུག་ཟེར་ཞུ་ནི་ལགས། ཏེ་ད་ད་རེས་གཞུང་གིས་ཏེ་ང་བཅས་ཅིག་ང་བཅས་ར་སྔོན་མ་ གི་སྲོལ་ཡོད་མི་གི་ཨེན་ཌོ་མེནཊ་ཕཱནཌ་ཟེར་མི་གི་ཨ་ནཱ་ལས་ཏེ་ཨ་ནི་སེམས་གསོ་འདྲ་བའི་གི་རྒུད་འཐུས་ཆུང་ཀུ་རེ་སྤྲོད་ནི་གི་ཨ་ནི་གི་དོན་ལུ་ཏེ་མ་རྩ་ཨ་ཙི་གཞི་བཙུགས་འབད་བའི་བསྒང་ཡོད་ལགས། མ་པ་བསྡོམས་ཀྱིས་ང་བཅས་ཐེར་འབུམ་1་དང་ས་ཡ་700་དེ་ཅིག་འབོ་བའི་གི་ནང་ལས་ཏེ་ད་ལྟོ་ཏེ་ང་བཅས་ས་ཡ་93་དེ་ཅིག་ལས་བརྒལ་འགྱོ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འགྱོཝ་ད་ལུ་ཏེ་གཅིག་ཨ་ནི་མས་ལགས། གཅིག་འདི་ང་བཅས་ར་ཉེན་བཅོལ་གྱི་ད་ཚེ་སྲོག་ཉེན་བཅོལ་ཟེར་ད་ཨིན་ཤུ་རེནསི་གི་ནེམ་གྱི་ཐོག་ལས་འབད་ཞིནམ་ལས་ཏེ་མི་སེར་དེ་ཚུ་ལུ་དེ་བཟུམ་གྱི་གོ་སྐབས་ཅིག་ཕུལ་ནི་གི་ནེམ་ཡོདཔ་ད་ལུ་ཏེ་ད་ཨིན་ཤུ་རེནསི་འདི་ང་བཅས་ར་ནཱ་ནོར་གྱི་གྱངས་ཁ་ལས་འབད་རུང་ཉུང་དྲགས། དེ་ལས་འདི་བཟུམ་སྒོ་ནོར་གྱི་སེམས་ཅན་གཞན་དེ་ཚུ་འབད་རུང་གྱངས་ཁ་ཉུང་དྲགས། ཏེ་ད་སོ་ནམ་གྱི་བར་ཆད་ས་གཞི་རྒྱ་ཆུང་ཀུ་འབད་འབད་ནི་གིས་ཏེ་ད་ལོ་ལྟར་གྱི་ཨ་ནི་སྔོན་མ་ཚུ་རྟིང་ལས་ཏེ་ད་ཨ་ནི་ཉེན་སྲུང་གི་མ་དངུལ་ཐོབ་ནི་གི་དོན་ལུ་སྔོན་མ་ཕར་ཉེན་བཅོལ་གྱི་འཐུས་བཙུགས་དགོ་པས་ལགས། ད་ཨ་ནི་འཐུས་བཙུགས་ནི་འདི་ད་ཨ་ཙི་ཅིག་ཚད་གཞི་སྦོམ་སུ་ཅིག་ཕོག་འོང་པའི་སྒང་ལས་ཏེ་ང་བཅས་ར་མི་སེར་དེ་ཚུ་གིས་ཏེ་སྤྲོད་མི་ཚུགས་པས་ཟེར་ཞུ་ནི། ཨ་ནི་འབད་ནི་གིས་གཞུང་གི་ཁ་ཐུག་ལས་ཏེ་ད་ང་བཅས་ར་གོང་ཚད་བགོ་བཤའ་གི་ཐོག་ལས་འབད་ཞིནམ་ལས་ཏེ་ད་མི་སེར་གྱིས་སྤྲོད་ཚུགས་མི་ཅིག་མི་སེར་གྱིས་སྤྲོད། དེ་གི་ལྷག་ལུས་འདི་ཏེ་གཞུང་གིས་སྤྲོད་ནི་གི་དོན་ལུ་ཏེ་དེ་ཚུ་ང་བཅས་ཏེ་རུང་ང་བཅས་ར་མཐུན་ལམ་ཡོད་པའི་གི་ཏེ་ད་ལས་འགུལ་ལས་སྣ་དང་དེ་ལས་ཏེ་ད་གྲོགས་རམ་བྱིན་མི་གི་ཏེ་རྒྱལ་སྤྱི་གི་ལས་སྣ་དེ་ཚུ་ནང་ལས་ཕར་ཏེ་དེ་གི་གྲོགས་རམ་རེ་འཚོལ་བའི་བསྒང་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ཏེ་གནད་དོན་ངོ་མ་འདི་ར་ད་སྒོ་ནོར་གྱི་དྲུང་ཚོགས་མ་ལང་པའི་དཀའ་ངལ་འདི་ཨིན་པས་ལགས། གཞུང་གི་ཁ་ཐུག་ལས་ཡང་ན་ལྷག་པར་དུ་སོ་ནམ་ལྷན་ཁག་གི་ཁ་ཐུག་ལས་འདི་ཚུ་སེལ་ནི་གི་ཐབས་ལུ་ག་དེ་སྦེ་ར་ཕྱག་ལཱ་གནང་དོ་ག་ཅིག། ཏེ་སྒོ་ནོར་གྱི་དྲུང་ཚོགས་ཟེརཝ་ད་ལུ་ཏེ་ཉིན་གྲངས་གཅིག་གཉིས་ཅིག་ཟླ་ངོ་གཅིག་གཉིས་ཅིག་ལོ་གཅིག་དང་གཉིས་ཏེ་སྦྱོང་བརྡར་འབད་འབད་ཏེ་དྲུང་ཚོགས་མི་བཏུབ་པས་ལགས། ཏེ་ང་བཅས་ར་མི་གི་དྲུང་ཚོགས་བཟུམ་སྦེ་ར་ལོ་ལྔ་ལྔ་དྲུག་དྲུག་རེ་ཏེ་ད་དཔེ་ཆ་ཤེས་ཡོན་སྦྱང་སྟེ་གིས་སྦེ་ཏེ་ད་དྲུང་ཚོགས་འབད་དགོ་པས། དེ་ལས་འདི་ལས་བརྒལ་ཏེ་གིས་སྦེ་ཏེ་དོ་རུང་ཁྱད་ཆོས་ཀྱི་སྦྱོང་བརྡར་ལེ་ཤ་འབད་འབད་ཏེ་དེ་སྦེ་འབད་དགོཔ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་འཇམ་ཏོང་ཏོ་སྦེ་དཀའ་ངལ་སེལ་ནི་གི་ཐབས་ལམ་འདི་མིན་འདུག་ཟེར་ཞུ་ནི་ལགས། ད་སྒོ་ནོར་དྲུང་ཚོགས་ཅིག་དགོངས་ཞུ་བྱཝ་ད་དེ་གིས་ཚང་མ་བཙུགས་ནི་འདི་ཏེ་འཇམ་ཏོང་ཏོ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ད་ཡུན་བརྟན་གྱི་དོན་ལུ་ཏེ་ང་བཅས་ར་ནཱ་ད་ལྷན་ཁག་གི་ཏེ་ད་མི་སྟོབས་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ལས་ཏེ་ང་བཅས་ཞི་གཡོག་ལྷན་ཚོགས་དང་དེ་བཟུམ་སྦེ་ང་བཅས་ར་རྒྱལ་གཞུང་གཙུག་ལག་སློབ་ཁང་གི་ཁ་ཐུག་ལས་ཏེ་ད་ང་བཅས་ར་མ་འོངས་པའི་གི་དྲུང་ཚོགས་སྦྱོང་བརྡར་འབད་ནི་གུ་ཏེ་བརྩོན་ཤུགས་བསྐྱེད་དགོ་པའི་གི་སྐོར་ལས་ང་བཅས་དེ་སྦེ་ར་གསོལ་འདེབས་ཞུ་སྟེ་ཡོད་ཟེར་ཞུ་ནི་ལགས། ད་རེས་གནས་སྐབས་ཀྱི་དཀའ་ངལ་སེལ་ནི་གི་དོན་ལུ་ཏེ་ང་བཅས་ད་ལ་ལུ་ཅིག་རུང་དགོངས་ཞུ་ལོ་གྲངས་ཚང་སྟེ་གིས་སྦེ་གཡོག་ནང་ལོ་གྲངས་ཚང་སྟེ་གིས་སྦེ་དགོངས་ཞུ་འབད་དེ་བཞུགས་མི་འདི་ཚུ་ཏེ་ག་ཅི་ལོ་ལོག་སྟེ་གིས་སྦེ་ཏེ་ད་ང་བཅས་ར་ཁག་འབག་གི་ཏེ་ཀོན་ཊེཀ་གི་ནེམ་ནང་སྦེ་ཏེ་བྱོན་གནང་ཟེར་གསོལཝ་བཏབ་དོ་ཟེར་ཞུ་ནི་ལགས། ཏེ་དེ་ལས་བརྒལཝ་ད་ཏེ་ང་བཅས་ར་ལ་ལུ་ཅིག་གནམ་མེད་ས་མེད་ཁྱད་ཆོས་སྦྱོང་བརྡར་མ་དགོ་པར་གཡུས་སྒོ་ནང་ལས་ཕར་དཔེར་ན་ང་བཅས་ར་སྒོ་ནོར་གྱི་སོན་བཀྲམ་སྤེལ་ཁབ་རྐྱབ་ནི་འདི་ཚུ་གི་ཐད་ཁར་ཡོདཔ་ད་འདི་གནམ་མེད་ས་མེད་སྦྱོང་བརྡར་ནེམ་འབད་མི་དགོ་པས། ཏེ་ཨ་ནི་ནང་རུང་སྒེར་སྡེ་གི་ཁ་ཐུག་ལས་འདི་གི་ཏེ་སྦྱོང་བརྡར་དུམ་གྲ་རེ་འབད་ཞིནམ་ལས་ཏེ་ད་སྤྲོ་བ་སྐྱེ་མི་ཡོད་དེ་འབད་རུང་ཏེ་ང་བཅས་ར་གཡུས་སྒོ་ནང་ལས་ཕར་ན་གཞོན་འདི་ཚུ་སྤྲོ་བ་སྐྱེ་མི་ཡོད་དེ་འབད་རུང་ཏེ་ཨ་ནི་བཟུམ་མའི་གི་སྦྱོང་བརྡར་རེ་ཕུལ་ཞིནམ་ལས་ཏེ་འདི་གི་ཞབས་ཏོག་འདི་ཏེ་འཕྲོ་མཐུད་དེ་ཕུལ་ནི་གི་ཏེ་ལས་འགུལ་འདི་ཚུ་སྒྲིག་དོ་ཟེར་ཞུ་ནི་ཨིན་ལགས། བསམ་རྩེ་ལུ་ཧིན་དུའི་ཆོས་ལུགས་འཛིན་མི་ཚུ་གིས་ད་རེས་ས་ཝན་པུ་ཇ་ཟེར་མི་དུས་སྟོན་འདི་བརྩི་སྲུང་འབད་ཡོདཔ་ད་དེ་ཁར་བདེ་ཆེན་གྱི་མི་སེར་ཚུ་དང་གཅིག་ཁར་བསམ་རྩེ་རྫོང་བདག་གིས་ཡང་གྲལ་ཁར་གཏོགས་ནུག། ཏེ་ས་ཝན་ཟེར་མི་ཧིན་དུའི་ལྷ་འདི་ཡང་ལྷ་དབང་ཕྱུག་ལུ་སྐྱབས་ཞུ་མི་ཚུ་གི་དོན་ལས་རྩ་ཆེ་ཤོས་ཅིག་ཨིན་མས། ཧིན་དུའི་ཆོས་ལུགས་འཛིན་མི་ཚུ་གིས་ཟླཝ་གཅིག་གི་རིང་ས་ཝན་ཟེར་མི་དུས་སྟོན་བརྩི་སྲུང་འབད་དོ་ཡོདཔ་ད་དེ་སྒང་ཁོང་མང་ཤོས་ཅིག་གིས་ར་གཟའ་མིག་དམར་ཨ་རྟག་ར་བཞེས་སྒོ་ཚུ་མ་ཟ་བར་སྡོད་དོ་ཡོདཔ་ཨིན་མས། ཏེ་བསམ་རྩེ་ལུ་ཡོད་པའི་ཤི་བ་ལ་ཡ་མན་དིར་གྱི་པཎྜི་ཏ་འཁྲིལཝ་ད་དུས་ཅི་ས་ཝན་གྱི་དུས་སྟོན་འདི་ལོ་19་གི་རྒྱབ་ལས་བརྩི་སྲུང་འབད་དོ་ཡོདཔ་ལས་དམིགས་བསལ་གྱིས་ར་གལ་ཆེ་ཤོས་ཅིག་ཨིན་ཟེར་བཤད་ཅི། དེ་གིས་སྦེ་དུས་སྟོན་འདི་ཡང་ཟླཝ་གཉིས་ཀྱི་རིང་བརྩི་སྲུང་འབད་ནི་ཨིན་མས། ཐིམ་ཕུག་ཁྲོམ་སྡེ་གི་ས་གོ་ནང་ལུ་སྣུམ་འཁོར་ཚུ་རྒྱུན་འགྲུལ་འཐབ་པའི་སྐབས་ལུ་གྱལ་ནང་སྒུག་དགོཔ་མི་ཐོན་ནི་དང་རྐང་སྟོང་སྦེ་འགྱོ་མི་ཚུ་གི་ཉེན་སྲུང་གི་དོན་ལས་ས་འོག་གི་ལམ་གཉིས་བཟོ་སྟེ་ཡོད་མི་དེ་གཡོག་ལེགས་ཤོམ་སྦེ་བཀོལ་མ་ཚུགས་པར་འདུག། ཏེ་མི་ཚུ་གིས་འབྲུག་རྒྱང་བསྒྲགས་ལུ་སླབ་མི་ནང་ལུ་ས་འོག་གི་ལམ་ཚུ་ལག་ལེན་འཐབ་ངོ་བདེ་ཏོག་ཏོ་མེད་པའི་ཁར་ཉེན་སྲུང་དང་ལྡནམ་སྦེ་ཡང་མིན་ནུག་ཟེར་ཨིན་མས། ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་ཕྱགས་སྙིགས་འཛིན་སྐྱོང་གི་དཀའ་ངལ་དང་གཞན་མི་གནད་དོན་ཚུ་ལས་བརྟེན་ཏེ་ལམ་དེ་ཚུ་ལེགས་ཤོམ་སྦེ་གཡོག་བཀོལ་ནི་ནང་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། ཏེ་དེ་གིས་མ་ཚད་ཁྲོམ་སྡེ་གིས་བཀོད་མི་ནང་ལུ་ད་རེས་ཡོད་པའི་གི་ས་འོག་གི་ལམ་ཚུ་ལེགས་བཅོས་འབད་དེ་རྒྱ་སྐྱེད་བཏང་ནི་ནང་ཡང་ལཱ་ཁག་བཏངམ་མས་ཟེར་ཨིན་མས། ས་འོག་གི་ལམ་གཉིསཔ་དེ་ཡང་རྡོ་འབུམ་ལམ་བདའ་སྟེ་བཟོ་སྟེ་ཡོདཔ་ད་དེ་ཡང་ལམ་གཅིགཔ་དེ་ཆུ་མཛོད་ཁང་གི་འོག་ལུ་དང་སོ་སོ་དེ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་འོག་ལུ་ཡོདཔ་ཨིན་མས། ཏེ་ལམ་གཉིསཔ་དེ་ཡང་འགྲོ་སོང་དངུལ་ཀྲམ་ས་ཡ་3་བཏང་སྟེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བཟོ་བའི་ཤུལ་མ་སྤྱི་ལོ་2010་ལུ་ཐིམ་ཕུག་ཁྲོམ་སྡེ་ལུ་རྩིས་སྤྲོད་ནུག། ད་རེས་ལམ་དེ་ཚུ་ལག་ལེན་འཐབ་མི་དེ་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ཨིན་མས། ཏེ་ཨ་ཙི་ཅིག་ཨ་ནི་ཁམས་ལུ་སི་སི་འདུག་སྨོ། ཨ་ནི་ཨ་ཙི་ཅིག་ཨ་ནི་ཀི་ལི་ནིང་འབད་བ་ཅིན་སྨོ། ཨ་ནི་པུ་ར་ལུ་ཨ་ནི་ཨ་ལུ་ལུ་མི་སྦོམ་ལུ་ར་པུ་ར་ལུ་ཨ་ནི་སྨོ་ལེགས་ཤོམ་ལེགས་ཤོམ། ཨན་ཌར་ཀོ་རོ་སིང་འདི་ཨ་ཙི་སེཕ་མིན་འདུག། ཨ་ལུ་འདི་ཚུ་གི་དོན་ལུ་འདི་ཨ་ཙི་ཨན་ཊའི་ཌི་སྦེ་འདུག། ཁམས་ལུ་སི་སི་འདུག། ཆུ་ཆབ་གསང་འདི་ཚུ་ཡང་སྒྲིམ་ནི་མས། དེ་ལས་ཨ་ནི་ཏམ་ཁུ་སྔོ་ཟེ་འདི་ཚུ་གི་ཨ་ནི་བརཌསི་འདི་ཚུ་ཡང་མཐོངམ་མས། ཨ་ནི་མེན་འདི་སེཕ་མིན་འདུག་ཟེར། དེ་ལས་ང་འདི་ད་རིས་དང་པ་འབད་རུང་སེཕ་མ་མཐོང་ལགས། ཆུ་རྩིས་ཁང་གི་འོག་ལུ་ཡོད་པའི་ལམ་འདི་ཆུ་ཤོག་དང་འདམ་གྱི་དེ་ལས་ཏམ་ཁུའི་ཚིག་རོ་བཟུམ་གྱི་ཕྱགས་སྙིགས་ཚུ་གིས་གང་སྟེ་ཡོདཔ་མ་ཚད་ཉེ་འདབས་ཀྱི་ཆུ་གཡུར་བ་ཚུ་ནང་ལས་ཆར་ཆུ་འདི་ཡང་ལམ་འདི་བདའ་སྟེ་འབབ་དོ་ཡོདཔ་ཨིན་མས། ཏེ་རྐང་སྟོང་སྦེ་འགྱོ་མི་ཚུ་དང་འཁྲིལཝ་ད་ལམ་འདི་ཁར་གློག་མེ་ཚུ་བཙུགས་ཏེ་མེདཔ་ལས་སྟབས་མི་བདེ་བས་ཟེར་བཤད་ཅི། དེ་ལུ་ཁྲོམ་སྡེ་གིས་བཀོད་མི་ནང་ས་འོག་གི་ལམ་བདའ་སྟེ་གློག་མེ་བཙུགས་མི་ཚུ་མི་ཚུ་གིས་ཨརཝ་རྐུ་འབག་དོ་ཡོདཔ་མ་ཚད་མེདཔ་ཡང་བཏང་དོ་ཡོདཔ་ལས་དུས་དང་དུས་སུ་ལུ་ཉམས་བཅོས་འབད་ནི་དང་ཚབ་མ་ཚུ་བཙུགས་ནི་ནང་ལཱ་ཁག་བཏང་མས་ཟེར་ཨིན་མས། ད་རུང་མི་ཚུ་གིས་ལམ་འདི་ཚུ་ཕྱགས་སྙིགས་ཀྱིས་གང་སྟེ་འདུག་ཟེར་བའི་ཉོགས་བཤད་བཀོད་མི་གི་ཐད་ཁར་ཁྲོམ་སྡེའི་མཐའ་འཁོར་ལས་ཚན་གྱིས་ས་འོག་གི་ལམ་ཚུ་བདུན་ཕྲག་གཉིས་ཀྱི་བར་ན་ཚར་རེ་ཕྱགས་བདའ་རྐྱབ་དོ་ཡོདཔ་ཨིན་མས། དེ་མ་ཚད་ཕྱགས་སྙིགས་ཚུ་བཀག་ནི་གི་དོན་ལས་ན་གཞོན་སྡེ་ཚན་ཅིག་ལུ་ས་འོག་གི་ལམ་ཚུ་ནང་ཚོང་ལཱ་ཡང་འབད་བཅུག་ནུག། ཨིན་རུང་ཕྱགས་སྙིགས་ཀྱི་དཀའ་ངལ་འདི་འཛིན་སྐྱོང་འཐབ་མ་ཚུགས་པའི་ཁར་ཚོང་ལཱ་ཚུ་ཡང་སྒོ་བསྡམ་དགོཔ་ཐོན་ནུག། ཏེ་ཐིམ་ཕུག་ཁྲོམ་སྡེའི་བཟོ་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་ས་འོག་གི་ལམ་རྙིངམ་འདི་རྒྱ་སྐྱེད་བཏང་ནི་གི་ཐད་ཁར་ཉེ་འདབས་ལས་ཕར་ཁྱིམ་ཚུ་རྐྱབ་ཡོད་ནི་དེ་གིས་ཐོ་ཕོག་སྟེ་ཡོད་ཟེར་ཨིན་མས། ད་རུང་བཟོ་རིག་འགོ་དཔོན་འདི་གིས་བཤད་མི་ནང་ས་འོག་གི་ལམ་ཚུ་འོས་འབབ་དེ་ཅིག་ར་མེདཔ་ལས་འཁོར་ལམ་གྱི་ཐོག་ཁ་ལས་སྦེ་ཟམ་ཚུ་རྐྱབ་ནི་གི་ཐབས་ལམ་ཚུ་ལུ་བལྟ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཨ་རྟག་འབད་བ་ཅིན་རང་ལུགས་ཀྱི་ཟླ་ཚེས་འགྲན་བསྡུར་ཚུ་བཞེས་སྒོ་མ་འདྲཝ་ཚུ་དང་གཅིག་ཁར་ཟླ་ཚེསཔ་དང་ཞབས་ཁྲ་རྐྱབ་མི་དེ་ལས་ལྟདམོ་བལྟ་མི་ཚུ་འཛོམས་ཏེ་སྤྲོ་སྟོན་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ཨིན་མས། ཨིན་རུང་བཀྲ་ཤིས་སྒང་ཁ་གླིང་ལུ་ཟླ་ཚེས་འགྲན་བསྡུར་ཅིག་འགོ་འདྲེན་འཐབ་ས་ཨིན་པ་ཅིན་བྱ་ཡི་རིགས་བལྟ་མི་ཅིག་གིས་བླཌ་ལའུསི་བྷུ་ཊཱན་གློ་རི་ཟེར་མི་རྒྱལ་ཡོངས་ཀྱི་ཁྱིམ་ལྷའི་སྐོར་ལས་གོ་བ་སྤེལ་ནི་གི་གོ་སྐབས་ལེན་ཏེ་འདུག། ཏེ་དེ་ཡང་བྱ་ཡི་རིགས་བལྟ་མི་ཅིག་ཨིན་མི་ཚེ་དབང་ནོར་བུ་གིས་རས་ལྗང་ཚུ་ལག་ལེན་འཐབ་སྟེ་ཟླ་ཚེསཔ་དང་ལྟདམོ་བལྟ་མི་ཚུ་ལུ་ཁྱིམ་ལྷ་འདི་རྩ་ཆེ་ཧིང་དང་ཏེ་ཉམས་སྲུང་འབད་དགོ་པའི་གི་སྐོར་ལས་གོ་བརྡ་ཚུ་སྤེལ་ནུག། ཉིནམ་གཅིག་གི་འགྲན་བསྡུར་འདི་ནང་ཟླ་ཚེསཔ་20་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཚེ་དབང་ནོར་བུ་དང་ཁོ་རའི་ཆ་རོགས་ཚུ་གིས་དེ་ཁར་འཛོམས་མི་ཚུ་ལུ་ཁྱིམ་ལྷ་འདི་གི་དགེ་བ་དང་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གོ་བ་བརྡ་སྤྲོད་ཚུ་འབད་ནུག། ཏེ་བླཌ་ལའུསི་བྷུ་ཊཱན་གློ་རི་ཟེར་མི་རྒྱལ་ཡོངས་ཀྱི་ཁྱིམ་ལྷ་འདི་འགོ་དང་པ་ར་ན་ཧི་ཁ་གླིང་དང་ཡུན་ཧྥུ་ལ་གི་བར་ན་ས་གནས་སོ་སྐོམ་ལུ་མཐོང་ཡོདཔ་ཨིན་མས། འདི་གནས་ས་གི་ས་གོ་ཅིག་ག་ཏེ་ག་ཏེ་འདི་ག་ཅི་སྦེ་ཁག་ཆེཝ་ཨིན་ན་བདག་འཛིན་ག་དེ་སྦེ་འཐབ་དགོཔ་ཨིན་ན་འདི་མཁྱེན་དགོཔ་འདུག། ད་གཉིས་པ་ཟེརཝ་ད་ཨ་ནི་སེམས་ཅན་ལས་བརྟེན་ཏེ་སྦེ་ཏེ་ང་བཅས་འབྲུག་རྒྱལ་ཁབ་ལུ་ག་ཅི་ཕན་ཐོགས་ཚུགས་ག་འདི་གོ་བརྡ་སྤྲོད་སྤེལ་ཚུགས་ནི་མས་ཟེར་ཞུ་ནི། ད་འདི་བཟུམ་སྦེ་ཏེ་ན་གཞོན་ཚུ་འདི་ལུ་ཏེ་འདི་བཟུམ་སྦེ་ལྷབ་སྦྱང་འབད་ནི་སྤྲོ་བ་ཡོད་པ་ཅིན་ཏེ་འདི་གནས་ས་གི་ས་གོ་ཅིག་ཤེས་དགོ་པས་ལགས། འདི་ག་ཏེ་ག་ཏེ་རང་རྐྱང་ཤེས་པ་མི་བཏུབ་པས་ཟེར། འདི་གིས་ཏེ་མི་མང་ལུ་ཕན་ཐོགས་ནི་མས་ཟེར། ཏེ་ཨ་ནི་འབད་ཞིནམ་ལས་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ཨོམ་ཨེ་ཏེ་ནི་རང་ག་ས་ཁོངས་ས་གནས་ཧང་ཏེ་ཅམ་ཨོ་ཐ་ནང་ག་རང་ཏེ་ནི་འཆར་གཞི་བརྩམ་ནི། ང་བཅས་ཀྱི་ནགས་ཚལ་ནང་ལས་ཕར་ཡོད་པའི་སྲོག་ཆགས་ཀྱི་རིགས་ཚུ་ལུ་གནོདཔ་མི་བཀལ་ནི་གི་དོན་ལས་འཆར་གཞི་ཚུ་བརྩམ་དགོཔ་འདུག། ཏེ་ག་དེམ་ཅིག་སྦེ་ཁོང་ར་འཁྱམ་སའི་ས་གོ་ཚུ་ལུ་གནོདཔ་བཀལ་བ་ཅིན་སྲོག་ཆགས་ཚུ་གཞན་མི་ས་གོ་ཚུ་ནང་གནས་སྤོ་འགྱོ་ནིའི་ཉེན་ཁ་འདུག། ནི་རོགས་ཏེ་སེམས་ཅན་ག་བ་བུ་ནི་ཨོམ་ཐ་གི་སྤང་ནི་ཨོམ་སོ་སོ་ག་གནས་སོར་ནི་དེ་ལས་བ་ཉེན་ཁ་ལ་མེད་ལགས། ཏེ་འཁྱམ་ས་ག་ཏེ་ག་ཏེ་ལུ་འཁྱམ་ས་ཨིན་ན་ཏེ་བདག་འཛིན་འཐབ་དགོཔ་ག་དེ་སྦེ་འཐབ་དགོཔ་ཨིན་ན་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ལུ་ཏེ་དཔེ་ཆ་བལྟ་བའི་ཞོར་ཁར་ལུ་ཏེ་ང་བཅས་ཀྱི་ཆེད་ཚན་ཅིག་ཡང་ཡོད་པས་ལགས། སའིནསི་ཟེར། ཨ་ནི་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ཏེ་བསྟན་ཚུགསཔ་འོང་ཟེར་བའི་གི་ཏེ་ང་ར་གི་སེམས་ལུ་ཏེ་དེ་སྦེ་མནོ་དོ་ཟེར་ཞུ་ནི་ལགས། ཚེ་དབང་དང་ཁོ་རའི་ཆ་རོགས་ཚུ་གིས་ན་ཧི་ལས་ཁ་གླིང་དང་བཀང་ལུང་ལུ་ཡོད་པའི་ཚོང་ཁང་དང་ཟ་ཁང་ཚུ་གུ་ལས་ཕར་ཁྱིམ་ལྷ་གི་པར་ཚུ་སྦྱར་ཏེ་དང་ཐབས་ལམ་མ་འདྲཝ་ཚུ་བཏོན་ཏེ་གོ་བ་བརྡ་སྤྲོད་ཚུ་སྤེལ་ཏེ་ར་ཡོདཔ་ཨིན་མས། ཏེ་བླཌ་ལའུསི་བྷུ་ཊཱན་གློ་རི་འདི་རྒྱལ་སྤྱིའི་རང་བཞིན་ཉམས་སྲུང་ཚོགས་སྡེའི་འོག་ལུ་རབས་ཆད་ནི་གི་ཉེན་ཁ་ཡོད་པའི་ཁྱིམ་ལྷ་ཅིག་སྦེ་ཐོ་བཀོད་འབད་དེ་ཡོདཔ་ད་ད་རེས་ཁྱིམ་ལྷ་འདི་ཡང་བཀྲ་ཤིས་གཡང་རྩེ་ལུ་ཡོད་པའི་བུམ་སྡེ་གླིང་རི་དྭགས་སྲུང་སྐྱོབ་ས་གོ་ནང་རྐྱངམ་ཅིག་མཐོང་དོ་ཡོདཔ་ཨིན་མས། བླཌ་ལའུསི་བྷུ་ཊཱན་གློ་རི་འདི་ཡང་རྒྱལ་ཡོངས་ཀྱི་ཁྱིམ་ལྷ་སྦེ་གཞུང་འབྲེལ་དུ་སྤྱི་ལོ་2012ལུ་ཆ་འཇོག་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་མི་ཨེ་ཤེ་ཡ་གི་ཨོ་ལིམ་པིག་ཚོགས་སྡེའི་ཡོངས་ཁྱབ་ཞལ་འཛོམས་ཐེངས་42པའི་ནང་ལུ་གྲལ་ཞུགས་གནང་ནུག། ཏེ་མི་དབང་རྒྱལ་པོའི་སྲས་མཆོག་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་ཨིནམ་ད་ཞལ་འཛོམས་འདི་ཡང་གཟའ་ཉིམ་གི་ཚེ་འགོ་འདྲེན་འཐབ་ཡོདཔ་ཨིན་མས། ཞལ་འཛོམས་དེ་ནང་ལུ་ཐའི་ལེནཌ་གྱི་འགོ་དཔོན་དང་ཨེ་ཤེ་ཡ་རྒྱལ་ཡོངས་ཨོ་ལིམ་པིག་ཚོགས་པ་ཚུ་གི་ངོ་ཚབ་དེ་ལས་རྒྱལ་སྤྱིའི་ཨོ་ལིམ་པིག་ཚོགས་པའི་འགོ་དཔོན་དང་རྒྱལ་སྤྱིའི་རྩེད་རིགས་ཚོགས་པ་ཚུ་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་ཀྱི་སྐབས་ལུ་ཀུ་ཝེཊ་གྱི་རྒྱལ་པོའི་སྲས་ཤེག་ཏ་ལཱལ་ཕ་ཧད་ཨལ་སཱ་བ་མཆོག་འདི་ཨེ་ཤེ་ཡ་གི་ཨོ་ལིམ་པིག་ཚོགས་སྡེའི་གཙོ་འཛིན་གསརཔ་སྦེ་བཙག་འཐུ་གྲུབ་ནུག། དེ་བཟུམ་སྦེ་མི་དབང་རྒྱལ་པོའི་སྲས་མཆོག་གིས་གཟའ་སྤེནམ་གི་ཚེ་ཨེ་ཤེ་ཡ་གི་ཨོ་ལིམ་པིག་ཚོགས་སྡེའི་བཀོད་ཚོགས་ཀྱི་ཞལ་འཛོམས་ནང་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲས་མཆོག་གིས་རྩེད་རིགས་ཚོགས་པ་མ་འདྲཝ་ཚུ་གི་འགོ་དཔོན་ཚུ་དང་གཅིག་ཁར་རྩེད་རིགས་གོང་འཕེལ་གྱི་དོན་ལས་འོས་འབབ་ཀྱི་མཉམ་འབྲེལ་དང་གནད་དོན་མ་འདྲཝ་ཚུ་གི་སྐོར་ལས་གསུང་གྲོས་ཚུ་གནང་ནུག། སྤུ་ན་ཁ་ལེགས་སྐྱིད་ཐང་གི་ཀྲི་ཀེཊ་རྩེད་ཐང་ནང་སྦེ་འགོ་འདྲེན་འཐབ་མི་T20ཨམ་སྲུའི་ཀྲི་ཀེཊ་ཀྱི་འགྲན་བསྡུར་ནང་ལས་ཧིཊས་སྐར་པ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ད་རེས་མཐའ་དཔྱད་རྩེད་འགྲན་ནང་ལུ་སྡེ་ཚན་འདི་གིས་བདེ་ཆེན་ཆོས་གླིང་གི་ན་གཞོན་སྡེ་ཚན་འདི་རན་31གྱིས་ཕམ་བཏང་ཡོདཔ་ཨིན་མས། ཧིཊས་སྐར་པ་གིས་འགོ་ཐོག་ལུ་བེ་ཊིང་རྐྱབ་ནི་སྦེ་གདམ་ཁ་རྐྱབ་མི་དང་བསྟུན་རན་113བཟོ་ཚུགས་ནུག། ཨིན་རུང་བདེ་ཆེན་ཆོས་གླིང་ན་གཞོན་སྡེ་ཚན་གྱིས་རན་81ལས་བརྒལ་བཟོ་མ་ཚུགས་པས། ཏེ་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་རྫོང་ཁག་དྲུག་ནང་ལས་རྩེད་འགྲན་པ་112ཡོད་མི་སྡེ་ཚན་བརྒྱད་ཀྱིས་དོ་འགྲན་འབད་ནུག། དེ་ནང་ལས་རྩེད་འགྲན་པ་དྲག་ཤོས་14གདམ་ཁ་རྐྱབ་སྟེ་ICC Women's T20གི་གོ་སྐབས་རྩེད་འགྲན་གྱི་དོན་ལས་དགེ་ལེགས་ཕུག་ལུ་ཡོད་པའི་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་ཟླ་ངོ་གཅིག་གི་རིང་སྦྱོང་བརྡར་ཚུ་བྱིན་ནི་ཨིན་མས། ཏེ་ICC Women's T20གི་གོ་སྐབས་རྩེད་འགྲན་འདི་ཤུལ་མའི་ཟླ་མཇུག་ཁ་ལུ་མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མས། འགྲན་བསྡུར་འདི་མཇུག་བསྡུ་བའི་གི་ཤུལ་མ་ཧིཊས་སྐར་པ་དང་བདེ་ཆེན་ཆོས་གླིང་ན་གཞོན་སྡེ་ཚན་གྱི་འགོ་ཁྲིདཔ་གཉིས་ཀྱིས་འབྲུག་རྒྱང་བསྒྲགས་ལུ་ཁོང་ར་གི་ཉམས་མྱོང་ཚུ་གི་སྐོར་ལས་བཤད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ན་གཞོན་བུམོ་ཚུ་ལུ་གོ་སྐབས་ལེ་ཤ་བྱིན་དོ་ཡོདཔ་ལས་དེ་བཟུམ་གྱི་འགྲན་བསྡུར་འགོ་འདྲེན་འཐབ་མི་ལུ་བྷུ་ཊཱན་ཀྲི་ཀེཊ་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ལུ་བཀའ་དྲིན་དགའ་ཚོར་ཡོད། དེ་བཟུམ་སྦེ་ད་རེས་རྒྱལ་ཁ་ཐོབ་མི་ལུ་གནམ་མེད་ས་མེད་སེམས་དགའ་ཡི། ད་རེས་ཀྱི་འགྲན་བསྡུར་ནང་རྫོང་ཁག་སོ་སོ་ནང་ལས་རིག་རྩལ་དང་ལྡན་པའི་རྩེད་འགྲན་པ་ལེ་ཤ་མཐོང་ཡོདཔ་ལས་ཧེང་སྐལ་ར་སེམས་དགའ་ཡི། Next year we དུས་ཅི་འགྲན་བསྡུར་ནང་གྲལ་ཁར་གཏོགས་མི་རྫོང་ཁག་དྲུག་གི་ནང་ལས་སྡེ་ཚན་བརྒྱད་ལས་བརྒལ་མ་ཐོན། སང་ཕོད་འབད་བ་ཅིན་གྲལ་ཁར་གཏོགས་མི་མང་སུ་ཅིག་ཐོན་པའི་རེ་བ་བསྐྱེད་དོ། ཏེ་རྩེད་འགྲན་པ་མང་སུ་ཅིག་ཡོད་པའི་སྒང་ལས་མང་སུ་ཅིག་རྩེད་ནི་གི་གོ་སྐབས་ཐོབ་ལས་ཉམས་མྱོང་ཡང་མང་སུ་ཅིག་ཐོབ་པས། དེ་གིས་སྦེ་རིག་རྩལ་ཚུ་ཡར་དྲག་བཏང་སྟེ་གནས་སྐབས་དང་ཡོན་ཏན་ཚུ་བརྗེ་སོར་འབད་ནི་གི་གོ་སྐབས་ཐོབ་པས། And knowledge. ཇ་པཱན་གྱི་ལྷོ་ནུབ་ས་གནས་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ས་རུད་ཆད་དེ་སྦེ་མི་དག་པ་ཅིག་བསད་དེ་ཡོདཔ་མ་ཚད་ལ་ལུ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་བདག་གིས་ཚུ་གི་སྙན་ཞུ་དང་འཁྲིལ་བ་ཅིན་དབང་འཛིན་ཚུ་གིས་མི་ཁྲི་ཕྲག་ལས་བཅད་མི་ཚུ་ཁོང་ར་གི་ཁྱིམ་ནང་ལས་ས་གནས་གཞན་ཁར་འགྱོ་དགོཔ་སྦེ་སླབ་ཡོདཔ་མ་ཚད་སྲོག་སྐྱབས་ཀྱི་དོན་ལས་ཡང་དམག་མི་ཚུ་བཏང་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་འཛམ་གླིང་གི་ས་གནས་ཁག་ཚུ་ནང་ལུ་ཨ་རྟག་དང་མ་འདྲ་བའི་ཆརཔ་རྐྱབ་སྟེ་ཡོད་པའི་ས་གནས་ཚུ་གི་གྲས་ལས་གཅིག་ཇ་པཱན་ལུ་ཨིན་མས། དབང་འཛིན་ཚུ་གིས་ཀིའུ་ཤུ་མཚོ་གླིང་གི་ཧྥུ་ཀུ་ཨོ་ཀ་དང་ཨོའི་ཏ་རྫོང་སྡེ་ཚུ་ནང་ཉེན་ཁ་ཆེ་སུ་ཡོདཔ་སྦེ་ཉེན་བརྡ་འབད་ནུག། ཏེ་ཀིའུ་ཤུ་ལུ་ཧྥུ་ཀུ་ཨོ་ཀ་དང་ས་ག་དེ་ལས་ཨོའི་ཏ་རྫོང་སྡེ་ཚུ་ནང་ལུ་ཆུ་ལ་ལུ་ཅིག་ཆུ་རུད་ཐོན་ཏེ་ཡོདཔ་ད་ལ་ལུ་ཅིག་ཆུ་རུད་ཐོན་ས་ས་སྦེ་ཡོདཔ་ཨིན་མས། ཏེ་དབང་འཛིན་ཚུ་གིས་རྫོང་སྡེ་དེ་ཚུ་གི་ས་གནས་ཁག་ཚུ་ནང་ལུ་ས་རུད་ཆད་ནི་གི་ཉེན་བརྡ་ཡང་འབད་ནུག། དེ་བཟུམ་སྦེ་ཧོན་ཤུ་གི་ཧི་རོ་ཤི་མ་རྫོང་སྡེ་ནང་ལུ་ཡང་མི་སེར་ཚུ་ཁྱིམ་གྱི་སྟེང་ཐོག་ལུ་སྡོད་དགོ་པའི་སླབ་སྟེ་ཡོདཔ་ཨིན་མས། སྲུང་སྐྱོབ་ལྷན་ཁག་གིས་བཀོད་མི་ནང་སྲོག་སྐྱབས་ཀྱི་ལཱ་ནང་ཆ་རོགས་འབད་ནི་གི་དོན་ལས་དམག་མི་ཚུ་ཡང་བཏང་སྟེ་ཡོད་ཟེར་ཨིན་མས། ཏེ་NHK རྒྱང་བསྒྲགས་ལས་སྡེ་དང་འཁྲིལ་བ་ཅིན་ཧེ་མའི་ཟླཝ་ནང་ལས་ཆརཔ་མ་ཆད་པར་རྐྱབ་མི་དེ་གིས་ཆུ་གྱལ་ཁོང་རའི་ཚད་གཞི་ལས་བརྒལ་ལུས་དོ་ཡོདཔ་མ་ཚད་གྱལ་ནི་ཡོད་པའི་ས་ཆ་ལེ་ཤ་ཅིག་གུ་ལས་ས་རུད་ཆད་དེ་ཡོདཔ་ཨིན་མས། ཏེ་སྤྱི་ལོ་2017གྱི་སྤྱི་ཟླ་བདུན་པའི་ནང་ལུ་ཡང་ལུང་ཕྱོགས་དེ་ཚུ་ནང་ཆརཔ་ཤུགས་སྦེ་རྐྱབ་སྟེ་མི་བཅུ་ཕྲག་ལས་བཅད་དེ་བསད་ཡོདཔ་ཨིན་མས། དེ་བཟུམ་སྦེ་རྒྱ་གར་ལུ་ཡང་བྱང་ཕྱོགས་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་མི་དེ་གིས་མི་22ལུ་ཤི་རྐྱེན་བྱུང་ཡོདཔ་མ་ཚད་ས་རུད་དང་ཆུ་རུད་ཚུ་ཡང་ཐོན་དོ་ཡོདཔ་ཨིན་མས། ཏེ་བདུན་ཕྲག་ངལ་གསོ་གི་སྐབས་རྒྱ་གར་གྱི་རྒྱལ་ས་ནིའུ་ཌེ་ལི་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ད་རེས་སློབ་གྲྭ་ཚུ་ཡང་སྒོ་བསྡམས་ཏེ་ཡོདཔ་ད་ཧི་མ་ཅལ་པྲ་དེཤ་དང་ཨུ་ཏྲ་ཁཱནཌ་མངའ་སྡེ་ཚུ་ནང་ལུ་ཡང་དབང་འཛིན་ཚུ་གིས་མི་ཚུ་དོན་དག་མེད་པར་ཁོང་རའི་ཁྱིམ་གྱི་ཕྱི་ཁར་མ་ཐོན་ཟེར་སླབ་སྟེ་ཡོདཔ་ཨིན་མས། ཏེ་བྱང་ཕྱོགས་མངའ་སྡེ་པན་ཇབ་དང་ཌེ་ལི་དེ་ལས་ཨུ་ཏྲ་ཁཱནཌ་ཚུ་གི་ཁྲོམ་ཚུ་ནང་ལས་ཕར་ཡང་ཆུ་རུད་ཐོན་ཏེ་ཡོདཔ་ཨིན་མས། ད་རུང་དབང་འཛིན་ཚུ་གིས་ནིའུ་ཌེ་ལི་ལུ་ཆརཔ་གི་ཚད་འདི་ཧེ་མའི་ལོ་ཚུ་དང་ཕྱདཔ་ད་མཐོ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། དུས་ཅི་ད་ལྟོ་ཚུན་ཚོད་ར་སྒོ་ནོར་གྱི་དྲུང་འཚོ་བདུན་དགོངསམ་ཞུ་འགྱོ་མི་དང་བསྟུན་ཏེ་རྒྱལ་ཁབ་ནང་ལུ་སྒོ་ནོར་ཁྱད་ཆོས་མ་ལང་པའི་དཀའ་ངལ་འདི་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། ཐིམ་ཕུག་ཁྲོམ་སྡེ་གི་ས་གོ་ནང་ལུ་ལོ་10ལྷགཔ་ཅིག་གི་ཧེ་མ་རྐང་སྟོང་སྦེ་འགྱོ་མི་ཚུ་གི་དོན་ལས་ས་འོག་གི་ལམ་གཉིས་བཟོ་སྟེ་ཡོད་མི་དེ་གཡོག་ལེགས་ཤོམ་སྦེ་བཀོལ་མ་ཚུགས་པར་འདུག། སྤུ་ན་ཁ་ལུ་སྦེ་འགོ་འདྲེན་འཐབ་མི་T20ཨམ་སྲུའི་ཀྲི་ཀེཊ་ཀྱི་འགྲན་བསྡུར་ནང་ལས་ཧིཏསི་ཀ་བ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཚོགས་ཀྱི་སློབ་དཔོན་མཆོག་གི་བཀའ་རྒྱ་དང་འཁྲིལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་དྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179030005དང་བསོད་ནམས་ཆོས་འཕེལ་དང་གཅིག་ཁར་17781008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཀ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་མཐུད་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་འབྲི་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17172677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི་དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176115དང་7748725དང་77487283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.riseb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅིག་མས་རྩེདམོ་རྩེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མས། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅི། རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. ལགས་སོ། ལོག་སྟེ་ར་ལས་རིམ་གཟིགས་གནང་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་ལས་རིམ་བཟོ་མི་ཚུ་གིས་ཨིན་པ་ཅིན་ད་རེས་ལས་རིམ་གྱི་དོན་ཚན་འདི་མཁྱེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ལས་རིམ་གསརཔ་བཟོ་མི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལྷན་ཁག་གཞི་བསྒྱུར་གནང་མི་དང་ལེགས་བསྒྱུར་གྱི་ཕྱག་ལཱ་ཚུ་ག་ཅི་ར་གནང་སྟེ་གི་སྦེ་སྟབས་བདེ་ཏོག་ཏོ་ག་ཅི་ར་ཐལ་ཏེ་ཡོད་ག་སྟབས་མ་བདེཝ་ཚུ་ག་ཅི་ར་སེལ་དགོཔ་ཡོད་ག་ཚུ་གུ་ཏེ་གྲོས་བསྡུར་འབད་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་རུང་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་དྲུང་ཆེན་ཨམ་བཀྲ་ཤིས་དབང་མོ་ནཱ་བཞུགས་ཏེ་གི་སྦེ་ཡོད་ཟེར་འཕྲོ་མཐུད་དེ་གི་སྦེ་ཞུ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་འདི་ང་བཅས་ར་བཟོ་གྲྭ་གི་ལོ་རྒྱུས་ཅིག་ཞུ་དགོ་པས་ཟེར་ལགས། ད་བཟོ་གྲྭ་འདི་ཨིནམ་འདྲཝ་ཅིག་འབད་བ་ཅིན་ལོ་གཅིག་བ་ལོ་གཅིག་ཡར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 ་མེན་པར་ཞིན་ན་ལོ་གཅིག་བ་ལོ་གཅིག་མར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 ་འབབ་འོང་པའི་གི་སྙན་ཞུ་འདུག་ཟེར་ཞུ་ནི། ད་ནང་འཁོད་ཐོན་སྐྱེད་ཡོངས་འབོར་ལུ་བཟོ་གྲྭ་ལས་སྡེ་གི་ཁ་ཐུག་ལས་ལྷན་ཐབས་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱི་ལོ་2012་བ་ཕྱདཔ་ད་ལུ་2017་ལུ་མར་འབབ་སྟེ་གི་སྦེ་འདུག་ཟེར། བརྒྱ་ཆ་ལས་བཅད་སོང་པ་ཅིན་2012་ལུ་བརྒྱ་ཆ་9་ལྷགཔ་ཅིག་ཡོད་མི་འདི་2017་ལུ་ཨིན་པ་ཅིན་བརྒྱ་ཆ་7་ལྷགཔ་ཅིག་གུ་འབབ་ཡར་སོ་འདུག་ཟེར་ལགས། 2021་གུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་མར་སྦེ་བརྒྱ་ཆ་5་དང་ཚག་86་དེ་ཅིག་གུ་འབབ་འགྱོཝ་འབདཝ་ད་ལུ་ང་བཅས་ར་འདས་པའི་གི་ལོ་འདི་ཚུ་གི་ལོ་རྒྱུས་སྦེ་ཉན་ད་རུང་ཚོགས་ཁང་ནང་གི་གསུང་གྲོས་ཁྲིམས་བཟོ་དང་སྲིད་བྱུས་ཀྱི་གནས་ཚད་ཁར་ལུ་ལོ་རྒྱུས་ར་སླབ་སྡོད་སྦེ་སྦེ་ལོ་རྒྱུས་ར་སླབ་བཞུགས་སྦེ་སྦེ་གོང་འཕེལ་ཅིག་ག་ནི་ཡང་མིན་འདུག་ཟེར། རྒྱ་སྐྱེད་འགྱོ་འགྱོ་བའི་གི་སྙན་ཞུ་ཅིག་ག་ནི་ཡང་མེདཔ་སྦེ་འབདཝ་ད་མར་ད་འགྱོ་འགྱོ་བའི་གི་སྙན་ཞུ་འདི་ཚུ་ལུ་ཐུགས་ཀྱི་ཚ་གྱང་ཅིག་ག་དེ་སྦེ་བཞེས་དོ་ཟེར་ལགས། འདི་ཚུ། ལགས། ཨ་ནི་དོགས་སེལ་ཅིག་ཕུལ་དགོ་མི་འདི་ལགས། ཏེ་ང་བཅས་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་འདི་ནང་ལུ་ཏེ་ལྷན་ཐབས་ཟེར་མས་པ་ལགས། ཏེ་ཀོན་ཊི་བིའུ་ཤཱན་ཟེར་ལགས། ཏེ་ཨ་ནི་འདི་བརྒྱ་ཆ་ལས་བཅད་སྦེ་འབདཝ་ད་ལུ་ད་རེས་ཀྱི་ཏེ་བརྒྱ་ཆ་ནང་ལུ་ཏེ་བཟོ་གྲྭ་ཁྲི་ཁང་གི་གཅིག་དེ་ལས་ང་བཅས་ཨ་ནི་ཁག་གསུམ་སྦེ་སྡེ་བའི་ལགས། དེ་ལས་ཨིན་ཌསི་ཊི་རུ་ཨ་ནི་སེཀ་ཊར་སྦེ་སྡེ་ཚན་སྦེ་ལགས། ང་བཅས་དཔལ་འབྱོར་གྱི་ནང་ལུ་གཅིག་གཞི་རིམ་གྱི་བཟུམ་སྦེ་མས་པ་ལགས། པ་རའི་མ་རི་སེཀ་ཊར་ཟེར། ཏེ་ཨ་ནཱ་ལུ་པ་རའི་མ་རི་སེཀ་ཊར་ནང་ལུ་འདི་ག་ཅི་ཚུདཔ་སྨོ་ཟེར་བ་ཅིན་སོ་ནམ་གྱི་ཐོན་སྐྱེད་འདི་ཚུ་དེ་ལས་ང་བཅས་དེ་ལས་ས་གཏེར་དང་རྡོ་གཏེར་གྱི་འདི་ཚུ་གི་འདི་ནང་ལུ་ཚུད་པས་ཟེར་ཞུ་ནི། དེ་ལས་གཉིས་པ་འདི་ང་བཅས་སེ་ཀེན་ཌ་རི་སེཀ་ཊར་ཟེར། ཏེ་ཨ་ནི་ནང་ལུ་ཏེ་ང་བཅས་ཏེ་བཟོ་གྲྭ་ཁྲི་ཁང་འདི་ཚུ་གི་ཏེ་ཨ་ནི་ང་བཅས་ག་ཅི་ཨིན་རུང་ཅ་ཆས་ཨིན་རུང་ག་ཅི་ཨིན་རུང་ནཱ་བཟོ་སྦེ་འབད་མི་འདི་ནང་ལུ་འདི་གིས་ཚུད་པས་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ཊར་ཤི་རི་སེཀ་ཊར་ཟེར། ཊར་ཤི་རི་ནང་ལུ་འདི་ཏེ་ང་བཅས་མང་ཤོས་ཅིག་ར་ཞབས་ཏོག་འདི་ནང་ལུ་ཨིན་མས་པ་ལགས། དཔེར་ན་འབད་བ་ཅིན་ཏེ་རུང་ཚོང་ཁང་དང་ག་ཅི་ལོ་རུང་ལྟ་བཤལ་གྱི་ནང་ལུ་ཨིན་པ་ཅིན་རུང་ཟ་ཁང་བཟུམ་སྦེ་དེ་ལས་ཧོ་ཊེལ་བཟུམ་སྦེ་ཨ་ནི་བཟུམ་འདི་ཚུ་ལུ་དེ་ལས་གཞན་དང་གཞན་ཞབས་ཏོག་དེ་ལས་ཨ་ནི་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་གསུམ་གྱི་ནང་ལུ་རུང་ལྷན་ཐབས་འདི་ཏེ་ ནང་འཁོད་ཐོན་སྐྱེད་ཡོངས་བསྡོམས་ནང་ལུ་ལྷན་ཐབས་ག་དེམ་ཅིག་ཨིན་ན་བརྒྱ་ཆ་ལས་དཔྱད་སྦེ་འབད་དོ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ལས་གསུང་མི་གི་འདི་ཏེ་བརྒྱ་ཆ་ལས་དཔྱད་འབདཝ་ལགས། ཨ་ནི་གསུམ་སྡེ་ཚན་གསུམ་གྱི་ནང་ལས་བརྒྱ་ཆ་ལས་དཔྱད་སྦེ་འབདཝ་ད་ལུ་དེ་འབདཝ་ད་ལུ་ཨ་ནི་བརྒྱ་ཆ་མར་འགྱོ་མི་འདི་ཏེ་རུང་ངོ་མ་སྦེ་མར་ག་ཅི་ལོ་ཚོང་འབྲེལ་དང་ཨ་ནི་ཚུ་གི་ངོ་མ་སྦེ་མར་འབབ་འགྱོ་ནི་མེན་པར་ཏེ་སོ་སོ་གཉིས་འདི་ཡར་འགྱོ་བ་ཅིན་ཏེ་བརྒྱ་ཆ་འདི་ཨ་ནེ་སྦེ་ཕབ་འགྱོ་འོང་ཟེར་ཞུ་ནི་ལགས། ལགས། ཏེ་ད་རེས་ཀྱི་འབད་འབདཝ་ད་ལུ་ཏེ་ཊར་ཤ་རི་སེཀ་ཊར་ཟེར་ང་བཅས་ཀྱི་ཞབས་ཏོག་གི་ཏེ་ཨ་ནི་སྡེ་ཚན་འདི་ནང་ལུ་ཏེ་ཡར་དྲག་གནམ་མེད་ས་མེད་འགྱོ་སྟེ་གིས་ཏེ་ཨ་ནེ་འབདཝ་ད་ལུ་བརྒྱ་ཆ་འབདཝ་ད་ལུ་རུང་ཏེ་སྡེ་ཚན་ཏེ་བང་རིམ་གསུམ་སྦེ་ཨིན་མས་པ་ལགས། ད་ཨ་ནི་གཅིག་ནང་ཡར་འགྱོ་བ་ཅིན་གཅིག་ནང་འབབ་སྦེ་འགྱོ་དོ་བཟུམ་ཅིག་ཚོར་འོང་ལགས། ད་ཨ་ནི་འབད་ནི་དེ་གིས་དེ་འབདཝ་ད་ལུ་ངོ་མ་སྦེ་མར་རྩིས་ཁྲ་སྦེ་བལྟ་སྦེ་འབད་བ་ཅིན་འདི་རྩ་ལས་ར་མི་བདེན་ཟེར་ཞུ་ནི་ལགས། ལགས་ལགས། ད་གཅིག་འདི་བཟོ་གྲྭ་གི་ལོ་རྒྱུས་ཞུ་འབདཝ་ད་ར་ང་བཅས་ར་ནཱ་བཟོ་གྲྭ་ཆེ་བ་བཟོ་གྲྭ་བར་མ་བཟོ་གྲྭ་ཆུང་བ་ཟེར། ད་ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྒྱལ་ཁབ་ཀྱི་ཁེ་གོ་དང་བསྟུན་པའི་གི་ལཱ་ཅིག་དང་དམིགས་པ་ཅིག་ག་ཅི་གུ་བསྐྱེདཔ་སྨོ་ཟེར་བ་ཅིན་བཟོ་གྲྭ་ཆུང་བ་འདི་ཚུ་ལུ། ད་རེས་བཟོ་གྲྭ་ཆུང་བའི་གི་ཁ་ཐུག་ལས་ང་བཅས་ར་གི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཅིག་དེ་སྦེ་བྱུང་དོ་ཟེར་བའི་གི་གྲུབ་འབྲས་ཅིག་ཆེམ་ཅིག་མེད་གོ་ཡོད་ཟེར་ལགས། འདི་ཚུ་འདི་གི་གནས་ཚུལ་ཅིག་ག་ཏེ་ལས་ཕར་འགྱོ་དོ་ག་ཅིག་ཏེ་མི་ཚུ་གིས་མཁྱེན་འདོད་ཡོད་འོང་ལགས། འདི་ཅིག་ཟེར་ལགས། ཏེ་བཟོ་གྲྭ་གི་ཐད་ཁར་ལྷོདཔ་ད་ལུ་ད་ཆུང་བ་གི་ཏེ་བཟོ་གྲྭ་ཆུང་བ་གི་ཆུང་བ་ཟེར་ར་སླབ་སྟེ་འདུག་ལགས། ད་ག་ཅི་སྨོ་ཟེར་བ་ཅིན་ཨ་ནི་ཨིང་སྐད་ནང་ཞུ་བ་ཅིན་Cottage and Small Industry ཟེར་ལགས། དེ་ལས་བཟོ་གྲྭ་བར་མ་ཟེར་བཟོ་གྲྭ་ཆུང་བ་དེ་ལས་བཟོ་གྲྭ་བར་མ་དེ་ལས་བཟོ་གྲྭ་ཆེ་བ་ཟེར་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཏེ་སྤྱིར་བཏང་ག་ཏེ་ཨིན་དེ་འབད་རུང་ར་རོགས་གཞན་གྱི་རྒྱལ་ཁབ་ཨིན་དེ་འབད་རུང་ར་ཏེ་བཟོ་གྲྭ་ཆུང་བ་གི་ཆུང་བ་གི་འདི་ཚུ་གི་ཏེ་བརྒྱ་ཆ་ལས་བཅད་པ་ཅིན་96་90་ནང་འཁོད་ནང་ལུ་ཏེ་འདི་གིས་ར་བཟོ་བས་ཟེར་འོང་ལགས། དཔལ་འབྱོར་འདི། ཏེ་ང་བཅས་ནཱ་འབད་དེ་འབད་རུང་ར་ཏེ་རོགས་ཆོག་ཐམ་ལས་ཐད་ལས་འབད་དེ་འབད་རུང་ར་དེ་ལས་ཚོང་འབྲེལ་ཨ་ནི་ཚུ་གིས་འབད་དེ་འབད་རུང་ར་ང་བཅས་ཀྱི་བཟོ་གྲྭ་ཆུང་བ་གི་ཆུང་བ་འདི་ཚུ་ནང་ལུ་ར་ཏེ་ཡོདཔ་ཅིག་བརྒྱ་ཆ་ལས་བཅད་པ་ཅིན་95་དང་96་གི་བར་ན་ལུ་འདི་གིས་ར་ཨིན་ཟེར་ཞུ་ནི་ལགས། ཏེ་བཟོ་གྲྭ་ཁྲི་ཁང་རོགས་སྦོམ་ཆེ་བ་དང་བར་མ་འདི་ཚུ་འདི་ཉུང་སུ་ཙམ་ཅིག་ཨིན་ལགས། ཏེ་ག་ཏེ་ཡང་རུང་གནས་སྟངས་ཨ་ནེ་སྦེ་ར་ཨིན་མས་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ང་བཅས་ར་གི་བཟོ་གྲྭ་གི་ལས་སྡེ་ནང་ཨིནམ་འདྲཝ་ཅིག་འབད་བ་ཅིན་ལཱ་གཡོག་གི་གོ་སྐབས་ཡང་སྦོམ་སྦེ་བཟོ་ཚུགས་པའི་འོས་འབབ་ཡོད་ཟེར་བའི་གི་ལོ་རྒྱུས་འདི་ད་ལྟོ་གི་བར་ད་རེས་ཀྱི་ལོ་རྒྱུས་མེན་ལགས། ལོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་བཟོ་གྲྭ་དང་སོ་ནམ་ཨ་ནི་བཟུམ་མའི་གི་ལས་སྡེ་ནང་ལས་ཕར་གནམ་མེད་ས་མེད་ལཱ་གཡོག་གི་གོ་སྐབས་བཟོ་བཏུབ་པས་ཟེར། ད་རེས་ནད་ཡམས་ལས་བརྟེན་ཏེ་ཨིནམ་འོང་ག་ཡང་མི་ཤེས། ང་བཅས་ར་ལས་མེད་ལེ་ཤ་ཅིག་འདི་ནང་ལུ་ལཱ་འབད་དེ་ཡོད་པའི་གི་ནང་ལས་མི་སྟོང་ཕྲག་ལྔ་ལྷགཔ་ཅིག་སྤྱི་ལོ་2019ལས་2021གི་ནང་ན་བཟོ་གྲྭ་ལས་སྡེ་ནང་ལས་དགོངསམ་ཞུ་སྦེ་འགྱོ་འབདཝ་ད་ལུ་བཟོ་གྲྭ་ལས་སྡེ་ནང་ལུ་ལཱ་གཡོག་གི་གོ་སྐབས་ཅིག་གནམ་མེད་ས་མེད་མེདཔ་འདྲས་ཟེར། ཡོད་དེ་གིས་སྦེ་འབད་རུང་ཉེན་སྲུང་དང་ལྡན་པའི་གི་ལཱ་གཡོག་ཅིག་མེདཔ་འདྲས་ཟེར་བའི་གི་དོགས་པ་ཆགས་མི་ཡང་འདུག་ཟེར། དེ་ཚུ་ཅིག་གནས་སྟངས་ག་དེ་སྦེ་ར་གཟིགས་ཞིབ་གནང་དོ་ལགས། ད་ཨ་ནི་ད་ཅི་མ་པ་གསུང་གྲོས་ཐོན་དོ་བཟུམ་ཅིག་ཨིན་ལགས། ད་ཨ་ནི་བཟོ་གྲྭ་ཁྲི་ཁང་འདི་ཚུ་འདི་ག་ར་རོགས་སྒེར་སྡེ་གི་འོག་ལུ་ཚུདཔ་ཨིན་པས་ལགས། ལགས། སྒེར་སྡེ་གི་འོག་ལུ་ཚུད་སྦེ་འབདཝ་ད་ལུ་ཏེ་ད་རེས་ཀྱི་ཏེ་སྐབས་སུ་བབ་པའི་གི་གནས་སྟངས་འདི་ང་བཅས་ཀྱི་རྒྱལ་ཁབ་ནང་ལུ་མི་འདི་ཚུ་ག་ར་རོགས་གཡོག་ཨིན་མི་གཡོག་མེད་མི་ཆ་ཁྱབ་འདི་རོགས་གཞན་ཁར་གྱི་རྒྱལ་ཁབ་ནང་འགྱོ་གཡོག་ཚུད། དེ་ལས་ཡོད་མི་ཆ་ཁྱབ་ཀྱིས་རོགས་ཏེ་རང་རང་སོ་གི་བློ་འདོད་དང་ལྟར་ཏེ་གི་ནཱ་ཡོད་མི་འདི་ཡང་བཀོ་བཞག་སྦེ་འགྱོ་སྦེ་འབདཝ་ད་ལུ་འདི་གིས་མེན་ན་ཟེར་ཅིག་ཨིན་ལགས། དེ་ལས་གཉིས་པ་ཟེརཝ་ད་ལུ་ད་ནད་ཡམས་ཀྱིས་འབད་དེ་འབད་རུང་ར་བཟོ་གྲྭ་ཁྲི་ཁང་གི་ནང་འདི་ནང་ལུ་གནམ་མེད་ས་མེད་ཐོ་ཕོག་སྟེ་གིས་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་རོགས་བཟོ་གྲྭ་ཁྲི་ཁང་ནང་ལུ་དགོ་པའི་གི་ཅ་ཆས་དང་དེ་ལས་མཐུན་རྐྱེན་འདི་ཚུ་ག་ར་རོགས་ཕྱི་ནང་འདྲེན་འབད་སྦེ་འབདཝ་ད་ལུ་འདི་གིས་ཏེ་ང་བཅས་ལོག་ཌའུན་སྦེ་ཏེ་ཨ་ཙི་ཅིག་ས་མཚམས་འདི་ཚུ་ཏེ་གནམ་མེད་ས་ག་ཅི་ལོ་སྔོན་མ་སྔོན་མ་བཟུམ་སྦེ་མེན་པར་འབད་ཞིན་ན་ཏེ་ཨ་ནི་གིས་ཨ་ཙི་རེ་ཐོ་ཕོག་སྦེ་ཏེ་མེན་ན་ཟེར་ང་ར་ཁ་ཐུག་ལས་ཨ་ནེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ལགས་ལགས། ད་ཅི་འདི་དཀའ་ངལ་གྱི་ལོ་རྒྱུས་སྦེ་སླབ་སྡོད་པ་མི་བཏུབ་པས་སྨོ་ལགས། དཀའ་ངལ་སེལ་ནི་གི་དོན་ལུ་ཐབས་ལམ་འདི་སྒྲིག་ར་སྒྲིག་དགོ་པས་ཟེར། ད་རེས་བཟུམ་ཅིག་འབད་བ་ཅིན་སྲིད་བྱུས་ཟེར་རུང་འདྲ་འཆར་གཞི་ཟེར་རུང་འདྲ་ད་རེས་བཟོ་གྲྭ་ལས་སྡེ་གི་ཁ་ཐུག་ལས་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་6་དེ་ཅིག་ལྷན་ཐབས་འབད་མི་འདི་སྤྱི་ལོ་2029གི་ནང་འཁོད་ཨིན་པ་ཅིན་བརྒྱ་ཆ་15་དེ་ཅིག་གུ་འབད་ནི་ཟེར་བའི་གི་དམིགས་གཏད་ཅིག་བསྐྱེདཔ་ཨིན་པས་ཟེར། ཨ་ནི་དམིགས་གཏད་འདི་འགྲུབ་ནི་གི་དོན་ལུ་ད་རེས་ཧེ་མ་མེད་པའི་གི་ཐབས་ལམ་གསརཔ་ད་རེས་དུས་ཚོད་དང་བསྟུན་ཏེ་སྦེ་གི་གནས་སྐབས་འདི་ཚུ་ག་ཅི་ར་སྒྲིག་སྟེ་གི་སྦེ་ཕྱག་ལཱ་གནང་དོ་ག་ཟེར། ཨིན་ལགས། ཨ་ནི་ཡང་ད་ཅི་ཞུ་དོ་བཟུམ་སྦེ་ར་ཨིན་རུང་བཟོ་གྲྭ་ཁྲི་ཁ་རྐྱབ་ནི་ཨིན་རུང་ར་ཚོང་འབྲེལ་ག་ཅི་རྐྱབ་ནི་ཨིན་རུང་ར་སྒེར་སྡེ་ལུ་རག་ལས་པས་ལགས། ཏེ་དེ་འབདཝ་ད་ལུ་ང་བཅས་གཞུང་གི་ཧོངས་ཏོ་ལས་འདི་སྲིད་བྱུས་དང་ལམ་ལུགས་ཐབས་ཤེས་འདི་ཚུ་ག་ཅི་བཏོན་ཚུགསཔ་ཨིན་ན་རྒྱབ་སྐྱོར་ག་དེ་སྦེ་འབད་ཚུགསཔ་ཨིན་ན་ཨིན་ལགས། ཏེ་ཨ་ནི་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱི་འཆར་གཞི་13པའི་གི་དམིགས་གཏད་འདི་ཏེ་ཨ་ནི་ལྷན་ཐབས་འདི་ད་ད་རེས་ཡོད་པའི་གི་ནང་ལས་ཏེ་ང་བཅས་བཟོ་གྲྭ་ནང་ལས་བཟོ་གྲྭ་གི་ལྷན་ཐབས་འདི་བརྒྱ་ཆ་ལས་འབད་བ་ཅིན་15དེ་ཅིག་བསྐྱེད་ནི་ཨིན་ཟེར་ཨིན། ཏེ་ཨ་ནི་འདི་ཡང་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ང་བཅས་ཐབས་ལམ་འདི་ཚུ་འཛིན་གྲོས་བཏབ་སྟེ་གི་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ཀྱི་ནང་འཁོད་ནང་ལུ་བཟོ་གྲྭ་ཁྲི་ཁང་དང་ཆུང་བ་གི་ཆུང་བ་ཆུང་བ་བར་མ་དེ་ལས་ཆེ་བ་འདི་ཚུ་ལེ་ཤ་ཡོད་དེ་འབད་རུང་ར་ད་རེས་གཅིག་འདི་ང་བཅས་ཀྱིས་ག་དེ་སྦེ་འབད་ནི་གི་དཔའ་བཅམ་དོ་ག་ཟེར་བ་ཅིན་འདི་གི་ནང་ན་གི་བར་ན་ལུ་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་ག་དེ་སྦེ་གནང་ནི་ཨིན་ན་འདི་གི་གོ་སྐབས་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི་ལགས། ཏེ་དཔེར་ན་འབད་བ་ཅིན་ང་བཅས་སོ་ནམ་ཞིང་ལམ་གྱི་ཕྱག་ལཱ་གནང་མི་བཟུམ་ཅིག་ཨིན་པ་ཅིན་ང་བཅས་ཀེ་བ་ཚུ་འདི་གི་འདུག། ཏེ་ཀེ་བ་འདི་ད་ལྟོ་འདི་རོགས་ཕྱིར་ཚོང་ནང་ལུ་ཏེ་ཀེ་བ་ཀེ་བ་སྦེ་བཙོང་དོ་བ་ལགས། དེ་གིས་མེན་པར་ཏེ་ང་བཅས་ནང་འཁོད་ནང་ལུ་ད་རུང་ཀེ་བ་གི་ནང་ལས་ད་ཅིཔསི་བཟོ་ནི་ཟེར་སྨོ་ལགས། ང་བཅས་ཀྱི་ཨ་ལུ་འདི་ཚུ་གིས་བཟའ་ནི་ཡོད་པ་ལགས། ད་ཨ་ནི་ཡང་ད་ལྟོ་གི་ནང་འདུག་ལགས། རོགས་རེ་རེ་གཉིས་གཉིས་འབད་མི། ཏེ་ཨ་ནི་འདི་ཚུ་ལུ་ག་དེ་སྦེ་ཏེ་ཨ་ནི་ཀེ་བ་འདི་འདི་གི་ནང་ནི་ཁྲི་ཁང་ནང་ལུ་བཙོང་སྦེ་དེ་ལས་ཨ་ནི་སྦེ་ག་དེ་སྦེ་ག་ཅི་ལོ་ཡར་དྲག་བཏང་ནི་ཨིན་ན་ཅིག། ཏེ་འདི་དང་འདྲཝ་སྦེ་ཏེ་གཞན་དང་གཞན་འདི་ཚུ་ཡང་ཏེ་ང་བཅས་བཟོ་གྲྭ་ཁྲི་ཁང་གི་མང་ཤོས་ཅིག་གིས་ད་རང་རང་ས་གི་འབད་དེ་མེན་པར་མཉམ་འབྲེལ་གྱི་ཐོག་གི་གཅིག་གིས་གཅིག་ག་དེ་སྦེ་ལུ་ཨ་ནི་གཅིག་གིས་འབད་མི་འདི་སོ་སོ་འདི་ནང་ལུ་ག་དེ་སྦེ་ཕན་ཐོགས་ཚུགས་ནི་མས། ཏེ་ལྷན་ཐབས་འདི་ག་དེ་སྦེ་བཟོ་ཚུགས་ནི་ཨིན་མས་ག་འདི་ཚུ་ག་ར་ལེགས་ཤོམ་སྦེ་བཟོ་ཚུགས་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་འབྱུང་ནི་མས་ཟེར་ཞུ་ནི་ལགས། ཏེ་དང་པ་ཅིག་ཁར་ལུ་ཏེ་ལོགས་སུ་སྦེ་རང་རང་ས་གི་ད་བཙོང་མ་ཚུགས་ཏེ་འབད་རུང་ར་གནམ་མེད་ས་མེད་ཨིབ་ཏུ་རྐྱབ་སྦེ་བཙོང་། དེ་ལས་ཕྱིར་ཚོང་ནང་ལུ་ལགས། ཏེ་དགོ་མི་འདི་ང་བཅས་དགོ་མི་ནང་ན་ར་འདུག་ལགས། ཏེ་དགོ་མི་འདི་ད་ར་ཕྱི་ཁ་ལས་ཉོ་འབག་འོང་དགོ་པས་ལགས། འདི་ཚུ་ཡང་འབད་མི་དགོ་པར་ཏེ་ཨ་ནི་འདི་ཚུ་འདི་ང་བཅས་ཀྱིས་སྟབས་བདེ་ཏོག་ཏོ་ག་དེ་སྦེ་ག་ཏེ་ཐང་ཏེ་ཤོར་ཨིན་ན་ཏེ་ཨ་ནི་བཟུམ་འབད་ནི་གི་ཅིག་ཨིན་ཟེར་ཞུ་ནི་ལགས། ཅིག་འདི་ཏེ་ཨ་ནི་འབད་བ་ཅིན་ད་རུང་བཟོ་གྲྭ་རུང་སྡེ་རིམ་ལེ་ཤ་ཡོད་མི་འདི་ནང་གཅིག་གིས་གཅིག་རུང་བློ་གཏད་ཨ་ནི་གཏད་ཚུགས་པས་ལགས། ཏེ་མཉམ་འབྲེལ་གྱི་ཐོག་ལས་ཏེ་རང་བཞིན་གྱིས་ར་ལེགས་ཤོམ་འགྱོ་ནི་གི་གོ་སྐབས་ཅིག་ཨ་ནི་སྦེ་འགྱོཝ་མས་ཟེར། གཉིས་པ་ཟེརཝ་ད་ལུ་ཏེ་ག་ར་རུང་གནས་སྐབས་གསརཔ་འོང་སྟེ་འབད་རུང་ར་རང་གི་འཆར་གཞི་ཡོད་དེ་འབད་རུང་ར་ང་བཅས་ཀྱི་སྒེར་སྡེ་གི་ཅིག་གདོང་ལེན་ཅིག་འདི་མ་དངུལ་མེད་པའི་གི་གདོང་ལེན་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་འདི་གདོང་ལེན་འདི་ག་དེ་སྦེ་སེལ་ནི་གི་དཔའ་བཅམ་དོ་ག་ཟེར་བ་ཅིན་ད་རུང་ཕྱི་ནང་འདྲེན་འདི་ཚུ་ད་FDI ཟེརཝ་མས། ད་ཨ་ནི་འདི་ཚུ་གཅིག་ཁར་དེ་ལས་ང་བཅས་ཀྱིས་ག་དེ་སྦེ་ཡར་དྲག་བཏང་ནི་ཨིན་ན། ད་རེས་ཀྱི་སྲིད་བྱུས་འདི་ཚུ་ཡང་འདུག་ལགས། ཡོད་ལགས། ཏེ་སྔོན་མ་ཡང་ད་རུང་ཕྱི་མ་དངུལ་འདི་ཚུ་ནང་གཞི་བཙུགས་འབད་དེ་གི་ཡོད། ཏེ་ནཱ་ལས་ཕར་ད་སྔོན་མ་བ་ལྷག་སྟེ་གི་ཏེ་ག་དེ་སྦེ་ཏེ་འབད་ཚུགས་ག། ཏེ་ཨ་ནི་ཡང་ང་བཅས་ཀྱིས་གཙོ་བོ་ཅིག་ཨ་ནི་སྦེ་བཏོན་ཏེ་གི་ཡོད་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ནང་འཁོད་ནང་ལུ་བཟོ་མི་གི་ཅ་ཆས་ཨིན་རུང་དེ་ལས་སོ་ནམ་གྱི་ཐོན་ཁུངས་འདི་ཚུ་ཨ་ནི་ཐོན་ཏེ་ཡོད་དེ་འབད་རུང་ར་ཕྱིར་ཚོང་འབད་ནི་གི་དོན་ལས་དེ་ལས་ཨ་ནི་ད་རེས་འདི་ང་བཅས་རྒྱ་གར་གཞུང་ཨིན། ཏེ་ང་བཅས་ཕྱིར་ཚོང་འཐབ་མི་གི་ད་རྒྱལ་ཁབ་འབད་བ་ཅིན་ཏེ་བང་ལ་དེཤ་ཨིན་མས། དེ་ལས་ཨ་ནི་བཟུམ་སྦེ་ཏེ་གཞན་དང་གཞན་རྒྱལ་ཁབ་དང་གཅིག་ཁར་མཐུན་ལམ་བཟོ། དེ་ལས་ང་བཅས་ཀྱི་ནཱ་ག་ཅི་བཟོ་སྟེ་འབད་རུང་ར་ཏེ་ངོ་མ་ར་བཙོང་ས་དགོ་པས་ལགས། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་ག་དེ་དྲག་དྲག་ཡར་དྲག་བཏང་ནི་གི་ཏེ་འབད་དེ་གི་དེ་བཟུམ་གཙོ་བོ་བཏོན་ཏེ་གི་ཡོད་ཟེར་ཞུ་ནི། ལགས་ལགས། ད་བཟོ་གྲྭ་འདི་བཟོ་གྲྭ་ཆེ་བ་ཟེར་བཟོ་གྲྭ་བར་མ་བཟོ་གྲྭ་ཆུང་བ་ཟེར་ད་ང་བཅས་ར་གི་རྒྱལ་ཁབ་ཀྱི་ལྕོགས་གྲུབ་དང་འཇོན་ཐང་ཚུ་དང་བསྟུན་འབདཝ་ད་ད་ཅི་ནཱ་ལས་ཟེར་ན་ཏེ་ནང་བཟོ་དང་བཟོ་གྲྭ་ཆུང་བ་ལུ་ཤུགས་རྐྱབ་སུ་ཅིག་སྦེ་སྡོད་དགོ་པས་ཟེར། བཟོ་གྲྭ་བར་མ་དེ་ཆེ་བ་འདི་འགོ་བཙུགས་དགོཔ་འདྲཝ་ཅིག་འབད་བ་ཅིན་ཕྱིའི་མ་རྩ་གཞི་བཙུགས་ལུ་རེ་དགོ་པས། ཕྱིའི་མ་རྩ་གཞི་བཙུགས་ཏེ་འབད་ནི་གི་དོན་ལུ་ད་ལྟོ་ང་བཅས་ར་གི་རྒྱལ་ཁབ་ནང་ཁྲིམས་དང་ལམ་ལུགས་འདི་ཚུ་བདེ་སྒྲིག་འབད་དགོཔ་ལེ་ཤ་ཡོད་པའི་གི་ལོ་རྒྱུས། སྲིད་བྱུས་དང་ཡིག་ཆ་དང་འབྲེལ་བའི་གི་ལཱ་འབད་དགོཔ་ལེ་ཤ་ཡོད་པའི་གི་ལོ་རྒྱུས་གོ་འབདཝ་ད་ལུ་ནཱ་ང་བཅས་ར་བཟོ་གྲྭ་ཆེ་བ་དང་བཟོ་གྲྭ་བར་མའི་གི་གོ་སྐབས་འདི་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་འཆར་གཞི་འབད་སའི་ལོ་ངོ་བཅུ་ཕྲག་དེ་ཅིག་གི་ཧེ་མ་ལས་ཡོད་པའི་ད་རེས་ཀྱི་བར་ན་ཡང་འདི་འགོ་བཙུགས་ཚུགས་པའི་གི་འོས་འབབ་འདི་མ་པ་ལས་མེད་ཟེར་བའི་གི་ལོ་རྒྱུས་རོགས་མཁས་མཆོག་གི་དེ་ལས་ཤེསཔ་མཐོངམ་ཚུ་གི་ཁ་ལས་ཉན་འབདཝ་ད་ལུ་ཨ་ནི་བཟུམ་མའི་གི་ལོ་རྒྱུས་གསུངམ་མས་ཟེར་ལགས། ད་ལྷན་ཁག་གི་ཁ་ཐུག་ལས་ཨ་ནི་བཟུམ་མའི་གི་གནས་སྟངས་གུ་ག་དེ་སྦེ་གཟིགསཔ་མས་ལགས། ཏེ་ལཱ་འཆར་གཞི་ལཱ་ག་ཅི་བརྩམས་ཏེ་འབད་རུང་ར་འགོ་དང་པ་བརྩམ་ད་ལུ་དམིགས་པ་འདི་ལེགས་ཤོམ་སྦེ་ར་འོང་མས་པ་ལགས། ལགས། དེ་འབདཝ་ད་ལུ་ལག་ལེན་ངོ་མ་འཐབ་སྦེ་འབདཝ་ད་ལུ་ད་ག་ཏེ་དཀའ་ངལ་འདི་ཐོན་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ལཱ་འབད་འབད་བའི་སྐབས་འདི་ལུ་རྐྱངམ་ཅིག་ད་ཨ་ནི་མི་བཏུབ་པས་ཨ་ཕི་མི་བཏུབ་པས་ཟེར་ཐོནམ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་གཞི་རྩ་ཅིག་འདི་ད་ཨ་ནི་ལཱ་འདི་འབད་བའི་སྐབས་འདི་ལུ་དཀའ་ངལ་ག་དེ་རེ་ཐོན་དོ་ག་སེལ་ཐབས་འདི་ག་དེ་སྦེ་འོང་ནི་ཨིན་མས་ག། འདི་ལཱ་འབད་འབད་བའི་སྐབས་འདི་ལུ་ཏེ་འགྱུར་བཅོས་རྐྱབ་ཅི་རྐྱབ་ཅི་ར་ལེགས་བཅོས་རྐྱབ་ཅི་རྐྱབ་ཅི་ར་འགྱོ་ནི་སྦེ་གི་ཨིན་ཟེར་ཞུ་ནི་ལགས། ད་ཕྱིའི་མ་དངུལ་གཞི་བཙུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་སྔོན་མ་ཨ་ནི་སྦེ་སླབ་ས་གི་འདུག་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ལྷན་ཁག་གི་ཧོངས་ལས་འབད་དེ་འབད་རུང་ར་ནཱ་ལས་ཕར་ད་ཨ་ནི་འདི་ད་སྲིད་བྱུས་ཨིན་རུང་ལམ་ལུགས་ཨིན་རུང་ག་དེ་སྦེ་སྟབས་བདེ་ཏོག་ཏོ་ག་དེ་སྦེ་བཟོ་ཚུགས་ནི་ཨིན་མས་ག། ཏེ་ཨ་ནི་འདི་ཚུ་ག་ར་ལྟ་བའི་སྒང་ཨིན། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་རོགས་ཕྱག་ལཱ་ངོ་མ་སྦེ་རོགས་གནང་སྦེ་འབདཝ་ད་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཨིན་ཡོདཔ་ཨིན་ན་ཨ་ནི་འདི་ཚུ་ང་བཅས་ལུ་ཏེ་རོགས་ནམ་ར་ཨིན་རུང་ང་བཅས་ལྷན་ཁག་ཨིན་རུང་ར་རོགས་བཟོ་གྲྭ་ལས་ཁུངས་ཨིན་ལགས། མདོ་ཆེན་གྱི་འོག་ལས་རོགས་ལེ་ཤ་ཨ་ནི་འདི་ཚུ་ལུ་ཏེ་བཤད་དེ་ང་བཅས་གསུང་ཚུགས་པ་ཅིན་འདི་ད་ང་བཅས་ཀྱིས་བལྟ་སྦེ་དེ་ལས་ལེགས་བཅོས་འབད་ནི་གི་གཙོ་བཏོན་ཏེ་ར་ཡོད་ཟེར་ཞུ་ནི། ད་ལྟོ་འབད་དེ་འབད་རུང་ར་རོགས་བཟོ་གྲྭ་ཁྲིམས་ཁང་རོགས་ཨ་ནི་བཙུགས་ནི་གི་རོགས་དང་འདོད་ཡོད་མི་སྒེར་སྡེ་འདི་ཚུ་ག་ཅི་ཨིན་རུང་ར་རོགས་མར་ཨ་ནི་ལས་ཁུངས་ནང་འོང་སྦེ་རོགས་བསྟུན་གྲོས་ལེགས་ཤོམ་སྦེ་རྐྱབ་སྦེ་ཏེ་ང་བཅས་ཧོངས་ལས་ཏེ་རྒྱབ་སྐྱོར་འབད་འབད་ས་ར་ཡོད་ཟེར་ཞུ་ནི། ལགས་ལགས། གཅིག་འདི་ད་ཅི་ང་བཅས་ར་ང་ར་གིས་དྲི་བ་ཞུ་མི་གི་གཞི་གཅིག་འདི་ང་བཅས་ར་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་ད་དམངས་གཙོའི་རིང་ལུགས་འགོ་བཙུགས་གཞུང་དང་པའི་གི་གནས་ཡུན་སྐབས་ལས་ར་བཟོ་གྲྭ་འཕྲུལ་ཁང་གི་ས་གོ་འདི་ཚུ་ངོས་འཛིན་འདི་གིས་འབད་ཡོད་ཟེར་ལགས། རྫོང་ཁག་ལྔ་དྲུག་ཅིག་ནང་ལུ། ད་རེས་ཀྱི་བར་ན་ཡང་འདི་ཚུ་ལུ་འཕྲལ་འཕྲལ་ཅིག་སྐབས་ཅིག་འབད་དོ་བཟུམ་སྦེ་འཕྲལ་འཕྲལ་སྐབས་ཅིག་བཞག་དོ་བཟུམ་མའི་གི་མཐོང་སྣང་ཅིག་མ་གཏོགས་ལུ་དེ་ནང་ལུ་བཟོ་གྲྭ་འཕྲུལ་ཁང་ཨ་ནེམ་ཅིག་རྐྱབ་སྟེ་གི་སྦེ་རྒྱལ་ཁབ་དང་མི་སྡེ་ལུ་ཕན་ཨ་ནི་སྦེ་ཐོགས་ཡི་ཟེར་མི་གི་མཐོང་སྣང་ཡང་མིན་འདུག། སྙན་ཞུ་ཡང་མིན་འདུག་ཟེར་ལགས། ད་ནཱ་ལས་ཕར་ད་ཅི་ནཱ་ལས་སེལ་གནང་སྟེ་དཀའ་ངལ་སེལ་ཐབས་ཀྱི་ཐབས་ལམ་དང་སྒེར་སྡེ་དང་མཉམ་འབྲེལ་འབད་དེ་གི་སྦེ་སེལ་ཚུགས་པའི་གི་འོས་འབབ་ཅིག་བལྟ་དོ་ཟེར། འོས་འབབ་ཅིག་བལྟ་དོ་ཟེརཝ་ད་འོས་འབབ་ཡོདཔ་སྦེ་གཟིགསཔ་མས་ག་ལགས། ད་བཟོ་གྲྭ་ཆེ་བ་དང་བར་མ་འདི་ང་བཅས་ར་གི་རྒྱལ་ཁབ་ནང་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལཝ་ད་གཞི་བསྒྱུར་ལོ་ལེགས་བསྒྱུར་ལོ་ཟེར་ཕྱག་ལཱ་ཐེམ་ཐེ་ཁ་ལས་ཕར་གནང་བའི་གི་ནམ་དུས་ཅིག་འབདཝ་ད་ད་ལས་ཕར་འགོ་བཙུགས་ཚུགས་པའི་གི་འོས་འབབ་ཅིག་དང་ཐབས་ལམ་ཅིག་ག་ཅི་ཡོད་ག་ཟེར། སྔོན་མ་བསྟན་རྒྱས་ལྷན་ཁག་སྦེ་སྡོད་སྦེ་འབདཝ་ད་ལུ་བཟོ་གྲྭ་ལས་ཁུངས་ཀྱི་ཧོངས་ལས་ཨ་ནི་ལས་འགུལ་ཅིག་གཙོ་ཆེ་ཤོས་ཅིག་འདི་ག་ཅི་བརྩམས་ཏེ་ག་འདུག་ཟེར་བ་ཅིན་ཏེ་བཟོ་གྲྭ་འཕྲུལ་ཁང་གི་ཏེ་ཨ་ནི་ས་གོ་ཅིག་བཟོ་ནི་གི་ཅིག་ཨིན་མས་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ད་རེས་འབདཝ་ད་ལུ་ཏེ་ས་གོ་ལྔ་དེ་ཅིག་གི་དེ་ནང་ལུ་ལ་ལུ་རྐྱབ་ཚར་ཏེ་གི་ཚར་ནི་གི་འབད་བའི་གི་གདོང་ཁར་ལྷོད་འདུག། ལ་ལུ་རྐྱབ་པའི་སྒང་འདུག་ཟེར་ཞུ་ནི་ལགས། ཏེ་གཅིག་འདི་ག་ཏེ་སྨོ་ཟེར་བ་ཅིན་བསམ་རྩེ་དམ་དུམ་ཟེར་མི་ཅིག་ནང་ལུ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ཨིན་ཌསི་ཊི་རི་ཡལ་པཱརཀ་ཟེར་སྨོ་པ་ལགས། ཏེ་ཨ་ནི་ཅིག་ཡང་བཟོ་སྟེ་གི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་དགེ་ལེགས་ཕུག་ལུ་འཇིགས་མེད་གླིང་ཨིན་ཌསི་ཊི་རི་ཡལ་པཱརཀ་ཟེར་མི་ཅིག་ལགས། གསུམ་པ་ཟེརཝ་ད་ལུ་མར་བསམ་རྫོང་ཁག་གི་རོགས་ས་མཚམས་ཀྱི་སྦོ་ལོགས་ཁ་ལུ་ཏེ་མོ་ཊོང་ག་ཨིན་ཌསི་ཊི་རི་ཡལ་པཱརཀ་ཟེར། ཏེ་བཞི་པ་ཟེརཝ་ད་ལུ་པ་ས་ཁ་ལུ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་འདི་ཡང་ཏེ་གཞུང་གི་ཁོངས་གཏོགས་ལས་ཏེ་རྒྱབ་སྐྱོར་སྦེ་རོགས་སྒེར་སྡེ་འདི་ཚུ་བཟོ་གྲྭ་འཕྲུལ་ཁང་གི་ཏེ་གཞི་བཙུགས་ནི་གི་སྤྲོ་བ་ཡོད་པ་ཅིན་ཏེ་ཨ་ནི་འདི་ཚུ་མཐུན་རྐྱེན་འདི་ཚུ་ག་ར་བཟོ་སྦེ་ལགས། ཏེ་ཨ་ནི་སྦེ་ཀྲིག་ཀྲི་སྦེ་བཟོ་སྟེ་གི་དེ་སྦེ་རྒྱབ་སྐྱོར་འབད་དེ་གི་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་དོ་རུང་ཏེ་རོགས་བཟོ་གྲྭ་འཕྲུལ་ཁང་གི་ཨ་ནི་རོགས་གཞི་བཙུགས་ནི་གི་དང་འདོད་ཡོད་དེ་འབད་རུང་ར་ཏེ་མང་ཤོས་ར་རོགས་ལ་ལུ་གིས་ད་ལྟོ་ཏེ་ཨ་ནི་འདི་ཚུ་བཟོ་གྲྭ་འཕྲུལ་ཁང་གི་ཨ་ནི་ས་གོ་བཟོ་བའི་སྐབས་འདི་ལུ་ཏེ་ལོ་གཅིག་གཉིས་འདི་ཚུ་ཁར་ལུ་གྲུབ་ནི་གི་མེན་པས་ལགས། ཏེ་རོགས་དང་པ་ཅིག་ཁར་ལུ་མ་དངུལ་མ་ཧེ་ཟེར་འགྱོ་ནི་གི་ལས་འགུལ་ཅིག་ཨིན་མས། གཉིས་པ་ཟེརཝ་ད་ལུ་ག་ར་རོགས་བཟོ་སྐྲུན་གྱི་ལཱ་ཨ་ནི་བཟུམ་ཅིག་ཐོན་སྦེ་འབདཝ་ད་ལུ་ཏེ་ཨ་ཙི་ཅིག་དུས་ཡུན་ཡང་མང་སུ་ཆོས་སུ་ཅིག་འགོར་ཏེ་འདུག་ལགས། ད་རེས་འབདཝ་ད་ལུ་འཆར་གཞི་12པའི་གི་ནང་ལུ་ཏེ་ཧེ་མ་11པ་ནང་ལས་ར་འགོ་འཆར་གཞི་བརྩམས་ནུག། ཏེ་12པ་རྐྱངམ་ཅིག་ལག་ལེན་འཐབ་ཚུགས་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ཅི་ས་གོ་བཞི་ནང་ལུ་ད་ཅི་ཞུ་མི་འདི་ལ་ལུ་འདི་རོགས་ག་ར་མཐུན་རྐྱེན་འདི་ཚུ་ཐོན་ཚར། དེ་ལས་བཟོ་ཚུགས་ཧ་ལམ་མཇུག་བསྡུ་ཚུགསཔ་ཅིག་ཡར་སོང་འདུག་ཟེར། ཏེ་ཨ་ནི་ནང་ལུ་ཏེ་ལ་ལུ་རུང་བཟོ་གྲྭ་འཕྲུལ་ཁང་འདི་ཚུ་ཡང་རུང་འགོ་བཙུགས་ཏེ་འདུག་ལགས། འགོ་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་ལ་ལུ་ནང་ལུ་རུང་སྟབས་མ་བདེཝ་ཅིག་ཏེ་ང་བཅས་ག་ཅི་ལོག་ཤུལ་ལོག་ཤུལ་དགོ་མས་པ་ཟེར་བ་ཅིན་བཟོ་གྲྭ་འཕྲུལ་ཁང་བཙུགས་ནི་གི་ས་གོ་ཡོད་དེ་འབད་རུང་ར་བཙུགས་ནི་གི་གནས་སྐབས་ཡོད་དེ་འབད་རུང་ར་ཏེ་རུང་མ་དངུལ་ཏེ་ཐོབ་མ་ཚུགས་པའི་གི་དཀའ་ངལ་ཨིན་མས་ཟེར་ཞུ་ནི། ལགས་ལགས། ད་ཅི་འདི་ང་བཅས་ར་གི་རྒྱལ་ཁབ་ནང་ལུ་བཟོ་གྲྭ་གི་ལོ་རྒྱུས་སླབ་འབདཝ་ད་ལུ་ང་བཅས་ར་བཟོ་གྲྭ་འཕྲུལ་ཁང་ཅིག་ནང་ན་ལུ་སྦོམ་སྦེ་འབད་རུང་ཆེ་བ་འབད་རུང་ཆུང་བ་འབད་རུང་འདི་ཚུ་གུ་གནམ་མེད་ས་མེད་ཤུགས་རྐྱབ་ཚུགས་པ་ཅིན་རྒྱལ་ཁབ་ཀྱི་འོང་འབབ་ཏེ་རྒྱལ་ཁབ་ནང་ལུ་ལཱ་གཡོག་གི་གོ་སྐབས་ལེ་ཤ་བཟོ་ཚུགས་པའི་གི་འོས་འབབ་འདུག་ཟེར། ལོགས་ཅིག་ཁ་ལས་ཡར་ཡར་སྦེ་མེན་པར་མར་མར་འགྱོ་དོ་བཟུམ་མའི་གི་ཚོར་སྣང་ཅིག་ག་ཅི་ལས་བརྟེན་ཏེ་གིས་སྦེ་བྱུང་ཡི་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་རྩིས་ཆད་འདི་ལོ་གཅིག་བ་ལོ་གཅིག་ཡར་སེང་འགྱོཝ་ཨིན་པས་ཟེར། 2020 ནང་ལུ་ཐེར་འབུམ་18 ལྷགཔ་ཅིག་རྩིས་ཆད་ཐོནམ་ཨིན་པས་ཟེར། ད་རེས་ན་ཧིང་2022 དབྱིན་ཟླ་དགུ་པའི་གི་ནང་འཁོད་ནང་ལུ་ར་རྩིས་ཆད་འདི་ཡོདཔ་ཅིག་ཐེར་འབུམ་48 ལྷགཔ་ཅིག་གུ་འཛེགས་འགྱོཝ་འབདཝ་ད་ལུ་ནང་འདྲེན་དང་ཕྱིར་ཚོང་གི་བར་ན་ཡང་ཁྱད་པར་ཅིག་སྦོམ་སྦེ་ར་ཐོནམ་འདྲས་ཟེར། ཡང་ཅིན་ལོགས་ཅིག་ཁ་ལས་ང་བཅས་ར་ཕྱིར་ཚོང་འབདཝ་ད་ཚོང་འབྲེལ་གྱི་ཚོང་ལམ་དང་ཚོང་འབྲེལ་འཐབ་ནི་གི་ལམ་ལུགས་དང་སྲིད་བྱུས་འདི་ཚུ་སྟབས་བདེ་ཏོག་ཏོ་མེད་པའི་གི་ལོ་རྒྱུས་ཡང་ནཱ་ཏེ་ཐོན་ཡི་ཟེར། ཨ་ནི་འབདཝ་ད་ད་རེས་ཚོང་འབྲེལ་ལེགས་ཤོམ་འཐབ་ནི་ཕྱིར་ཚོང་གི་གནས་སྟངས་སྟབས་བདེ་ཏོག་ཏོ་བཟོ་ནི་ནང་འདྲེན་མར་ཕབ་རྐྱབ་ནི་གི་དོན་ལུ་ཐབས་ལམ་ཅིག་ག་ཅི་སྒྲིག་དོ་ག་ཟེར་ལགས། ཨ་ནི་གི་སྐོར་ལས་ཞུ་དོ་ཅིག་འབད་བ་ཅིན་ང་ར་ཨ་ཙི་ཅིག་བལྟ་ཡི་ཟེར་ཞུ་ནི་ལགས། ད་སྔོན་མ་གི་ད་བརྡ་དོན་གནས་ཚུལ་འདི་ཚུ་ག་དེ་སྦེ་འདུག་ག་ཟེར་འབདཝ་ད་ལུ་ད་སྔོན་མ་དང་ཕྱདཔ་ད་ལུ་ལོ་རེ་ཆ་ལུ་ང་བཅས་ཀྱི་ཊེ་རེཌ་ཌེ་ཕི་སིཊ་ཟེར་མས་པ་ལགས། ད་ཨ་ནི་འདི་ཏེ་མང་ཤོས་མང་ཤོས་ཅིག་ཡར་ཡར་འགྱོ་སྟེ་གི་འདུག་ཟེར། ཏེ་ལེགས་ཤོམ་སྦེ་བལྟ་སྦེ་ཏེ་མ་པ་ལས་ར་ཏེ་ང་བཅས་ཀྱི་ཕྱིར་ཚོང་འབད་ནི་འདི་མ་པ་ལས་ར་ང་བཅས་ནེ་ཅིག་ར་ཡར་དྲག་བཏང་མ་ཚུགསཔ་འདྲས་ཟེར་མནོ་སྦེ་ལེགས་ཤོམ་སྦེ་བལྟ་སྦེ་འབདཝ་ད་ལུ་ཕྱིར་ཚོང་འདི་ལེགས་ཤོམ་སྦེ་འགྱོ་སྟེ་ར་འདུག་ཟེར་ཞུ་ནི་ལགས། ང་བཅས་ཀྱི་ཏེ་ཕྱིར་ཚོང་འདི་ཡར་འགྱོ་སྟེ་གི་འདུག། དེ་འབདཝ་ད་ལུ་ཨ་ནི་ཁྱད་པར་འབྱུང་དགོ་མི་འདི་ནང་འདྲེན་འདི་མངམ་འབད་ནུག་ཟེར་ཕྱིར་ཚོང་བཙོང་བ་འདི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ཀྱི་ང་བཅས་ཀྱི་འཆར་གཞི་13པའི་གི་ནང་ལུ་ཏེ་ང་བཅས་ཟིན་བྲིས་བཏབ་སྟེ་གི་ཡོད་མི་འདི་ནང་ཐབས་ལམ་ཅིག་འདི་ཏེ་ང་བཅས་ནང་འཁོད་ནང་གི་ཡོད་མི་ད་ཅི་ཞུ་མི་འདི་ཚུ་ག་ར་ཕི་ནང་ལུ་དགབ་ཚུགས་ལགས། ཐབས་ཤེས་འདི་ཚུ་ཏེ་ང་བཅས་ནང་འཁོད་ནང་ལས་ཐོན་ཁུངས་ཏེ་ག་ཅི་བཟོ་ཚུགས་པས་ག་ཏེ་ཨ་ནི་འདི་ཚུ་འདི་ཡར་དྲག་བཏང་ནི་བཏང་ཐབས་ཀྱི་དོན་ལས་ལགས། ཏེ་མངམ་སྦེ་ང་བཅས་ཀྱིས་བཏང་ཚུགས་པ་ཅིན་ཏེ་མངམ་སྦེ་བཙོང་ཚུགས་པས་ཟེར་ཞུ་ནི་ལགས་ཕྱིར་ཚོང་། དེ་ལས་གཅིག་འདི་ནང་འདྲེན་འདི་ནང་འདྲེན་མངམ་འགྱོ་མི་འདི་ད་ང་བཅས་མི་སེར་ཆ་ཁྱབ་ཨིན་རུང་ར་ད་རེས་ནངས་པ་ལེ་ཤ་ཅིག་ར་རོགས་ཕྱི་རྒྱལ་ཁབ་ཀྱི་རོགས་ཟས་སྣ་རེ་འབད་དེ་འབད་རུང་ར་ག་ཅི་ལོ་ཟས་བཅུད་ལུ་འབད་རུང་དེ་འབད་རུང་ར་གོ་ལ་བཀབ་གོ་ལ་ཨིན་རུང་ར་ལེ་ཤ་ཅིག་ར་རོགས་ཡོངས་འབྲེལ་གྱི་ཧོངས་ཏོ་ལས་ལེ་ཤ་ར་ཅིག་ར་ཨ་ནི་གོ་སྐབས་ཐོབ་པས་པ་ལགས་ཉོ་ནི་གི། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ག་ར་ད་རོགས་མི་སེར་ཧོངས་ཏོ་ལས་འབད་བ་ཅིན་ཏེ་རོགས་ཉོ་དགོ་པས་རོགས་སྤྲོ་བ་ཡོད་པས་འབད་བ་ཅིན་ཏེ་ག་གིས་བཀག་སྟེ་བཀག་མི་ཚུགས་པས་པ་ལགས། རོགས་ཅ་ལ་འདི་ཚུ་འདྲ་མི་འདྲ་ཐོན་སྦེ་འབདཝ་ད་ལུ་ཏེ་ཨ་ནི་གིས་ཡང་ཏེ་ཡར་སོང་འདུག་ཟེར་ཞུ་ནི་ལགས། ཏེ་ཨིན་རུང་ར་ནཱ་ལས་ཕར་ད་ག་ར་ར་མི་སེར་དང་གཞུང་དང་འདི་ཚུ་ག་ར་ལགཔ་མཐུད་དེ་གིས་ར་ཕྱག་ལཱ་གནང་དགོཔ་འདི་འདུག་པ་ལགས། ད་ཨ་ནི་འདི་ལགས། ལགས་ལགས། ད་རྩིས་ཆད་ཀྱི་ཐད་ཁར་ཡོདཔ་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། 2020ནང་ལུ་ཐེར་འབུམ་18དེ་ཅིག་ཡོད་ས་ལས་2022དབྱིན་ཟླ་དགུ་པའི་གི་ནང་འཁོད་ལུ་ཐེར་འབུམ་48དེ་ཅིག་གུ་འཛེགས་འགྱོཝ་འབདཝ་ད་ལུ་ལོགས་གཅིག་ཁ་ལས་ནང་འཁོད་ཐོན་སྐྱེད་ཡོངས་འབོར་གུ་དམིགས་གཏད་ཅིག་གཞུང་གིས་ག་ཅི་བསྐྱེདཔ་སྨོ་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཡུ་ཨེསི་ཌི་གུ་སྦེ་རྐྱབ་པ་ཅིན་ནང་འཁོད་ཐོན་སྐྱེད་ཡོངས་འབོར་འདི་ལོ་གཅིག་ནང་ལུ་ཐེར་འབུམ་གཉིས་དང་ཚག་ལྔ་དེ་ཅིག་ཨིན་པས་ཟེར་ལགས། སྤྱི་ལོ་2029གི་ནང་འཁོད་ཨིན་པ་ཅིན་ཐེར་འབུམ་ལྔ་དེ་ཅིག་གུ་ཚོད་བསྲེ་བཀལཝ་ཨིན་པས་ཟེར་ལགས། ཡུ་ཨེསི་ཌི་གུ། ཨ་ནི་འབདཝ་ད་རྩིས་ཆད་འདི་བལྟ་བ་ཅིན་ལོ་གཅིག་བ་ལོ་གཅིག་ཡར་སེང་། ནང་འཁོད་ཐོན་སྐྱེད་ཡོངས་འབོར་གྱི་དམིགས་གཏད་འདི་འབད་བ་ཅིན་ཧེ་མ་བ་ཕྱདཔ་ད་ལོག་ལྟབ་གསུམ་ལྟབ་རྐྱབ་སྟེ་གིས་སྦེ་དམིགས་གཏད་ཡར་བསྐྱེད་འབད་མི་འདི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར། འདི་ཚུ་ལོག་ཤུལ་ལས་འདི་མནོ་བསམ་ར་བཏང་མ་ཚུགས་པའི་གི་ཚོར་སྣང་ཅིག་ང་ར་གིས་འདི་དེ་སྦེ་བྱུངམ་མས་ཟེར། ནཱ་གིས་ཐུགས་འཆར་ཅིག་ག་ཅི་གསུང་ནི་ཡོད་ག་ཏེ། ཨ་ནི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་འདི་ནང་ལུ་ཏེ་ང་བཅས་ཀྱིས་ད་ཅི་ཨ་ནི་ཐབས་ལམ་དང་ཨ་ནི་འདི་ཚུ་ག་ཅི་ར་སྒྲིག་དོ་ག་ཞུ་མི་འདི་ག་ར་ང་བཅས་ཀྱི་ཏེ་ནང་འཁོད་ཐོན་སྐྱེད་ཡོངས་བསྡོམས་ནང་ལུ་ཕན་ཐོགས་ནི་གི་ར་ཨིན་ཟེར་ཞུ་ནི་ལགས། ལགས། ཏེ་ད་ཅི་ནཱ་གིས་ཡང་གསུངས་ཏེ་ཏེ་སྒེར་སྡེ་གི་ད་ལྟོ་ཚུན་ཚོད་འདི་ནང་ལུ་ཐོན་སྐྱེད་ག་ཅི་ལོ་ལྷན་ཐབས་འདི་བརྒྱ་ཆ་ལས་འབད་བ་ཅིན་40ཨིན་མས། ཏེ་ནཱ་ལས་ཕར་ད་60་གུ་བཀལ་ནི་ཨིན་ཟེར་དམིགས་གཏད་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་སྔོན་མ་འབད་བ་ཅིན་མང་ཆེ་ཤོས་ཅིག་ད་གཞུང་གི་ལས་འགུལ་ལས་བརྟེན་ཏེ་གིས་ཏེ་ང་བཅས་ཀྱི་དཔལ་འབྱོར་གོང་འཕེལ་དང་ཏེ་ནང་འཁོད་ཐོན་སྐྱེད་ཡོངས་བསྡོམས་འདི་འདི་གིས་འབད་འབད་འགྱུར་ཨ་ནི་སྦེ་ཨ་ནི་གུ་བརྟེན་ཏེ་གིས་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་འདི་ད་འགྱུར་བ་འདི་ག་ཅི་སྨོ་ཟེར་བ་ཅིན་མང་ཆེ་ཤོས་ཅིག་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་དང་ཞབས་ཏོག་གི་ཧོངས་ལས་རྒྱབ་སྐྱོར་འབད་རུང་སྒེར་སྡེ་གི་ཧོངས་ལས་ཏེ་མངམ་སྦེ་རུང་ལྷན་ཐབས་འདི་བྱུང་ཚུགས་པ་ཅིན་ཏེ་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་བསྡོམས་ལུ་ཏེ་ཕན་ཐོགས་ཟེར་ཞུ་ནི་ལགས། ཏེ་ལེ་ཤ་འདུག་པ་རུང་ཨ་ནི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་ག་དེ་སྦེ་རྩིས་རྐྱབ་ཨིན་ན་རུང་མ་འདྲཝ་ཅིག་ར་འདུག་ལགས། ཏེ་དཔེར་ན་འབད་བ་ཅིན་ཏེ་ང་བཅས་ཀྱི་དངུལ་ཀྲམ་གཅིག་ང་བཅས་ནཱ་བཙུགས་པ་ཅིན་དངུལ་ཀྲམ་གཅིག་སྦེ་ཐོན་ནི་གི་མེན་པས་ལགས། ཏེ་གཉིས་གསུམ་དེ་ཅིག་ཐོན་ནི་གི་འདུག་ལགས། ཨ་ནི་བཟུམ་འདི་ག་དེ་སྦེ་རྩིས་རྐྱབ་ཨིན་ན་རུང་ཁྱད་ཆོས་ཀྱི་རྐྱངམ་ཅིག་ཤེས་པས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ཀྱི་ཧོངས་ལས་ཏེ་དམིགས་གཏད་འདི་ག་བཟུམ་ཅིག་གི་བསྐྱེད་དོ་ག། ད་ཏེ་ཨ་ནི་གི་ལྷོད་ནི་གི་དོན་ལས་ཏེ་གཅིག་འདི་ད་ཅི་ཞུ་དོ་བཟུམ་སྦེ་ཕྱིའི་མ་དངུལ་ནང་འདྲེན་ཨ་ནི་ནང་གཞི་བཙུགས་འབད་ནི་གི་ཏེ་བརྟེན་འགྱོཝ་ཅིག་འབད་བ་ཅིན་ཏེ་བཟོ་གྲྭ་འཕྲུལ་ཁང་གཞི་བཙུགས་འབད་དེ་འབད་དེ་འབད་རུང་ཏི་རུ་གི་དང་པ་ཅིག་ཁར་ལུ་མ་དངུལ་གྱི་དཀའ་ངལ་མི་ཐོན་ནི་མས། དེ་ལས་ཏེ་ཨ་ནི་འོང་མི་སྐབས་དེ་ལས་ཏེ་གཞི་བཙུགས་ནི་གི་ཅིག་འདི་ཅིག་མངམ་དེ་ལས་ཨ་ནི་གི་ཐོན་ཁུངས་ཀྱིས་འབད་འབད་དེ་ལས་ང་བཅས་ཕྱིར་ཚོང་རྐྱབ་དེ་ལས་ཏེ་མངམ་ཏེ་ང་བཅས་ཀྱི་ནང་འོང་འབབ་འདི་ཚུ་བཟོ་སྦེ་ཏེ་ཨ་ནི་དང་བསྟུན་བསྟུན་པའི་གི་དེ་ལས་བཟོ་གྲྭ་འཕྲུལ་ཁང་དང་ཨ་ནི་ཚུ་མངམ་ཡོད་པ་ཅིན་ཏེ་ང་བཅས་ལཱ་གཡོག་གི་གོ་སྐབས་འདི་ཚུ་ག་ར་བཟོ་ཚུགས་པས་འབད་བ་ཅིན་འདི་ཚུ་ག་ར་ཨ་ནི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་འདི་ནང་ལུ་ཏེ་ཨ་ནི་སྦེ་རོགས་རྩིས་རྐྱབ་ཀྱི་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་ལགས། ད་ལྟོ་གི་འདི་ནང་མཇུག་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ལྷན་ཁག་ཅིག་གི་དྲུང་ཆེན་འབདཝ་ད་གཞུང་གི་ལྷན་ཁག་ཅིག་གི་དབུ་ཁྲིདཔ་ཨིན་སྨོ་ལགས། ཨ་ནི་འབདཝ་ད་བཙུགས་ཏེ་ལེ་ཤ་ཅིག་ལྷན་ཁག་ཅིག་གི་འོག་ལུ་འོངམ་ད་ང་བཅས་ར་གི་རྒྱལ་ཁབ་འདི་ལོག་ཅིག་ཁ་ལས་ཁྲིམས་ཀྱི་རིང་ལུགས་ལུ་གནས་པའི་རྒྱལ་ཁབ་ཨིན་ཟེར་ཁ་ལས་དེ་སྦེ་ར་སླབ་ཨིན། ཁྲིམས་ལས་བཅོས་སོ་རུང་ཁྲིམས་ཀྱི་དགོངས་དོན་གཅིག་བ་གཅིག་བཟང་སྦེ་ཡོད་ཟེར། ཨིནམ་ད་ལུ་ང་བཅས་ར་གི་མི་སྡེ་མི་མང་གི་ཞབས་ཏོག་ཕུལ་ས་ལྷོདཔ་ད་ལུ་ཁྲིམས་དང་སྲིད་བྱུས་འདི་ཚུ་ལག་ལེན་གཅིག་མཚུངས་མ་འཐབ་པའི་གི་ཉོགས་བཤད། དེ་ལས་ཁྲིམས་འདི་ཚུ་ཡོད་ག་མེད་ག་གི་ལྟ་རྟོག་ཡང་ལེགས་ཤོམ་སྦེ་མེད་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ང་བཅས་གཞི་བསྒྱུར་དང་ལེགས་བཅོས་འབད་བའི་གི་ནམ་དུས་དང་བསྟུནམ་ད་ལུ་ད་ད་ལས་ཕར་ག་དེ་སྦེ་གཟིགསཔ་མས་ཟེར་ལགས། ཁྲིམས་དང་སྲིད་བྱུས་གུ་དབྱུག་པ་བཤེད་དེ་གི་སྦེ་ར་ཕྱག་ལཱ་གནང་ནི་སྨོ། ཡང་ཅིན་ཁྲིམས་དང་སྲིད་བྱུས་འདི་སྣང་མེད་བཅུག་པའི་ཤུལ་གནས་སྟངས་དང་བསྟུན་ཏེ་བསྟུན་ཡི་བསྟུན་ཡི་ཕྱག་ལཱ་གནང་དགོཔ་ནི་གདམ་ཁ་ཅིག་ག་ཅི་མཛད་ནི་སྨོ་ཟེར་ལགས། ཁྲིམས་དང་སྲིད་བྱུས་གུ་བརྩམ་པའི་སྐབས་འདི་ལུ་དམིགས་པ་འདི་ལེགས་ཤོམ་སྦེ་ར་བསྐྱེད་དེ་གི་བརྩམ་དོ་ཟེར་ཞུ་ནི་ལགས། ཏེ་ལག་ལེན་འཐབ་པའི་གི་སྐབས་འདི་ལུ་ཡང་ཁྲིག་ཁྲི་སྐབས་སྟབས་བདེ་བ་བྱུངམ་མས་ལགས། སྟབས་མ་བདེ་བ་བྱུངམ་མས་སྨོ་ལགས། ད་ཨ་ནི་འབད་བའི་སྐབས་འདི་ལུ་ཏེ་ང་ར་ཧོངས་ལས་འབད་བ་ཅིན་ཏེ་ལྷན་ཁག་ཅིག་གི་དྲུང་ཆེན་སྦེ་དེ་ལས་ང་བཅས་ཀྱི་ཁྲིམས་ལུགས་འདི་སྲུང་དགོ་ཟེར་ཞུ་ནི་ལགས། བརྟག་དཔྱད་འབད་དགོ་ཟེར། ཏེ་ཨ་ནི་བ་ལྷག་སྟེ་གི་ད་ཁྲིམས་ཀྱི་ད་ལྟོ་ང་བཅས་ཨ་ནི་སྦེ་གནས་སྟངས་ལྟ་སྦེ་འབདཝ་ད་ལུ་ཨ་ནི་བཟུམ་ཅིག་འགྱོཝ་མས་པ་ལགས། ཏེ་ཁྲིམས་འདི་སྔོན་མ་བརྩམས་བཞག། དེ་ལས་མི་སེར་འདི་ཚུ་ཏེ་ལ་ལུ་གིས་རོགས་བརྟག་དཔྱད་མ་འབད་བའི་སྒང་ལས་ཏེ་ཁྲིམས་བསྒྱུར་བཅོས་རྐྱབ་དགོ་པས་ཟེར། ཏེ་ང་ར་ཧོངས་ལས་འབད་བ་ཅིན་ཏེ་ཁྲིམས་འདི་བརྩམ་པའི་སྐབས་འདི་ལུ་ལེགས་ཤོམ་སྦེ་མནོ་བསམ་བཏང་སྦེ་ཁྲིམས་ཀྱི་དམིགས་པ་བརྩམ་དགོ་པའི་དམིགས་པ་ག་ཅི་ཨིན་ན། དེ་ལས་ཁྲིམས་བརྩམས་ཞིནམ་ལས་ཨ་ནི་གི་གྲུབ་འབྲས་ཐོན་མས་ག་མི་ཐོན་མས་ག་ཟེར་བལྟ་སྦེ་ཏེ་གཟིགས་སྦེ་ཏེ་མཛད་དགོཔ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཏེ་ལེགས་ཤོམ་སྦེ་ཐུགས་བཞེད་གནང་། དེ་ལས་ཨ་ནི་གི་དམིགས་པ་ཧིང་སངས་ས་བཟོ་ཚར་ཞིནམ་ལས་ཁྲིམས་བཟོ་ཞིནམ་ལས་མི་སེར་ག་ཨིན་རུང་ར་བརྟག་དཔྱད་འབད་དགོ་ཟེར་ཞུ་ནི་ལགས། ལགས། ཏེ་ད་རང་ལུ་མ་བཏུབ་པར་ཏེ་ཁྲིམས་ཏེ་བསྒྱུར་བཅོས་རྐྱབ་དགོ་ཟེར་དོ་འདི་ཨ་ཙི་ཅིག་ཏེ་གནམ་མེད་ས་མེད་ཅིག་ང་བཅས་ཀྱིས་སྒྲིང་སྒྲི་འགྱོ་ནི་སྨོ་ཟེར་ང་ར་ཧོངས་ལས་རང་རྐྱང་གི་བསམ་འཆར་ཨ་ནེ་སྦེ་ཨིན་ལགས། ལགས་ལགས། ང་ར་ཁ་ཐུག་ལས་འབད་རུང་དམིགས་བསལ་གྱི་དྲི་བ་སྦེ་ཞུ་ཞུཝ་ཨིན་ལགས། ནཱ་གིས་འབད་རུང་སྤྱིར་བཏང་གི་བསམ་འཆར་མེན་པར་དམིགས་བསལ་གྱི་དྲུང་ཆེན་ཁྱོད་ར་གི་བསམ་འཆར་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་གཞི་བསྒྱུར་དང་འབྲེལ་ཏེ་གི་སྦེ་ལྷན་ཁག་གི་ངོ་སྤྲོད་དེ་ལས་ལྷན་ཁག་གི་འོག་ལུ་ལས་ཁུངས་འདི་ཚུ་གི་ཕྱག་འགན་དང་སྟབས་བདེཝ་དང་མ་བདེཝ་ལོ་རྒྱུས་འདི་ཚུ་གསལ་ཏོག་ཏོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་རིས་ཀྱི་ལས་རིམ་གཟིགས་གནང་མི་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ལོག་ཤུལ་ལས་ཀྱི་ལས་རིམ་ཕུལཝ་ད་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་འོང་ལགས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཚོགས་ཀྱི་སློབ་དཔོན་མཆོག་གི་བཀའ་རྒྱ་དང་འཁྲིལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་འབྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29འི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179030005དང་བསོད་ནམས་ཆོས་འཕེལ་དང་གཅིག་ཁར་17781008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་མཐུད་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་འབྲི་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17172677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951꩚་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612015དང་774872583དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅིག་མེད་ཙེམ་ཙེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེད། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅི། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔའི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. ཐང་ཐོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གིས་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྐུ་གཟུགས་བཟང་པོ། You're watching BBS News with me, Kulawati Kuragai. Our top stories tonight. Shortage of veterinary doctors becoming a cause of concern. Seven veterinary doctors leave profession this year alone. Built over a decade ago, two underpasses in Thimphu left underutilized, carries a desolate look. And team hits Karwa wins Women's T20 Club Cricket Championship, defeats Dechencholing Nations. The National Centre for Animal Health under the Department of Livestock recorded almost 200 notifiable disease outbreaks of animals in the last year alone. Notifiable disease is any disease that is required by law to be reported to the government authorities. The number was only 45 between 2021 and 2022. While the number of livestock disease outbreak is increasing at an alarming rate, the shortage of veterinary professionals is becoming a cause of concern. African swine fever, foot and mouth disease, lumpy skin disease, rabies, and highly pathogenic avian influenza, among others, are some of the common animal diseases diagnosed in the country. Almost 4,500 animals died due to notifiable diseases last year. Among these, over 3,700 are farm chickens dying due to infectious bursal disease. Meanwhile, according to latest figures with the Royal Civil Service Commission, there are only 34 veterinary doctors in the country today. This year also saw seven veterinary doctors leave the profession. According to the Agriculture and Livestock Minister, the country is not only facing a shortage of veterinary doctors, but also a shortage of livestock extension supervisors to cater to the people depending on the livestock sector for livelihood. The Civil Service Statistics Report 2022 show that 80 people from the Agriculture and Livestock Services Group left the system last year, leaving the livestock sector, which is part of the larger primary sector contributing about 20% to the gross domestic product, in an uncertainty. Kinzang Lhaden, BBS News. Earlier today, our reporter Kinzang Lhaden caught up with the Agriculture and Livestock Minister, Yeshi Phenjo, to talk about veterinary doctor shortage and way forward by the government. If you could highlight the current scenario of people depending on livestock, as we know that most of our population depending on agriculture, livestock also plays a very important role. The situation as of now is quite, I would say, in a crisis state just now. Firstly, for the livestock, now we have all the species of the livestock are undergoing a pandemic state. For the cattle in the lower altitudes are suffering from lump skin disease. The poultry is suffering from avian flu, and then the piggery suffering from African swine fever. And then in the high altitude, again, yaks are suffering from anthrax, and the anthrax is quite a severe disease that causes quite a high rate of mortality. So that way, on the animal health, it is going through a crisis period. And to now, the other part, we are also running acute shortage of veterinary professionals. Yes. So, as you have already mentioned about the outbreak of animal diseases and shortage of veterinary doctors, so what is the government or specifically the agriculture minister I mean, ministry doing to resolve this issue? It is not so easy because we cannot have veterinary professionals trained for 1-2 months or 1-2 years and then put them in place. Veterinary doctors will have to undergo trainings like the medical doctors for 5 to 6 years, and then again to professionalize into a specialized category, they will have to undergo so many special courses and things. So to have the veterinary doctors and especially the specialties in place is quite challenging. For this, we are definitely in continuous consultation with RCC how to mobilize, you know, veterinary doctors to substitute the shortage that we are facing. And then for the long run, it is again the Royal University of Bhutan and the RCC to consider in recruiting more youths into professionalizing into veterinary science and, you know, recruiting them into the civil service force. And as of now, it is not only just the veterinary doctors or the specialists that is in shortage. We have shortage of the livestock service people at the grassroots level also. In many gewogs, we are running short of livestock extension officers, and for that matter, even agriculture extension officers. So that way, we are also both at the professional level as well as at the gewog service centers, we are inviting the retired civil servants who have this veterinary professionalism. And also, we are also actually looking at options to outsource many services that does not need, you know, the specialization in the profession. So, Mije, as you have spoken about outbreak of animal diseases and how people are losing their livestock to various diseases, so is there any policies that they get compensated for the animals? Yes, in this, I mean, the compensation matter, this compensation system has not been there in place. So the ministry had been working on to, I mean, reintroduce the endowment fund system as well as also introduce insurance scheme. But then, unfortunately, as of now, it's been very difficult to mobilize resources both for endowment as well as the insurance. It is ongoing. We are trying to acquire at least 1.7 billion ngultrum for endowment fund, and then for an insurance scheme, it is very important to start with a cost sharing mechanism in the premium payment, because given the size of the population of livestock or size of the land that we have under agricultural farming, the premium payments, the premium rates become quite high, so which the farmers cannot bear. So the government is working on to mobilize resources to, you know, provide certain percentage of premium payment by the government, and then the remaining part to be borne by the farmers. The two underpasses in the capital, designed to ease traffic congestion and enhance pedestrian safety, are left underutilized. Pedestrians BBS talked to say the underpasses are not user-friendly and are unsafe. According to the Thimphu Thromde, waste management issues and the underpasses being congested have adversely affected their functionality. Moreover, the Thromde says it is a challenge to expand and improve the existing underpasses. The two underpasses are located along the Debumlam, one below the swimming pool complex and one below the Changangkha Middle Secondary School. Constructed at a combined cost of 3 million ngultrum by the then Department of Roads, the two underpasses were handed over to the Thimphu Thromde in 2010. The two structures now carry a deserted look and are hardly used by pedestrians. It is quite dirty and unsanitary, so if cleanings are carried out, it will benefit not only children but all the commuters. Undercrossing there is safe མི་འདུག The undercrossing is not at all safe for children. It is untidy, we can smell urine, and also there is a lot of cigarette butts here. Even though it is my first time using the undercrossing, I find it very unsafe. Safe མ་མཐོང་། The underpass located beneath the swimming pool complex road, in particular, has become a place for filth and stench, with litter such as plastic wrappers, beer cans, and cigarette butts. Storm water from the nearby drains also make its way into the underpass. The absence of light compounds the matter, keeping pedestrians away from the underpasses. According to the Thimphu Thromde, the lights installed in the underpasses get stolen and vandalized, making it hard to maintain and replace them time and again. In response to complaints from public regarding waste in the underpasses, the Thromde's Environmental Division has been cleaning the underpasses once every 2 weeks. A group of youth was also allowed to operate a business in the underpass to help control waste. However, waste became unmanageable and the business closed shop. According to Thromde's chief engineer, the plans to expand the two infrastructure is hampered by the developed roads and settlement nearby. The chief engineer also added that since the underpasses are not really feasible, the Thromde is looking into constructing overhead passes and flyover bridges. For Tashi Dekar, Devika Pradhan for BBS News. The Hindu community in Samtse celebrated the Sawan Puja today, marking the auspicious month of Sawan in the Hindu calendar. The Samtse Dzongda, along with officials, joined devotees in offering prayers. Sawan, also known as Shravan, holds great significance for devotees who worship Lord Shiva. The people seek his blessings during this holy month. A majority of people also observe fast every Monday throughout Sawan, demonstrating their devotion to Lord Shiva. According to the Pandit of the Shivalaya Mandir in Samtse, this year's Sawan month is particularly special as it lasts for an extended period of 2 months, following a gap of 19 years. Usually, traditional archery is enjoyed for recreational purposes, with food, archers, dancers, and spectators making up the scene at the archery range. However, in Khaling in Trashigang, an archery tournament took a different turn as a bird watcher raised awareness about Ludlow's Bhutan Glory, the national butterfly. Using banners, the bird watcher educated both the audience and the archers about the butterfly's conservation and significance. More than 20 archers participated in the day-long tournament, while bird watcher Tshewang Norbu and his friend took the initiative to display banners and inform the spectators and participants about the butterfly's habitat and the importance of preserving it. The Ludlow's Bhutan Glory was first spotted in the Shoskum Hill area between Khaling and Yonphula in Trashigang last year. ཏེ་གནས་ས་གི་ས་གོ་ཅིག་ག་ཏེ་ག་ཏེ་འདི་ག་ཅི་སྦེ་ཁག་ཆེཝ་ཨིན་ན། It is important to know the habitat and how to conserve the Ludlow. Secondly, we need to know the importance of it. It is also to inform our youth who are interested in learning more about it. ཏེ་དེ་བཟུམ་སྦེ་ལྷབ་སྦྱང་འབད་ནི་སྤྲོ་བ་ཡོད་པ་ཅིན་ཏེ་འདི་གནས་ས་གི་ས་གོ་ཅིག་ཤེས་དགོ་པས་ལགས། ཨོམ་ཨེ་ཏེ་ནི་རང་ག་ས་ཁོངས་ས་ནི་ཧང་ཏེ་ཅམ་ཨོ་ཐ་ནང་ག་རང་ཏེ་འཆར་གཞི་བརྩམ་ནི་རོགས་ཏེ་སེམས། We need to plan so that we do not disturb the creatures that are present in the forest. And if their habitat is disrupted, there is a risk of them migrating to other places. དོང་ཀྲོང་ནི་ནི་ཆམ་ཚ་ག་ས་གོ་མ་ནན་ཏེ་ནི་ལ་ནི་རོགས་ཏེ་སེམས་ཅན་ག་བ་བུ་ནི་ཨོམ་ཐ་གི་སྤང་ནི་ཨོམ་སོ་སོ་ག་ནི་སོར་ནི་དེ་ལས་བ་བུ་ཉེན་ཁ་ལ་མེད་ལགས། ཏེ་ཆམ་ཚ་ག་ཏེ་ག་ཏེ་ལུ་ཆམ་ཚ་ཨིན་ན་ཏེ་བདག་འཛིན་འཐབ་དགོཔ་ག་དེ་སྦེ་འཐབ་དགོཔ། We need to know their habitat and how to conserve it. Since we have a science subject, we can include information about the butterfly during those lessons. ཨ་ནི་དང་གཅིག་ཁར་རིགས་བསྒྲེས་ཏེ་གི་སྦེ་ཏེ་བསྟན་ཚུགསཔ་འོང་ཟེར་བའི་གི་ཏེ་ང་ར་གི་སེམས་ལུ་ཏེ་དེ་སྦེ་མནོ་དོ་ཞུ་ནི་ལགས། Since last year, Tshewang Norbu and his friend have been raising awareness through various means such as displaying portraits of the butterfly in shops and restaurants in Khaling and Kanglung. Listed vulnerable under the International Union for Conservation of Nature, Ludlow's Bhutan Glory is found only in Bumdeling Wildlife Sanctuary in Trashiyangtse. The butterfly was officially endorsed as the national butterfly in 2012. For Sonam Dargay in Trashigang, this is Sherab Dorji, BBS News. His Royal Highness Prince Jigyel Ugyen Wangchuck, the President of the Bhutan Olympic Committee, attended the 42nd General Assembly of the Olympic Council of Asia, OCA, on Saturday in Bangkok, Thailand. The meeting was attended by dignitaries and officials from Thailand, representatives from the 45 National Olympic Committees from Asia, officials from the International Olympic Committee and the international sports federations. During the meeting, His Highness Sheikh Talal Fahad Al Sabah of Kuwait was elected as the new president of the OCA. Similarly, His Royal Highness also attended the 80th Executive Board meeting of the OCA last Friday. His Royal Highness discussed various matters and potential collaboration for the development of sports with officials from various sports organizations. In cricket, Team HITS Karva defeated Dechencholing Narjins by 31 runs to win the finals of the Women's T20 Club Championship played at the Lekithang Cricket Ground in Punakha today. HITS Karva opted to bat first after winning the toss and managed to put on a target of 113 runs. In reply, Dechencholing Narjins were bowled out for 81 runs, handing HITS Karva a comfortable victory. The week-long T20 championship saw eight teams consisting of 112 players from six districts participate. 14 best players from the championship will be selected to undergo a month-long intensive training at the Gelephu International Cricket Ground in preparation for the ICC Women's T20 World Cup qualifier, which is scheduled for the end of August in Malaysia. After their final match, the two captains of HITS Karva and Dechencholing Narjins talked to BBS about their experience from the championship. Let's look at what they have to say. First of all, I would like to thank Bhutan Cricket and UNICEF for organizing such programs, which is giving a lot of opportunities for the young girls. Winning is obviously a happy moment, and I'm very grateful and honored to be part of this tournament, 'cause I can see a lot of talented players from different districts. Next year, we are expecting more cricketers from different dzongkhag, as this year there were only eight teams from six dzongkhag participating in this tournament. When there are more participation, we get more matches to play and get more experience, which enhance our skill and get an opportunity to exchange our ideas, skill and knowledge. In international news, torrential rain over southwest Japan has triggered landslides, killing at least a few people while some are still missing. According to media reports, authorities urged tens of thousands of people to leave their homes and troops were sent to help with rescue operations. Japan is the latest country to be hit by unusually heavy rain in various parts of the world in recent days that has raised new fears of the pace of climate change. Authorities have issued the highest level of alert for some parts of Fukuoka and Oita prefectures on the island of Kyushu. Some rivers have flooded in Fukuoka, Saga and Oita prefectures in Kyushu. Others are close to flooding. Authorities have issued landslide warnings in parts of those prefectures. Hiroshima Prefecture and Honshu are also urging residents to move to upper floors and stay in rooms away from slopes. The Defense Ministry said members of the military were being sent to help with rescue work. According to NHK, eight rivers had burst their banks and dozens of slopes saturated from continuous rain since late last month had turned into mudslides. The same region was hit by rain that killed dozens of people in July of 2017. Meanwhile, in India, heavy rainfall across northern India has killed at least 22 people, as well as causing landslides and flash floods in the region. Schools in the Indian capital of New Delhi were closed after heavy rains lashed the city over the weekend, and authorities in the Himalayan states of Himachal Pradesh and Uttarakhand have asked people not to venture out of their homes unless necessary. Streets across the northern states, including in Punjab, Delhi, and Uttarakhand, were flooded. Authorities also said New Delhi received the most rainfall in decades. Tashi Yangden, BBS News. A recap of our main stories. Shortage of veterinary doctors becoming a cause of concern. Seven veterinary doctors leave profession this year alone. Built over a decade ago, two underpasses in Thimphu left underutilized carries a desolate look. And team hits Karwa wins Women's T20 Club Cricket Championship, defeats Dechencholing Nations. In weather updates from the National Centre for Hydrology and Meteorology, mostly cloudy to cloudy weather with light rain is expected over the country, with moderate to heavy rainfall likely in the southern and isolated central parts during the next 3 days. Rainfall is expected to continue after 13th July. Owing to the active monsoon phase, continuous rainfall received during the past 2 weeks and forecast of rainfall in the coming days, there are possibilities of riverine floods, flash floods and localized landslides or mudslides at isolated places of southern parts of the country. That is all we have from our news studio. For more updates, visit us at bbs.bt. We are also on Facebook, Twitter, Instagram and YouTube. Thank you for joining us. See you next time. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17172677 or Procurement Officer at 17849510 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www. www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་རྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. དཀོན་ན་བོ་མ་དཀོན་ན་བོ་ནི་ཤི་དང་ཆུར་ད་ཟེར་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེར་ར་བཙབ་ནི། ནི་འོ་དུ་ག་རི་ཏེ་ད་ཟེར་འོ་ངོ་ནི་བག་ཐུར་ལ་ལོན་ད་ཟེར་ཞུ་ནི་ལགས། འོ་ངོ་ཅ་གི་ལ་ལགས། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལིག་པོ་མོ་བ་དེན་གི་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་བོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ན་མོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse grayish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. མི་ཤི་ནི་མ་ད་ལྟར་ཅོ་པེ་ནལ་མ་ཅ་ཤི། རོག་པོ་ཤིག་ད་ར་ཡི། Churning milk is another heavy work for them, but the current new technology of milk churner helped them a lot. མི་ཤིང་ག་ད་སི་མང་པོ་ཤོན་ཅ་ལ། ནི་ཆུར་ཅོས་ན་བོ་བི་ན་ནི་ཙིན་སམ་ཐ་ན་བོ་ཆུར་མེ་པོ་དེ་ལས་ག་དུས་ཉིན་ཧ་ར་མ་ཅ་ལ། ནི་མི་ཤིང་ག་སི་བོ་བི་ན་ནི་ཙིན་སམ་ཐ་ནི་རྡོ་ཕུང་མ་ཀམ་ནི་ཅོ་ནི་ལ་མེ་ས་མེ་ལས་ཡ་ལུ་རེ་བ་ཅ་ལ་ལ་འོམ་ད་གོ་མ་དང་པོ་དང་མང་པོ། According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. རོགས་ལུ་ཞོ་སྐྱོང་ནི་དཀའཝ་སྤྱད་ནི་གནམ་མེད་ས་མེད་དཀའཝ་སྤྱད་ནི་དུ་པ་ནང་དཀའཝ་སྤྱད་ནི་ད་གཞུང་བཀའ་དྲིན་ཆེ་དེ་གིས་དུ་པ་ནང་ལུ་ཞོ་ཟོ་སྐྱོང་མ་དགོ་མི་ཤིང་འདྲོང་ནི་མི་ཤིང་ཁྲུས་བཏང་བཏང་བཞག་ནི་ད་གནམ་མེད་ས་མེད་ཡར་རྒྱས་ག་ལས་ཀྱི་སྐྱིད་པོ་བྱུང་། After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཤི་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨིན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak-raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་ཇབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power, This means the change in the herder's life between then and now is like a day and night. छोला छोला शो नि बिजिल दुर गानी न्यातन थातन तोंग दे ला ला बिजिल दे ओप फिन थाना बो नेकप थो छोना ला नमे समे करिन छिल्ला ला जुलु खेल्ला ला। As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅིག་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ལ་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པ་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. པེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་པ་ཧུའི་དང་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པེ་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17172677 or Procurement Officer at 17849510 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I'll play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching BBS News with me, Kulawati Guragai. Our top stories tonight. Shortage of veterinary doctors becoming a cause of concern. Seven veterinary doctors leave profession this year alone. Built over a decade ago, two underpasses in Thimphu left underutilized, carries a desolate look. And team HITS Kharwa wins Women's T20 Club Cricket Championship, defeats Dechencholing Narshens. The National Centre for Animal Health under the Department of Livestock recorded almost 200 notifiable disease outbreaks of animals in the last year alone. Notifiable disease is any disease that is required by law to be reported to the government authorities. The number was only 45 between 2021 and 2022. While the number of livestock disease outbreak is increasing at an alarming rate, the shortage of veterinary professionals is becoming a cause of concern. African swine fever, foot and mouth disease, lumpy skin disease, rabies, and highly pathogenic avian influenza, among others, are some of the common animal diseases diagnosed in the country. Almost 4,500 animals died due to notifiable diseases last year. Among these, over 3,700 are farm chickens dying due to infectious bursal disease. Meanwhile, according to latest figures with the Royal Civil Service Commission, there are only 34 veterinary doctors in the country today. This year also saw seven veterinary doctors leave the profession. According to the Agriculture and Livestock Minister, the country is not only facing a shortage of veterinary doctors, but also a shortage of livestock extension supervisors to cater to the people depending on the livestock sector for livelihood. The Civil Service Statistics Report 2022 show that 80 people from the Agriculture and Livestock Services Group left the system last year, leaving the livestock sector, which is part of the larger primary sector contributing about 20% to the gross domestic product, in an uncertainty. Kinzang Lhaden, BBS News. Earlier today, our reporter Kinzang Lhaden caught up with the Agriculture and Livestock Minister, Yeshi Phinjo, to talk about veterinary doctor shortage and way forward by the government. If you could highlight the current scenario of people depending on livestock, la, as we know that most of our population depending on agriculture, livestock also plays a very important role. The situation as of now is quite, I would say, in a crisis state just now. Firstly, for the livestock, now we have all the species of the livestock are undergoing a pandemic state. For the cattle in the lower altitudes are suffering from lump skin disease. The poultry is suffering from avian flu, and then the piggery suffering from African swine fever. And then in the high altitude, again, yaks are suffering from anthrax, and the anthrax is quite a severe disease that causes quite a high rate of mortality. So that way, on the animal health, it is going through a crisis period. And to now, the other part, we are also running acute shortage of veterinary professionals. Nice. So, as you have already mentioned about the outbreak of animal diseases and shortage of veterinary doctors, so what is the government or specifically the agriculture minister, I mean ministry doing to resolve this issue? It is not so easy because we cannot have veterinary professionals trained for 1, 2 months or 1, 2 years and then put them in place. Veterinary doctors will have to undergo trainings like the medical doctors for 5 to 6 years, and then again to professionalize into a specialized category, they will have to undergo so many special courses and things. So to have the veterinary doctors and especially the specialties in place is quite challenging. For this, we are definitely in continuous consultation with RCC how to mobilize, you know, veterinary doctors to substitute the shortage that we are facing. And then for the long run, it is again the Royal University of Bhutan and the RCC to consider in recruiting more youths into professionalizing into veterinary science and, you know, recruiting them into the civil service force. And as of now, it is not only just the veterinary doctors or the specialists that is in shortage. We have shortage of the livestock service people at the grassroots level also. In many gewogs, we are running short of livestock extension officers, and for that matter, even agriculture extension officers. So that way, we are also both at the professional level as well as at the gewog service centers, we are inviting the retired civil servants who have this veterinary professionalism. And also, we are also actually looking at options to outsource many services that does not need, you know, the specialization in the profession. So, Mije, as you have spoken about outbreak of animal diseases and how people are losing their livestock to various diseases, so is there any policies that they get compensated for the animals? Yes, in this, I mean, the compensation matter, this compensation system has not been there in place. So the ministry had been working on to, I mean, reintroduce the endowment fund system as well as also introduce insurance scheme. But then, unfortunately, as of now, it's been very difficult to mobilize resources both for endowment as well as the insurance. It is ongoing. We are trying to acquire at least 1.7 billion ngultrum for endowment fund, and then for an insurance scheme, it is very important to start with a cost sharing mechanism in the premium payment, because given the size of the population of livestock or size of the land that we have under agricultural farming, the premium payments, the premium rates become quite high, so which the farmers cannot bear. So the government is working on to mobilize resources to, you know, provide certain percentage of premium payment by the government, and then the remaining part to be borne by the farmers. The two underpasses in the capital, designed to ease traffic congestion and enhance pedestrian safety, are left underutilized. Pedestrians BBS talked to say the underpasses are not user-friendly and are unsafe. According to the Thimphu Thromde, waste management issues and the underpasses being congested have adversely affected their functionality. Moreover, the Thromde says it is a challenge to expand and improve the existing underpasses. The two underpasses are located along the Debum Lam, one below the swimming pool complex and one below the Changangkha Middle Secondary School. Constructed at a combined cost of 3 million ngultrum by the then Department of Roads, the two underpasses were handed over to the Thimphu Thromde in 2010. The two structures now carry a deserted look and are hardly used by pedestrians. It is quite dirty and unsanitary, so if cleanings are carried out, it will benefit not only children but all the commuters. Under crossing safe मिन्दु। The undercrossing is not at all safe for children. It is untidy, we can smell urine, and also there is a lot of cigarette butts here. Even though it is my first time using the undercrossing, I find it very unsafe. ད་རེས་དང་པ་འབད་རུང་སེཕ་མ་མཐོང་ལགས། The underpass located beneath the swimming pool complex road, in particular, has become a place for filth and stench, with litter such as plastic wrappers, beer cans, and cigarette butts. Storm water from the nearby drains also make its way into the underpass. The absence of light compounds the matter, keeping pedestrians away from the underpasses. According to the Thimphu Thromde, the lights installed in the underpasses get stolen and vandalized, making it hard to maintain and replace them time and again. In response to complaints from public regarding waste in the underpasses, the Thromde's Environmental Division has been cleaning the underpasses once every 2 weeks. A group of youth was also allowed to operate a business in the underpass to help control waste. However, waste became unmanageable and the business closed shop. According to Thromde's chief engineer, the plans to expand the two infrastructure is hampered by the developed roads and settlement nearby. The chief engineer also added that since the underpasses are not really feasible, the Thromde is looking into constructing overhead passes and flyover bridges. For Tashi Dekar, Devika Pradhan for BBS News. The Hindu community in Samtse celebrated the Sawan Puja today, marking the auspicious month of Sawan in the Hindu calendar. The Samtse Dzongda, along with officials, joined devotees in offering prayers. Sawan, also known as Shravan, holds great significance for devotees who worship Lord Shiva. The people seek his blessings during this holy month. A majority of people also observe fast every Monday throughout Sawan, demonstrating their devotion to Lord Shiva. According to the Pandit of the Shivalaya Mandir in Samtse, this year's Sawan month is particularly special as it lasts for an extended period of 2 months, following a gap of 19 years. Usually, traditional archery is enjoyed for recreational purposes, with food, archers, dancers, and spectators making up the scene at the archery range. However, in Khaling in Trashigang, an archery tournament took a different turn as a bird watcher raised awareness about Ludlow's Bhutan glory, the national butterfly. Using banners, the bird watcher educated both the audience and the archers about the butterfly's conservation and significance. More than 20 archers participated in the day-long tournament, while bird watcher Tshewang Norbu and his friend took the initiative to display banners and inform the spectators and participants about the butterfly's habitat and the importance of preserving it. The Ludlow's Bhutan glory was first spotted in the Shoskum Hill area between Khaling and Yonphula in Trashigang last year. ཏེ་གནས་ས་གི་ས་གོ་ཅིག་ག་ཏེ་ག་ཏེ་འདི་ག་ཅི་སྦེ་ཁག་ཆེཝ་ཨིན་ན། It is important to know the habitat and how to conserve the Ludlow. Secondly, we need to know the importance of it. It is also to inform our youth who are interested in learning more about it. ཏེ་དེ་བཟུམ་སྦེ་ལྷབ་སྦྱང་འབད་ནི་སྤྲོ་བ་ཡོད་པ་ཅིན་ཏེ་འདི་གནས་ས་གི་ས་གོ་ཅིག་ཤེས་དགོ་པས་ལགས། ཨོམ་ཨེ་ཏེ་ནི་རང་ག་ས་ཁོངས་ས་ནི་ཧང་ཏེ་ཅམ་ཨོ་ཐ་ནང་ག་རང་ཏེ་འཆར་གཞི་བརྩམ་ནི་ལོག་སྟེ། We need to plan so that we do not disturb the creatures that are present in the forest. And if their habitat is disrupted, there is a risk of them migrating to other places. དོང་ཀྲོང་ནི་ནི་ཆམ་ཚ་ག་ས་གོ་མ་ནན་འདི་ནི་ལ་ནི་ལོག་སྟེ་སེམས་ཅན་ག་བ་བུ་ནི་ཨོམ་ཐ་གི་སྤང་ནི་ཨོམ་སོ་སོ་ག་གནས་སོར་ནི་འདི་ལས་བ་བུ་ཉེན་ཁ་ལ་མེད་ལགས། ཏེ་ཆམ་ཚ་ག་ཏེ་ག་ཏེ་ལུ་ཆམ་ཚ་ཨིན་ན་ཏེ་བདག་འཛིན་འཐབ་དགོཔ་ག་དེ་སྦེ་འཐབ་དགོཔ། We need to know their habitat and how to conserve it. Since we have a science subject, we can include information about the butterfly during those lessons. ཨ་ནི་དང་གཅིག་ཁར་རིགས་བསྒྲེས་ཏེ་གི་སྦེ་ཏེ་ཚུད་འོང་ཟེར་བའི་གི་ཏེ་ང་ར་གི་སེམས་ལུ་ཏེ་དེ་སྦེ་མནོ་དོ་ཞུ་ནི་ལགས། Since last year, Tshewang Norbu and his friend have been raising awareness through various means such as displaying portraits of the butterfly in shops and restaurants in Khaling and Kanglung. Listed vulnerable under the International Union for Conservation of Nature, Ludlow's Bhutan glory is found only in Bumdeling Wildlife Sanctuary in Trashiyangtse. The butterfly was officially endorsed as the national butterfly in 2012. For Sonam Dargay in Trashigang, this is Sherab Dorji, BBS News. His Royal Highness Prince Jigyel Ugyen Wangchuck, the President of the Bhutan Olympic Committee, attended the 42nd General Assembly of the Olympic Council of Asia, OCA, on Saturday in Bangkok, Thailand. The meeting was attended by dignitaries and officials from Thailand, representatives from the 45 National Olympic Committees from Asia, officials from the International Olympic Committee and the International Sports Federations. During the meeting, His Highness Sheikh Talal Fahad Al Sabah of Kuwait was elected as the new president of the OCA. Similarly, His Royal Highness also attended the 80th Executive Board meeting of the OCA last Friday. His Royal Highness discussed various matters and potential collaboration for the development of sports with officials from various sports organizations. In cricket, Team HITS Karwa defeated Dechencholing Narshens by 31 runs to win the finals of the Women's T20 Club Championship played at the Lekithang Cricket Ground in Punakha today. HITS Karwa opted to bat first after winning the toss and managed to put on a target of 113 runs. In reply, Dechencholing Narshens were bowled out for 81 runs, handing HITS Karwa a comfortable victory. The week-long T20 championship saw eight teams consisting of 112 players from six districts participate. 14 best players from the championship will be selected to undergo a month-long intensive training at the Gelephu International Cricket Ground in preparation for the ICC Women's T20 World Cup qualifier, which is scheduled for the end of August in Malaysia. After their final match, the two captains of HITS Karwa and Dechencholing Narshens talked to BBS about their experience from the championship. Let's look at what they have to say. First of all, I would like to thank Bhutan Cricket and UNICEF for organizing such programs, which is giving a lot of opportunities for the young girls. Winning is obviously a happy moment, and I'm very grateful and honored to be part of this tournament, 'cause I can see a lot of talented players from different districts. Next year, we are expecting more cricketers from different dzongkhag, as this year there were only eight teams from six dzongkhag participating in this tournament. When there are more participation, we get more matches to play and get more experience, which enhance our skill and get an opportunity to exchange our ideas, skill and knowledge. In international news, torrential rain over southwest Japan has triggered landslides, killing at least a few people while some are still missing. According to media reports, authorities urged tens of thousands of people to leave their homes and troops were sent to help with rescue operations. Japan is the latest country to be hit by unusually heavy rain in various parts of the world in recent days that has raised new fears of the pace of climate change. Authorities have issued the highest level of alert for some parts of Fukuoka and Oita prefectures on the island of Kyushu. Some rivers have flooded in Fukuoka, Saga and Oita prefectures in Kyushu. Others are close to flooding. Authorities have issued landslide warnings in parts of those prefectures. Hiroshima Prefecture and Honshu are also urging residents to move to upper floors and stay in rooms away from slopes. The Defense Ministry said members of the military were being sent to help with rescue work. According to NHK, eight rivers had burst their banks and dozens of slopes saturated from continuous rain since late last month had turned into mudslides. The same region was hit by rain that killed dozens of people in July of 2017. Meanwhile, in India, heavy rainfall across northern India has killed at least 22 people, as well as causing landslides and flash floods in the region. Schools in the Indian capital of New Delhi were closed after heavy rains lashed the city over the weekend, and authorities in the Himalayan states of Himachal Pradesh and Uttarakhand have asked people not to venture out of their homes unless necessary. Streets across the northern states, including in Punjab, Delhi, and Uttarakhand, were flooded. Authorities also said New Delhi received the most rainfall in decades. Tashi Yangden, BBS News. A recap of our main stories. Shortage of veterinary doctors becoming a cause of concern. Seven veterinary doctors leave profession this year alone. Built over a decade ago, two underpasses in Thimphu left underutilized carries a desolate look. And team hits Karwa wins Women's T20 Club Cricket Championship, defeats Dechencholing Nations. In weather updates from the National Centre for Hydrology and Meteorology, mostly cloudy to cloudy weather with light rain is expected over the country, with moderate to heavy rainfall likely in the southern and isolated central parts during the next 3 days. Rainfall is expected to continue after 13th July. Owing to the active monsoon phase, continuous rainfall received during the past 2 weeks and forecast of rainfall in the coming days, there are possibilities of riverine floods, flash floods and localized landslides or mudslides at isolated places of southern parts of the country. That is all we have from our news studio. For more updates, visit us at bbs.bt. We are also on Facebook, Twitter, Instagram and YouTube. Thank you for joining us. See you next time. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17172677 or Procurement Officer at 17849510 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. All the shareholders are requested to kindly take note of the above. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Ama Chu, and the Sakteng village is situated along the valley of Gamri Chu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. རོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འགྲོ་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འོ་དུ་ག་རི་ཏེ་ཏེ་ཨོ་ད་ཟེ་ཨོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དང་རྩ་ཏོ་ལི་ཀུ་མོ་བ་དེན་གི་ནི་ཐུར་དང་ནི་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་དང་ཀ་བོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནི་མོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དང་མེ་རག་ག་བུ་ལི་ཁི་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs, arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཛམ་ནི་ནི་ཨ་མ་ལ་ཨ་པ་སྐམ་ཆ་ཤུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅ་ལ། ཐིང་པོ་ག་མི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལེ། ཨིན་ཆོ་ཅ་ལེ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཚིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herders' life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་གཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅི་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པ་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅི་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་ཨུ་ཧི་དང་ནི་ནོག་སུམ་ཐུར་མིན་ཏ་མིན་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17172677 or Procurement Officer at 17849510 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why The black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. པདྨ། ནངས་པ་བཀྲ་ཤིས་ཆོས་རྫོང་ནང་མཐོང་གྲོལ་མཇལ་ཁ་ཡོད་ལོ། མཇལ་བར་འགྱོ་གེ་མེན་ན། ཨོ་སྐྱིད་ར་སྐྱིད་ནི་ཉམས་ཚད་ས། ཝའེ། རོགས་ཕྱི་རྒྱལ་གྱི་མི་གིས་ང་བཅས་ཀྱི་རྒྱན་ཆས་ལུ་བརྩི་མཐོང་བསྐྱེདཔ་མས་ས། ང་བཅས་ར་འབྲུགཔ་གིས་འདི་འདི་བཟུམ་མའི་ལོ་རྒྱུས་མ་སླབ་ཝའེ། མ་པ་ཁྱོད་སླབ་མི་འདི་བདེན་ཏེ། དེ་འབདཝ་ད་སྐྱིད་ར་སྐྱིད་ནི་ལཱ་ཁག་བཏངམ་མས་ས། ཏེ་དེ་སྦེ་ཨིན་པ་ཅིན་ཏེ་རིག་གསར་གྱི་བཟོ་བཀོད་ཧུ་སྐྱིད་ར་སྐྱིད་སྦེ་སྦེ་འགྱོ་དགོ་པས། ལམ་མཇུག་ད་ཡང་བདེ་ཏོག་ཏོ་འདུག་པ་ཏེ་རོགས། པ་དེ་སྦེ་མི་བཏུབ་ཝའེ། བཀྲ་ཤིས་ཆོས་རྫོང་ནང་རྒྱལ་བའི་སྐུ་གསུང་ཐུགས་རྟེན་ཐངས་མེདཔ་ཅིག་མཇལ་ཁ་ཡོདཔ་མ་ཚད་མི་དབང་མངའ་བདག་རིན་པོ་ཆེ་མཆོག་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་བཞུགས་ས་འདི་ནང་ཨིནམ་མ་ཚད་དེ་ང་བཅས་ར་ཆོས་སྲིད་གཉིས་ཀྱི་གཞུང་འབྲེལ་གྱི་ཕྱག་ལཱ་གནང་ས་ལུ་སྐྱིད་ར་ལུ་ལུ་ཞིག་གིས་ར་ཆུང་སྐབས་ཚུལ་མཐུན་ཏོག་ཏོ་སྦེ་འགྱོ་བ་ཅིན་འདི་དྲག་པས་མེན་ན། ཨེ་ཨིན་མས་སྨོ། ཁྱོད་སླབ་མི་འདི་ཅིག་ཅིག་འདུག། བཏུབ་དེ་ཏེ་ནངས་པ་ང་བཅས་བུམོ་རོགས་གཉིས་ཀྱིས་སྐྱིད་ར་ལུ་ལུ་ཞིག་སྦེ་བཀལ། སྒྲིག་ལམ་དང་མཐུན་པའི་གི་དཔེ་ཅིག་སྟོན་གེ་སྨོ་ཤིག། སྒྲིག་ལམ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཁྱད་ཆོས་ཐུན་མོང་མ་ཡིན་པའི་གི་ངོ་རྟགས་དང་ཆོས་སྲིད་ལུགས་གཉིས་ཀྱི་གཞི་རྟེན་དེ་ལས་ཡ་རབས་ཀུན་སྤྱོད་ཀྱི་ར་བ་ཆོས་དང་ལམ་སྲོལ་རྒྱལ་ཁབ་ཀྱི་ཞི་བདེའི་རྩ་བ་ཨིནམ་འདི་ཁྱོད་ཀྱིས་ཧིང་སངས་ས་སྦེ་ཤེས་པས་པ་ཏེ་སྨོ་ཤིག། སྒྲིག་ལམ་འདི་གཞན་གྱི་དོན་ལུ་མེན་པར་རང་བསོད་ནམས་བསག་ནི་དང་མི་ཚེ་ནང་ལུ་བྱ་བ་ལམ་འགྲོ་འབྱུང་ནི་གི་དོན་ལུ་ཨིན། དེ་འབད་ནི་དེ་གིས་ང་བཅས་ར་ག་ར་གིས་ཁ་བརྒྱ་གཏམ་གཅིག་དང་མིག་བརྒྱ་དཔུང་གཅིག་སྦེ་སྒྲིག་སྟེ་རང་གི་སྒྲིག་ལམ་ཆོས་གསུམ་ལུ་བརྩི་མཐོང་བསྐྱེད། རྟག་བུ་ན་བུ་ལག་ལེན་འཐབ་སྟེ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཆོས་དང་ལམ་སྲོལ་གྱི་ཀ་ཆེན་འགྱུར་བ་མེད་པར་བཞག་གེ་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐའི་ལེནཌ་ལུ་སྦེ་ཨེ་ཤི་ཡའི་ཨོ་ལིམ་པིག་ཚོགས་སྡེ་ཡོངས་ཁྱབ་ཞལ་འཛོམས་ཐེངས་42པའི་ནང་ལུ་གྲལ་བཞུགས་གནང་ནུག། སོ་ནམ་དང་སྒོ་ནོར་བློན་པོ་ཡེ་ཤེས་དཔལ་འབྱོར་གྱིས་གསུངས་མི་ནང་རྒྱལ་ཁབ་ནང་སྒོ་ནོར་གྱི་དྲུང་འཚོ་དང་ཁྱད་ཆོས་ལངམ་སྦེ་མེད་མི་དེ་གིས་མི་སེར་ཚུ་ལུ་སྟབས་མ་བདེཝ་བྱུང་སྟེ་ཡོད་ཟེར་ཨིན་མས། སྤུ་ན་ཁ་ལེགས་སྐྱིད་ཐང་གི་ཀྲི་ཀེཊ་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་མི་T20ཨམ་སྲུའི་ཀྲི་ཀེཊ་གི་འགྲན་བསྡུར་ནང་ལས་ཧིཊ་སྐར་བ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡའི་ཨོ་ལིམ་པིག་ཚོགས་སྡེ་ཡོངས་ཁྱབ་ཞལ་འཛོམས་ཐེངས་42པའི་ནང་ལུ་གྲལ་བཞུགས་གནང་ནུག། ཏེ་མི་དབང་རྒྱལ་པོའི་སྲས་མཆོག་གིས་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་ཨིནམ་ད་ཞལ་འཛོམས་དེ་གཟའ་ཉིམ་གི་ཚེ་འགོ་འདྲེན་འཐབ་ཡོདཔ་ཨིན་མས། ཞལ་འཛོམས་དེ་ཐའི་ལེནཌ་གྱི་འགོ་དཔོན་དང་ཨེ་ཤི་ཡའི་རྒྱལ་ཡོངས་ཨོ་ལིམ་པིག་ཚོགས་པ་ཚུ་གི་ངོ་ཚབ་དེ་བཟུམ་སྦེ་རྒྱལ་སྤྱིའི་ཨོ་ལིམ་པིག་ཚོགས་པའི་འགོ་དཔོན་དང་རྒྱལ་སྤྱིའི་རྩེད་རིགས་ཚོགས་པ་ཚུ་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་ཀྱི་སྐབས་ལུ་ཀུ་ཝེཊ་གྱི་རྒྱལ་པོའི་སྲས་ཤེག་ཏ་ལལ་ཕ་ཧད་ཨེ་ཨའི་ས་བྷ་མཆོག་གིས་ཨེ་ཤི་ཡའི་ཨོ་ལིམ་པིག་ཚོགས་སྡེའི་གཙོ་འཛིན་གསརཔ་སྦེ་བཙག་འཐུ་གྲུབ་ནུག། དེ་བཟུམ་སྦེ་མི་དབང་རྒྱལ་པོའི་སྲས་མཆོག་གིས་གཟའ་སྤེནམ་གི་ཚེ་ཨེ་ཤི་ཡའི་ཨོ་ལིམ་པིག་ཚོགས་སྡེའི་བཀོད་ཚོགས་ཀྱི་ཞལ་འཛོམས་ནང་ལུ་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲས་མཆོག་གིས་རྩེད་རིགས་ཀྱི་ཚོགས་པ་མ་འདྲཝ་ཚུ་གི་འགོ་དཔོན་ཚུ་དང་གཅིག་ཁར་ལུ་རྩེད་རིགས་གོང་འཕེལ་གྱི་དོན་ལུ་འོས་འབབ་ཀྱི་མཉམ་འབྲེལ་དང་གནད་དོན་མ་འདྲཝ་ཚུ་གི་སྐོར་ལས་གསུང་གྲོས་ཚུ་ཡང་གནང་ནུག། སོ་ནམ་དང་སྒོ་ནོར་བློན་པོ་ཡེ་ཤེས་དཔལ་འབྱོར་གྱིས་གསུངས་མི་ནང་རྒྱལ་ཁབ་ནང་སྒོ་ནོར་གྱི་དྲུང་འཚོ་དང་ཁྱད་ཆོས་ལངམ་སྦེ་མེད་ནི་དེ་གིས་མི་སེར་ཚུ་ལུ་སྟབས་མ་བདེཝ་ཚུ་བྱུང་སྟེ་ཡོད་ཟེར་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཐོ་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་སྒོ་ནོར་གྱི་དྲུང་འཚོ་དང་ཁྱད་ཆོས་34དེ་ཅིག་ལས་བརྒལ་མེདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་སྒོ་ནོར་གྱི་ནད་གཞི་མ་འདྲཝ་200དེ་ཅིག་ཐོན་ཏེ་ཡོདཔ་ཨིནམ་ད་གཞེས་ཧིང་འབད་བ་ཅིན་ནད་གཞི་45དེ་ཅིག་ལས་བརྒལ་མ་ཐོན་པས། དུས་ཅི་ད་ལྟོ་ཚུན་ཚོད་ར་སྒོ་ནོར་དྲུང་འཚོ་བདུན་དགོངསམ་ཞུ་སྟེ་ཡོདཔ་ད་སོ་ནམ་དང་སྒོ་ནོར་བློན་པོ་དང་འཁྲིལ་བ་ཅིན་ད་རེས་རྒེད་འོག་མང་ཤོས་ཅིག་ནང་ལུ་མི་སེར་ལུ་ཞབས་ཏོག་བྱིན་མི་སྒོ་ནོར་རྒྱ་སྐྱེད་འགོ་དཔོན་ཚུ་བཏང་མ་ཚུགས་པར་ཡོད་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་སོ་ནམ་དང་སྒོ་ནོར་བློན་པོ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། ད་རེས་ནངས་པ་ང་བཅས་ར་སྒོ་ནོར་གྱི་དྲུང་འཚོ་དེ་མ་ལང་པའི་དཀའ་ངལ་ཐོན་ཏེ་ཡོད་ཟེར་ཨིན་པས་ལགས། ཏེ་དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་མི་རྗེ་གིས་གསུང་གནང་པ་ཅིན་ལགས། ཏེ་ང་བཅས་ར་རྒྱལ་ཁབ་ཀྱི་མི་རློབས་ཀྱི་བརྒྱ་ཆ་ལས་འབད་རུང་ཡོདཔ་ཅིག་བརྒྱ་ཆ་50ལང་མེན་ན་ཅིག་ཏེ་ང་བཅས་མི་སེར་སོ་ནམ་པ་དང་ཏེ་འདི་དང་འདྲ་བའི་གི་ཏེ་ཡོདཔ་ཅིག་སོ་ནམ་པ་བརྒྱ་ཆ་80་90གིས་ཏེ་སྒོ་ནོར་འཚོ་སྐྱོང་འཐབ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་སྒོ་ནོར་འདི་ཏེ་ང་བཅས་ར་གྲོང་གསེབ་ཀྱི་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་ཅན་གྱི་ཏེ་མཐུན་རྐྱེན་ཅིག་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་གནས་སྟངས་ནང་བཟུམ་འབད་བ་ཅིན་ཏེ་ང་བཅས་ར་སྒོ་ནོར་འཚོ་སྐྱོང་གི་གནས་སྟངས་འདི་གནམ་མེད་ས་མེད་དཀའ་ཐུབ་ཅན་ཅིག་དཀའ་ངལ་ཅན་ཅིག་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་དང་པ་ཏེ་ད་སྒོ་ནོར་གྱི་རིགས་ག་ར་ནང་ནད་གཞི་ཐོན། ད་ཨ་ནི་གིས་ད་སྒོ་ནོར་སེམས་ཅན་རི་དྭགས་ག་ར་ལུ་ནད་གཞི་ཨ་ནི་བཟུམ་སྦེ་དཀའ་ངལ་ཐོན་སྡོད་པའི་གི་ནམ་དུས་ཁར་ར་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་སྒོ་ནོར་གྱི་དྲུང་འཚོ་ཏེ་མཁས་མཆོག་འདི་གནམ་མེད་ས་མེད་དཀོན་དྲགས་སྦེ་སྡོད་སྦེ་ཏེ་གནམ་མེད་ས་མེད་དཀའ་ཐུབ་སྦོམ་ཅིག་ར་བྱུང་དོ་ཟེར་ཞུ་ནི་ལགས། ད་སྒོ་ནོར་གྱི་དྲུང་འཚོ་ད་མཁས་མཆོག་འདི་ཡོདཔ་ཅིག་15་16་དེམ་ཅིག་ཨིན་མས་ལགས། ཏེ་དེ་ལས་སྒོ་ནོར་གྱི་དྲུང་འཚོ་སྤྱིར་བཏང་ཡང་ཏེ་ང་བཅས་བསྡོམས་ཀྱིས་43་དེ་ཅིག་ལས་བརྒལ་མེད་ས་འདི་གི་ནང་ལས་ཏེ་ད་བདུན་ཕྲག་གཉིས་དེ་ཅིག་གི་སྔོན་མ་ལས་ར་ཏེ་སྒོ་ནོར་དྲུང་འཚོ་བཞི་དེ་ཅིག་ཏེ་དགོངས་ཞུ་གི་ཡི་གུ་བཙུགས་ཏེ་ཡོདཔ་ད་ལུ་ང་བཅས་ལྷན་ཁག་ལུ་ཏེ་གནམ་མེད་ས་མེད་ས་ཆ་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ད་སྒོ་ནོར་གྱི་དྲུང་འཚོ་དང་དྲུང་འཚོ་མཁས་མཆོག་འདི་ཚུ་རྐྱངམ་ཅིག་མེན་པར་ཏེ་ང་བཅས་ར་རྒེད་འོག་ནང་ལས་ཕར་མི་སེར་གྱི་ཞབས་ཏོག་ཞུ་མི་གི་སྒོ་ནོར་འགོ་དཔོན་སྒོ་ནོར་རྒྱ་སྐྱེད་འགོ་དཔོན་འདི་ཚུ་གནམ་མེད་ས་མེད་ཏེ་ད་རེས་མར་གྱངས་ཁ་མར་འབབ་འགྱོ་སྟེ་གིས་སྦེ་ཏེ་རྒེད་འོག་ལེ་ཤ་ཅིག་ནང་ང་བཅས་སྒོ་ནོར་རྒྱ་སྐྱེད་འགོ་དཔོན་བཀྲམ་སྤེལ་འབད་མ་ཚུགས་པར་བཏང་མ་ཚུགས་པར་སྦེ་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་དཀའ་ཐུབ་བྱུང་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ཏེ་གཞུང་གི་ཁ་ཐུག་ལས་ཡང་ན་ལྷག་པར་དུ་སོ་ནམ་ལྷན་ཁག་གི་ཁ་ཐུག་ལས་འདི་ཚུ་སེལ་ནི་གི་ཐབས་ལུ་ག་དེ་སྦེ་ར་ཕྱག་ལཱ་གནང་དོ་ག་ཅིག། ཏེ་སྒོ་ནོར་གྱི་དྲུང་འཚོ་ཟེརཝ་ད་ལུ་ཏེ་ཉིན་གྲངས་གཅིག་གཉིས་ཅིག་ཟླ་ངོ་གཅིག་གཉིས་ཅིག་ལོ་གཅིག་དང་གཉིས་ཏེ་སྦྱོང་བརྡར་འབད་སྦེ་ཏེ་དྲུང་འཚོ་མི་བཏུབ་པས་ལགས། ཏེ་ང་བཅས་ར་མི་གི་དྲུང་འཚོ་བཟུམ་སྦེ་ར་ལོ་ལྔ་ལྔ་དྲུག་དྲུག་རེ་ཏེ་ད་དཔེ་ཆ་ཤེས་ཡོན་སྦྱང་སྟེ་གིས་སྦེ་ཏེ་ད་དྲུང་འཚོ་འབད་དགོ་པས། དེ་ལས་འདི་ལས་བརྒལ་ཏེ་གིས་སྦེ་ཏེ་དོ་རུང་མཁས་མཆོག་གི་སྦྱོང་བརྡར་ལེ་ཤ་འབད་སྦེ་ཏེ་དེ་སྦེ་འབད་དགོཔ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་འཇམ་ཏོང་ཏོ་སྦེ་དཀའ་ངལ་སེལ་ནི་གི་ཐབས་ལམ་འདི་མིན་འདུག་ཟེར་ཞུ་ནི་ལགས། ད་སྒོ་ནོར་དྲུང་འཚོ་གཅིག་དགོངས་ཞུ་འགྱོཝ་ད་འདི་གིས་ཚབ་མ་བཙུགས་ནི་འདི་ཏེ་འཇམ་ཏོང་ཏོ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ད་ཡུན་བརྟན་གྱི་དོན་ལུ་ང་བཅས་ར་ནཱ་ད་ལྷན་ཁག་གི་ཏེ་ད་མི་སྟོབས་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ལས་ཏེ་ང་བཅས་ཞི་གཡོག་ལྷན་ཚོགས་དང་དེ་བཟུམ་སྦེ་ང་བཅས་ར་རྒྱལ་གཞུང་གཙུག་ལག་སློབ་ཁང་གི་ཁ་ཐུག་ལས་ཏེ་ད་ང་བཅས་ར་མ་འོངས་པའི་གི་དྲུང་འཚོ་སྦྱོང་བརྡར་འབད་ནི་གུ་ཏེ་བརྩོན་ཤུགས་བསྐྱེད་དགོ་པའི་གི་སྐོར་ལས་ང་བཅས་དེ་སྦེ་ར་གསོལ་འདེབས་ཞུ་སྟེ་ཡོད་ཟེར་ཞུ་ནི་ལགས། ད་རེས་གནས་སྐབས་ཀྱི་དཀའ་ངལ་སེལ་ནི་གི་དོན་ལུ་ཏེ་ང་བཅས་ད་ལ་ལུ་ཅིག་རུང་དགོངས་ཞུ་ལོ་གྲངས་ཚང་སྟེ་གིས་སྦེ་གཡོག་ནང་ལོ་གྲངས་ཚང་སྟེ་གིས་སྦེ་དགོངས་ཞུ་འབད་དེ་བཞུགས་མི་འདི་ཚུ་ལོག་སྟེ་གིས་སྦེ་ཏེ་ད་ཁག་འབག་གི་ཏེ་ཀོན་ཊེཀ་གི་ནམ་ནང་སྦེ་ཏེ་བྱོན་གནང་ཟེར་གསོལཝ་བཏབ་དོ་ཟེར་ཞུ་ནི་ལགས། ཏེ་དེ་ལས་བརྒལཝ་ད་ཏེ་ང་བཅས་ར་ལ་ལུ་ཅིག་གནམ་མེད་ས་མེད་མཁས་མཆོག་སྦྱོང་བརྡར་མ་དགོ་པར་གཡུས་སྒོ་ནང་ལས་ཕར་དཔེར་ན་ང་བཅས་ར་སྒོ་ནོར་གྱི་སོན་བཀྲམ་སྤེལ་ཁབ་རྐྱབ་ནི་འདི་ཚུ་གི་ཐད་ཁར་ཡོདཔ་ད་འདི་གནམ་མེད་ས་མེད་སྦྱོང་བརྡར་ནེམ་འབད་མི་དགོ་པས། ཏེ་ཨ་ནི་ནང་རོགས་སྒེར་སྡེ་གི་ཁ་ཐུག་ལས་འདི་གི་ཏེ་སྦྱོང་བརྡར་དུམ་གྲ་རེ་འབད་ཞིནམ་ལས་ཏེ་ད་སྤྲོ་བ་སྐྱེ་མི་ཡོད་དེ་འབད་རུང་ཏེ་ང་བཅས་ར་གཡུས་སྒོ་ནང་ལས་ཕར་ན་གཞོན་འདི་ཚུ་སྤྲོ་བ་སྐྱེ་མི་ཡོད་དེ་འབད་རུང་ཏེ་ཨ་ནི་བཟུམ་མའི་གི་སྦྱོང་བརྡར་རེ་ཕུལ་ཞིནམ་ལས་ཏེ་འདི་གི་ཞབས་ཏོག་འདི་ཏེ་འཕྲོ་མཐུད་དེ་ཕུལ་ནི་གི་ཏེ་ལས་འགུལ་འདི་ཚུ་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། བསམ་རྩེ་ལུ་ཧིན་དུའི་ཆོས་ལུགས་འཛིན་མི་ཚུ་གིས་ད་རེས་ས་བོན་པུ་ཇ་ཟེར་མིའི་དུས་སྟོན་འདི་བརྩི་སྲུང་འབད་ཡོདཔ་ད། དེ་སྒང་དད་ཅན་གྱི་མི་སེར་ཚུ་དང་གཅིག་ཁར་ལུ་བསམ་རྩེ་རྫོང་བདག་གིས་ཡང་གྲལ་ཁར་གཏོགས་ནུག། ཏེ་ས་བོན་ཟེར་མི་ཧིན་དུའི་ལྷ་འདི་ཡང་ལྷ་དབང་ཕྱུག་ལུ་སྐྱབས་ཞུ་མི་ཚུ་གི་དོན་ལས་རྩ་ཆེ་ཤོས་ཅིག་ཨིན་མས། ཧིན་དུའི་ཆོས་ལུགས་འཛིན་མི་ཚུ་གིས་ཟླཝ་གཅིག་གི་རིང་ས་བོན་ཟེར་མིའི་དུས་སྟོན་བརྩི་སྲུང་འབད་དོ་ཡོདཔ་ད་དེ་སྒང་ཁོང་མང་ཤོས་ཅིག་གིས་ར་གཟའ་མིག་དམར་ཨ་རྟག་ར་བཞེས་སྒོ་ཚུ་མ་བཟའ་བར་སྡོད་དོ་ཡོདཔ་ཨིན་མས། ཏེ་བསམ་རྩེ་ལུ་ཡོད་པའི་ཤི་བ་ལ་ཡ་མན་དིར་གྱི་པཎྜི་ཏ་འཁྲིལཝ་ད་ལུ་དུས་ཅི་ས་བོན་གྱི་དུས་སྟོན་འདི་ལོ་ངོ་19་གི་རྒྱབ་ལས་བརྩི་དོ་ཡོདཔ་ལས་དམིགས་བསལ་གྱིས་ར་གལ་ཆེ་ཤོས་ཅིག་ཨིན་ཟེར་བཤད་ཅི། དེ་གིས་སྦེ་དུས་སྟོན་འདི་ཡང་ཟླཝ་གཉིས་ཀྱི་རིང་བརྩི་སྲུང་འབད་ནི་ཨིན་མས། བློ་གསར་སློབ་རིམ་གྱི་སློབ་ཕྲུག་ཚུ་ལས་འགོ་བཙུགས་ཏེ་ཨ་ལོ་གཞོན་སྐྱེས་ག་ར་གིས་དབང་པོ་སྐྱོན་ཅན་འབད་མི་ཚུ་མི་སྡེའི་གྲངས་སུ་ངོས་ལེན་འབད་བཅུག་ནི་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་པར་དང་སྦྲགས་ཏེ་ཡོད་པའི་ཀི་དེབ་གསུམ་གསར་བཏོན་འབད་ནུག། ཏེ་ཀི་དེབ་འདི་ཚུ་ཡང་དབང་པོ་སྐྱོན་ཅན་འབད་མི་དཔའ་བོ་ཚུ་གི་སྐོར་ལས་སྲུང་ཚུ་བྲིས་ཏེ་ཡོདཔ་ཨིན་མས། ཏེ་མཐོ་རིམ་གོང་མའི་ཤེས་ཡོན་སྦྱང་མི་ཁལ་གཅིག་གཅིག་གིས་ཀི་དེབ་འདི་ཚུ་བྲིས་ཚར་ཚར་ལུ་ཟླཝ་དྲུག་འགོར་ཡོདཔ་ཨིན་མས། དེའི་སྐོར་ལས་ཡེ་ཤེས་རྡོ་རྗེ་གིས་སྙན་ཞུ་འབད་མི་ནང་། ཀི་དེབ་འདི་ཚུ་ཡང་འབྲུག་རྒྱལ་འཛིན་གཙུག་ལག་སློབ་སྡེའི་ལས་འགུལ་དང་འབྲེལ་ཏེ་བྲིས་གྲུབ་ཨིན་མས། ཏེ་ཀི་དེབ་ཆུང་ཀུ་The Little Princess ཟེར་མི་འདི་ནང་གཟུགས་ཐུང་སུ་འབད་མི་མི་ངོམ་ཅིག་གིས་གཟུགས་ཐུང་ཀུ་འབད་བའི་ན་ཟུག་དང་ཆ་རོགས་མེད་པར་ལུས་པའི་གི་སྡུག་བསྔལ་ཚུ་སེལ་ཚུགས་ཏེ་ཡོད་པའི་སྐོར་ལས་ཨིན་མས། དེ་ལས་Listening with Eyes ཟེར་མི་ཀི་དེབ་འདི་ནང་བསྟན་འཛིན་ཟེར་རྣམ་ཅོ་མ་གོ་མི་བུ་ཚ་གསལ་དྲགས་ཅིག་གིས་བརྡ་སྐད་ལྷབ་ཞིནམ་ལས་ལག་ཤེསཔ་ཅིག་འབད་དེ་ཁོ་ལུ་དགོད་བྲ་བཟོ་མི་དང་མེ་མེ་བཅུག་མི་ཚུ་ཡིད་ཆེས་བཅུགཔ་ཨིན་མས། དེ་བཟུམ་སྦེ་Yosel's Journey Finding My Voice ཟེར་མི་ཀི་དེབ་འདི་ནང་ཁ་སླབ་མ་ཤེས་མི་བུ་ཚ་ཅིག་གིས་སྙན་ཆ་དང་ཁ་སླབ་ནི་གི་སྨན་བཅོས་ཚུ་འབད་ཞིནམ་ལས་ཞབས་ཁྲ་འཐེན་ནི་དང་ཁ་སླབ་ནི་ཚུ་འབད་ཚུགསཔ་ཨིན་མས། ཏེ་ཡོ་སེལ་གྱིས་ཁ་སླབ་མ་ཤེས་མི་ཨ་ལུ་གཞན་མི་ཚུ་ལུ་ཡང་ཆ་རོགས་འབདཝ་ཨིན་མས། ལས་འགུལ་དེ་གི་འོག་ལུ་ཀི་དེབ་བསྡོམས་དྲུག་ཡོདཔ་ད་གསུམ་དེ་མགྱོགས་པ་ར་གསར་བཏོན་འབད་ནི་ཨིན་མས། These children living with disability must be included in the mainstream and དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ང་བཅས་རའི་མི་སྡེ་གི་གྲངས་སུ་བཙུགས་ཏེ་ང་བཅས་དང་ཅོག་ར་འཐདཔ་ཟེར་བརྩི་དགོཔ་ཨིན། ང་བཅས་ཀྱིས་སློབ་རིམ་དམའ་སུ་འབད་མི་ཨ་ལུ་ཚུ་ལུ་དམིགས་གཏད་བསྐྱེདཔ་ཨིན། བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་རིག་པ་གསལ་བའི་དུས་ཚོད་འབདཝ་ལས་ཁོང་ལུ་ག་ཅི་སྟོན་རུང་སེམས་ཁ་ལུ་ཡུན་རིང་སུ་ཅིག་སྦེ་བཞག་ཚུགསཔ་ཨིན། The molding age. ལས་འགུལ་འདི་དབང་པོ་སྐྱོན་ཅན་དང་འབྲེལ་བའི་སྲུང་ཚུ་འབྲི་ནི་གི་ནང་སེམས་ཤུགས་བྱིན་ནིའི་དོན་ལུ་ཡང་ཨིན་མས། We have hoping that the teachers who actually contributed to the stories. ང་བཅས་ཀྱིས་འབད་བ་ཅིན་ཀི་དེབ་ཚུ་འབྲི་མི་སློབ་དཔོན་ཚུ་གིས་ད་ལས་ཕར་ཡང་དབང་པོ་སྐྱོན་ཅན་དང་འབྲེལ་བའི་གནད་དོན་ཚུ་གི་སྐོར་ལས་ཀི་དེབ་ཚུ་འཕྲོ་མཐུད་དེ་ར་འབྲི་བའི་རེ་བ་ཡོད། དེ་ལས་བརྟེན་ང་བཅས་ཀྱི་ལས་འགུལ་འདི་ཡང་ཡུན་བརྟན་སྦེ་བཞག་ཚུགས་ནི་ཨིན་མས། ང་བཅས་ཀྱིས་སློབ་གྲྭ་ནང་གི་སློབ་དཔོན་ཚུ་དང་མཉམ་འབྲེལ་འབད་དེ་ཀི་དེབ་མང་སུ་འབྲི་བཅུག་ནི་ཨིན། And expand on this project. ཀི་དེབ་ཚུ་མགྱོགས་པ་ར་ཀི་དེབ་ཚོང་ཁང་ཚུ་ནང་ལས་ཐོབ་ཚུགས་ནི་ཨིནམ་ད་དེ་ཡང་དཔེ་སྐྲུན་གྱི་འགྲོ་སོང་རྐྱངམ་ཅིག་རྩིས་རྐྱབ་སྟེ་སྦེ་གོང་དམའ་སུ་སྦེ་ཐོབ་ཚུགས་ནི་ཨིན་མས། ད་རུང་ཀི་དེབ་ལྷག་མི་ག་དེ་མང་མང་ལུ་བཀྲམ་ནི་གི་དོན་ལས་ཡོངས་འབྲེལ་ནང་ལུ་ཡང་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེ་ནང་ལས་སྲོག་སྐྱབས་སྡེ་ཚན་གྱིས་ཁ་ཙ་སྤ་རོ་ཤར་པ་ལུ་སྤ་ཆུ་ནང་ལས་སྐྱེས་ལོ་36་གྲངས་ནང་འབད་མི་ཕོ་སྐྱེས་ཅིག་གི་ཕུངམ་བཏོན་ནུག། ཏེ་གནས་ཚུལ་བྱུང་ས་དང་འཁྲིལཝ་ད་ལུ་སྤ་རོ་ཁང་ཁུ་ལུ་ཨིན་མི་ཚེ་འདས་ཕོ་སྐྱེས་འདི་ཁ་ཉིནམ་ཕྱི་རུ་ལས་ག་སོང་མེདཔ་སྦེ་ཡར་སོ་ནུག་ཟེར་ཨིན་མས། ཏེ་ཡར་དང་མར་འགྱོ་མི་ཚུ་གིས་ཕུངམ་འདི་ཆུའི་ཁ་ལུ་དིང་ཡོདཔ་སྦེ་མཐོང་པའི་ཤུལ་ལུ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་ཕུངམ་འདི་ཚེ་འདས་ཁོ་རའི་བཟའ་ཚང་ལུ་རྩིས་སྤྲོད་ཡོདཔ་ཨིན་མས། ཨ་རྟག་འབད་བ་ཅིན་རང་ལུགས་ཀྱི་མདའ་རྩེད་འགྲན་བསྡུར་ཚུ་བཞེས་སྒོ་མ་འདྲཝ་ཚུ་དང་གཅིག་ཁར་ལུ་མདའ་རྩེདཔ་དང་ཞབས་ཁྲ་རྐྱབ་མི་དེ་ལས་ལྟདམོ་བལྟ་མི་ཚུ་འཛོམས་ཐོག་ལས་སྤྲོ་སྟོན་གྱི་ལས་རིམ་ཅིག་སྦེ་འགོ་འདྲེན་འཐབཔ་ཨིན་མས། ཨིན་རུང་བཀྲ་ཤིས་སྒང་ཁ་གླིང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ས་ཨིན་པ་ཅིན་ཇ་ཡི་རིགས་བལྟ་མི་ཅིག་གིས་ལཱཌ་ལོས་བྷུ་ཊཱན་གློ་རི་ཟེར་མི་རྒྱལ་ཡོངས་ཁྱིམ་ལཱའི་སྐོར་ལས་གོ་བ་སྤེལ་ནི་གི་གོ་སྐབས་ལེན་ཏེ་འདུག། དེ་ཡང་ཇ་ཡི་རིགས་བལྟ་མི་ཅིག་ཨིན་མི་ཚེ་དབང་ནོར་བུ་གིས་རས་ལྗང་ཚུ་ལག་ལེན་འཐབ་སྟེ་མདའ་རྩེདཔ་དང་ལྟདམོ་བལྟ་མི་ཚུ་ལུ་ཁྱིམ་ལཱ་འདི་རྩ་ཆེ་ཧིང་དང་ཉམས་སྲུང་འབད་དགོ་པའི་སྐོར་ལས་གོ་བ་ཚུ་སྤེལ་ནུག། ཏེ་ཉིནམ་གཅིག་གི་འགྲན་བསྡུར་འདི་ནང་ལུ་མདའ་རྩེདཔ་20་ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་དེ་སྒང་ཚེ་དབང་ནོར་བུ་དང་ཁོ་རའི་ཆ་རོགས་ཚུ་གིས་དེ་ཁར་འཛོམས་མི་ཚུ་ལུ་ཁྱིམ་ལཱ་གི་དགོས་པ་དང་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གོ་བ་བརྡ་སྤྲོད་ཚུ་འབད་ནུག། ཏེ་ལཱཌ་ལོས་བྷུ་ཊཱན་གློ་རི་ཟེར་མི་རྒྱལ་ཡོངས་ཀྱི་ཁྱིམ་ལཱ་འདི་འགོ་དང་པ་ར་ན་ཧིང་ཁ་གླིང་དང་ཡོན་པོ་ལ་གི་བར་ན་ལུ་ས་གནས་ཤོ་སྐུམ་ལུ་མཐོང་ཡོདཔ་ཨིན་མས། ཏེ་ཚེ་དབང་དང་ཁོ་རའི་ཆ་རོགས་ཚུ་གིས་ན་ཧིང་ལས་ཁ་གླིང་དང་བཀང་ལུང་ལུ་ཡོད་པའི་ཚོང་ཁང་དང་ཟ་ཁང་ཚུ་གུ་ལས་ཕར་ཁྱིམ་ལཱ་གི་པར་ཚུ་རྐྱབ་སྟེ་ཐབས་ལམ་མ་འདྲཝ་ཚུ་བཏོན་ཏེ་གོ་བ་བརྡ་སྤྲོད་ཚུ་སྤེལ་ཏེ་ར་ཡོདཔ་ཨིན་མས། ཏེ་ལཱཌ་ལོས་བྷུ་ཊཱན་གློ་རི་འདི་རྒྱལ་སྤྱིའི་རང་བཞིན་ཉམ་ཆུང་ཚོགས་སྡེ་གི་འོག་ལུ་རབས་ཆད་ནི་གི་ཉེན་ཁ་ཡོད་པའི་ཁྱིམ་ལཱ་ཅིག་སྦེ་ཐོ་བཀོད་འབད་དེ་ཡོདཔ་ད་ད་རེས་ཁྱིམ་ལཱ་འདི་ཡང་བཀྲ་ཤིས་གཡང་རྩེ་ལུ་ཡོད་པའི་བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ནང་རྐྱངམ་ཅིག་མཐོང་དོ་ཡོདཔ་ཨིན་མས། ཏེ་ལཱཌ་ལོས་བྷུ་ཊཱན་གློ་རི་འདི་ཡང་རྒྱལ་ཡོངས་ཀྱི་ཁྱིམ་ལཱ་སྦེ་གཞུང་འབྲེལ་དུ་སྤྱི་ལོ་2012་ལུ་ཆ་འཇོག་འབད་དེ་ཡོདཔ་ཨིན། སྤུ་ན་ཁ་ལེ་གི་ཐང་གི་ཀྲི་ཀེཊ་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་མི་T20་ཨམ་སྲུའི་ཀྲི་ཀེཊ་གི་འགྲན་བསྡུར་ནང་ལུ་ཧིཊ་སྐར་བ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ད་རེས་མཐའ་དཔྱད་རྩེད་འགྲན་ནང་ལུ་སྡེ་ཚན་འདི་གིས་བདེ་ཆེན་ཆོས་གླིང་གི་ན་གཞོན་སྡེ་ཚན་འདི་རན་34་གྱིས་ཕམ་བཏང་ཡོདཔ་ཨིན་མས། ཧིཊ་སྐར་བ་གིས་འགོ་ཐོག་ལུ་བེ་ཊིང་རྐྱབ་ནི་གི་གདམ་ཁ་རྐྱབ་མི་དང་བསྟུན་རན་113་བཟོ་ཚུགས་ནུག། ཨིན་རུང་བདེ་ཆེན་ཆོས་གླིང་ན་གཞོན་སྡེ་ཚན་གྱིས་རན་81་ལས་བརྒལ་བཟོ་མ་ཚུགས་པས། ཏེ་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་རྫོང་ཁག་དྲུག་ནང་ལས་རྩེད་འགྲན་པ་112་ཡོད་མི་སྡེ་ཚན་བརྒྱད་ཀྱིས་དོ་འགྲན་འབད་ནུག། འདི་ནང་ལས་རྩེད་འགྲན་པ་དྲག་ཤོས་14་གདམ་ཁ་རྐྱབ་སྟེ་ICC Women's T20་གི་གོ་སྐབས་རྩེད་འགྲན་གྱི་དོན་ལས་དགེ་ལེགས་ཕུག་ལུ་ཡོད་པའི་རྒྱལ་སྤྱིའི་ཀྲི་ཀེཊ་གི་རྩེད་ཐང་ནང་ལུ་ཟླ་ངོ་གཅིག་གི་རིང་སྦྱོང་བརྡར་ཚུ་བྱིན་ནི་མས། ཏེ་ICC Women's T20་གི་གོ་སྐབས་རྩེད་འགྲན་འདི་ཤུལ་མའི་ཟླ་མཇུག་ཁར་ལུ་མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་མས། ཇ་པཱན་གྱི་ལྷོ་ནུབ་ས་གནས་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ས་རུད་ཆད་དེ་མི་དག་པ་ཅིག་བསད་དེ་ཡོདཔ་མ་ཚད་ལ་ལུ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་དབང་འཛིན་ཚུ་གིས་མི་ཁྲི་ཕྲག་ལས་བཅད་མི་ཚུ་ཁོ་རའི་ཁྱིམ་ནང་ལས་ས་གནས་གཞན་ཁར་འགྱོ་དགོ་པའི་སླབ་ཡོདཔ་མ་ཚད་སྲོག་སྐྱབས་ཀྱི་ལཱ་ནང་ལུ་ཆ་རོགས་འབད་ནི་གི་དོན་ལུ་དམག་མི་ཚུ་བཏང་སྟེ་ཡོདཔ་ཨིན་མས། ཏེ་དབང་འཛིན་ཚུ་གིས་ཀྱུ་ཤུ་མཚོ་གླིང་གི་ཕུ་ཁ་ཀོ་དང་ཨོའི་ཏ་རྫོང་སྡེ་ཚུ་ནང་ལུ་ཉེན་ཁ་ཆེ་སུ་ཡོད་པའི་ཉེན་བརྡ་འབད་ནུག། ཏེ་ཀྱུ་ཤུ་ལུ་ཕུ་ཁ་ཀོ་དང་ས་ག་དེ་ལས་ཨོའི་ཏ་རྫོང་སྡེ་ཚུ་ནང་ལུ་ཆུ་ལ་ལུ་ཅིག་ཆུ་རུད་ཐོན་ཏེ་ཡོདཔ་ད་ལ་ལུ་ཅིག་ཆུ་རུད་ཐོན་ཚར་ཚར་སྦེ་ཡོདཔ་ཨིན་མས། ཏེ་དབང་འཛིན་ཚུ་གིས་རྫོང་སྡེ་འདི་ཚུ་གི་ས་གནས་ཁག་ཚུ་ནང་ལུ་ས་རུད་ཆད་ནི་གི་ཉེན་བརྡ་ཡང་འབད་ནུག། ཏེ་དེ་བཟུམ་སྦེ་ཧོན་ཤུ་གི་ཧི་རོ་ཤི་མ་རྫོང་སྡེ་ནང་ལུ་ཡང་མི་སེར་ཚུ་ཁྱིམ་གྱི་སྟེང་ཐོག་ལུ་སྡོད་དགོ་པའི་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱ་གར་ལུ་ཡང་བྱང་ཕྱོགས་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་མི་འདི་གིས་མི་22་ལུ་ཤི་རྐྱེན་བྱུང་ཡོདཔ་མ་ཚད་ས་རུད་དང་ཆུ་རུད་ཚུ་ཡང་ཐོན་དོ་ཡོདཔ་ཨིན་མས། ཏེ་བདུན་ཕྲག་ངལ་གསོའི་སྐབས་ལུ་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ད་རེས་སློབ་གྲྭ་ཚུ་ཡང་སྒོ་བསྡམས་ཏེ་ཡོདཔ་ད་ཧི་མ་ཅལ་པྲ་དེཤ་དང་ཨུ་ཏར་ཁཱནཌ་མངའ་སྡེ་ཚུ་ནང་ལུ་དབང་འཛིན་ཚུ་གིས་མི་ཚུ་དོན་དག་མེད་པར་ཁོ་རའི་ཁྱིམ་གྱི་ཕྱི་ཁར་མ་ཐོན་ཟེར་སླབ་ཡོདཔ་ཨིན་མས། ཏེ་བྱང་ཕྱོགས་མངའ་སྡེ་པན་ཇབ་དང་ལྡི་ལི་དེ་བཟུམ་སྦེ་ཨུ་ཏར་ཁཱནཌ་ཚུ་གི་ཁྲོམ་ཚུ་ནང་ལས་ཕར་ཡང་ཆུ་རུད་ཚུ་ཡང་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8་ཀྱི་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནས་ཚུལ་གཙོ་དོན་ཚུ་ད་རུང་ཚར་གཅིག་ཞུ་གེ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐའི་ལེནཌ་ལུ་སྦེ་ཨེ་ཤི་ཡའི་ཨོ་ལིམ་པིག་ཚོགས་པའི་ཡོངས་ཁྱབ་ཞལ་འཛོམས་ཐེངས་42་པའི་ནང་ལུ་གྲལ་བཞུགས་གནང་ནུག། སོ་ནམ་དང་སྒོ་ནོར་བློན་པོ་ཡེ་ཤེས་དཔལ་འབྱོར་གྱིས་གསུངས་མིའི་ནང་རྒྱལ་ཁབ་ནང་སྒོ་ནོར་གྱི་གྲུང་གསོག་དང་ཁྱད་ཆོས་ལངམ་སྦེ་མེད་ནི་དེ་གིས་མི་སེར་ཚུ་ལུ་སྟབས་མ་བདེཝ་བྱུང་སྟེ་ཡོད་ཟེར་ཨིན་མས། སྤུ་ན་ཁ་ལེགས་སྐྱིད་ཐང་གི་ཀྲི་ཀེཊ་ཐང་ནང་ལུ་སྦེ་འགོ་འདྲེན་འཐབ་མི་T20ཨམ་སྲུའི་ཀྲི་ཀེཊ་གི་འགྲན་བསྡུར་ནང་ལུ་ཧིཊ་སྐར་བ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་དང་རྒྱལ་ཁབ་ཀྱི་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་དང་དེ་ལས་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། ནཱ་ལས་མར་འཕྲོ་མཐུད་དེ་སྦེ་ར་ཐུགས་སྤྲོའི་གླུ་གཞས་དང་ལས་རིམ་ཁག་ཚུ་གསན་ཚུགས་ཟེར་ཞུ་ནི། ཏེ་ད་ལྟོ་གི་ཐུགས་སྤྲོའི་གླུ་གཞས་ནང་ལུ་བཟུམ་ཅིག་འབད་བ་ཅིན་དངོས་གྲུབ་རྡོ་རྗེ་དང་བདེ་ཆེན་དཔལམོ་གི་སྐད་ཀྱི་ཐོག་ལས་སྦེ་ལས་རྣམ་ཀུན་ཡོད་པའི་ཟེར་མི་འདི་ཕུལ་དོ། གསན་གནང་ཟེར་ཞུ་ནི། ཝའེ་ཀི་ལེ། ཨ་ལུ་ནང་འཁོད་ཀྱི་རྩུབ་སྤྱོད་ཟེར་མི་འདི་ག་ཅི་ཨིན་ན། ཨ་ལུ་ནང་འཁོད་ཀྱི་རྩུབ་སྤྱོད་ཟེར་མི་འདི་ས་གོ་ག་ཏེ་འབད་རུང་ཨ་ལུ་གཅིག་གིས་གཅིག་ལུ་དམའ་ཕབ་རྐྱབ་སྐྱོན་བཏགས་འཐབ་འཛིང་འབད་དེ་ལས་ཨ་ལུ་གཅིག་གིས་གཅིག་ལུ་འཇིགས་སྐུལ་འབད་དགའཝ་སྐྱིདཔ་མེདཔ་བཟོ་མི་ལུ་སླབ་ཨིན། ཏེ་ནང་འཁོད་རྩུབ་སྤྱོད་འདི་གིས་གནོད་པ་ག་ཅི་ར་ཡོདཔ་སྨོ། དེ་གིས་གནོད་པ་ལེ་ཤ་ཡོད། ཏེ་ཨ་ལུ་དཔེ་ཆ་ལྟ་མི་ཨིན་པ་ཅིན་དང་པ་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས་པའི་དཀའ་ངལ། གཉིས་པ་ཨ་ལུ་ཁོང་ར་གིས་ཁོང་ར་ལུ་ངལ་རངས་དང་ཡིད་ཆེས་མེདཔ་འགྱོ་ནིའི་ཉེན་ཁ། དེ་ལས་སློབ་གྲྭ་ནང་ལས་ཐོན་སྡོད་ནི་གི་ཉེན་ཁ་དང་མཐའ་མཇུག་ཨ་ལུ་ཚུ་གི་འཕྲོད་བསྟེན་ལུ་གནོད་ནིའི་ཉེན་ཁ་སྦོམ་ར་ཡོད། དེ་བཟུམ་གྱི་ཨ་ལུ་ནང་འཁོད་ཀྱི་རྩུབ་སྤྱོད་བཀག་ཐབས་ལུ་ང་བཅས་ཀྱིས་འབད་དགོཔ་ག་ཅི་ར་ཡོད་ག། ཨ་ལུའི་རྩུབ་སྤྱོད་འདི་བཀག་ཐབས་འབད་ཚུགས་པའི་ལཱ་ཅིག་འབདཝ་ལས་དེ་ཚུ་བཀག་ཐབས་འབད་ནི་ནང་གྲོས་ཐག་བཅད་མི་དང་ཞབས་ཏོག་བྱིན་མི་ཕམ་དང་བདག་འཛིན་པ་དེ་ལས་ཨ་ལུ་རང་རང་སོ་སོ་ལུ་འགན་ཁག་མ་འདྲཝ་ཕོགཔ་ཨིན། ཏེ་དང་པ་གྲོས་ཐག་བཅད་མི་ཚུ་གིས་ཨ་ལུའི་ནང་འཁོད་རྩུབ་སྤྱོད་བཀག་ཐབས་ཀྱི་དོན་ལུ་མཐུན་རྐྱེན་བགོ་བཀྲམ་དང་གཞུང་སྐྱོང་གཞི་བསྐྱེད་དང་འཛིན་སྐྱོང་ཚུ་གལ་གནད་ཅན་ཅིག་བཟོ་བའི་ཁར་ཁྲིམས་དང་སྲིད་བྱུས་དེ་ལས་ལས་རིམ་ཚུ་གཞི་བཙུགས་འབད་དགོ། དེ་ལས་ཞབས་ཏོག་ཕུལ་མི་ཚུ་འཇོན་ཐང་ཅན་བཟོ་དགོཔ་ཨིན། གཉིས་པ་ཞབས་ཏོག་བྱིན་མི་ཚུ་གིས་ཨ་ལུ་དང་ཕམ་བདག་འཛིན་པ། ལགས་སོ། ད་ལྟོ་སྙན་ཆ་འདི་དང་གཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ནངས་པ་དང་གནངས་ཚེ་གཞི་རྩའི་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚུ་ག་དེ་སྦེ་འདུག་ག་ལྷག་སྟེ་གིས་སྦེ་ཕུལ་གེ་ཟེར་ཞུ་ནི། ནངས་པ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་24 སྤྱི་ལོ་2023 སྤྱི་ཟླ་བདུན་པའི་སྤྱི་ཚེས་11 རེས་གཟའ་ལྷག་པ་སྐར་